ལྡན་སྐྱོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རིས་ཀྱི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་ཨིན་ལགས། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ནམ་མཁའི་སྙིང་པོ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་ཀློང་ཆེན་སྙིང་ཐིག་རྩ་བའི་དབང་ལུང་གནང་ས་ལུ་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་དབང་ལུང་འདི་ད་རིས་ལས་འགོ་བཙུགས་ཏེ་བདུན་ཕྲག་གསུམ་གྱི་རིང་གནང་ནི་ཨིན་མས། དབང་ལུང་འདི་ཡང་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ལེགས་ཤོམ་སྦེ་འགྱོ་ནི་གི་དོན་ལུ་གནངམ་ཨིན་མས། ཏེ་དབང་ལུང་འགོ་འདྲེན་འཐབ་མི་ཚུ་དང་འཁྲིལ་བ་ཅིན་དབང་ལུང་ཞུ་བར་ཏེ་འོང་མི་གྱངས་ཁ་འདི་ཁོང་གི་རེ་བ་བསྐྱེད་མི་ལས་ལྷག་སྟེ་ལེ་ཤ་ར་འོང་ནུག་ཟེར་བཤད་ཅི། ང་བཅས་དབང་ལུང་གི་གོ་སྒྲིག་ཚོགས་ཆུང་དང་དབང་ལུང་གི་སྦྱིན་བདག་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་ནཱ་ལུ་དབང་གི་ད་དབང་ཞུ་མི་གི་མི་འབད་བ་ཅིན་ཏེ་ད་ཧ་ལམ་སྟོང་ཕྲག་15་དང་20་དེ་ཅིག་གི་བར་ན་ལུ་ཏེ་ད་འཛོམས་དོ་མནོ་བའི་རེ་བ་བསྐྱེད་དེ་གིས་སྦེ་ཏེ་བཅའ་སྒྲིག་ཡང་ཧ་ལམ་འདི་དང་བསྟུན་ཏེ་སྦེ་དེ་སྦེ་རྐྱབ་ཅི་ཟེར་ཞུ་ནི། ཏེ་ཨིན་དེ་འབད་རུང་ཡང་ད་རིས་ད་དབང་ཞུ་བར་དངོས་སུ་བྱོན་འབདཝ་ད་ལུ་ཏེ་ད་དེ་བ་ཡང་ལྷག་སྟེ་གིས་སྦེ་ཏེ་ཧ་ལམ་ང་བཅས་ཀྱིས་ཕོ་ཚོད་བསྐྱེད་འབདཝ་ད་ལུ་ཏེ་ད་སྟོང་ཕྲག་ཧ་ལམ་20་རྩ་གྲངས་དེ་ཅིག་འོང་ནི་བཟུམ་སྦེ་དེ་སྦེ་འགྱོཝ་མས་ཟེར་ཞུ་ནི། གསར་སྤང་ལུ་རྡོག་མ་གི་ལཱ་འབད་མི་ཚུ་གིས་དུས་ཅི་ལས་འགོ་བཙུགས་ཁོང་ར་གི་ཐོན་སྐྱེད་ཚུ་རྒྱ་གར་གྱི་མངའ་སྡེ་ཨ་སམ་ལུ་ཕྱིར་ཚོང་འཐབ་ཚུགས་ནི་ཨིན་མས། ད་ལྟོ་ཚུན་ཚོད་རྡོག་མ་ཚུ་ཕུན་ཚོགས་གླིང་དང་བསམ་རྩེ་ལས་རྐྱངམ་ཅིག་ཕྱིར་ཚོང་འཐབ་ཆོགཔ་ཨིན་མས། ཏེ་དགེ་ལེགས་ཕུག་བརྒྱུད་དེ་སྦེ་རྒྱ་གར་ཨ་སམ་ལུ་གཞུང་འབྲེལ་དུ་རྡོག་མ་ཕྱིར་ཚོང་འཐབ་ཆོགཔ་སྦེ་ན་ཧིང་སྤྱི་ཟླ་དགུ་པའི་གི་ནང་ལུ་ཆ་འཇོག་གྲུབ་ནུག། ཁ་ཙ་ཁ་ཉིནམ་ཅིག་ཁར་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་འགོ་དཔོན་ཚུ་གིས་རྡོག་མ་ཕྱིར་ཚོང་དང་ནང་འདྲེན་འཐབ་མི་ཚུ་དང་ཕྱད་ཞིནམ་ལས་སྒྲིག་གཞི་གསརཔ་དང་དེ་ནང་དགོ་པའི་ཚད་གཞི་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ཁོང་ར་ཚུ་མར་ལེན་མི་ཁ་ཐུག་ལས་ལཱ་འབད་དགོཔ་ལེ་ཤ་ཡོད་ལགས། ད་ལཱ་འབད་དགོཔ་ཁག་ཆེ་ཏོག་ཏོ་འདི་ར་ཁོང་ར་གིས་མར་ཀོ་ཊ་ཅིག་ལེན་དགོཔ་འདུག། མར་ང་བཅས་ར་གིས་མར་རྒྱ་གཞུང་ནང་ལས་ཀོ་ཊ་ཅིག་ལེན་དགོ་པས། ད་ཀོ་ཊ་ལེན་པའི་སྒང་ལས་འདི་རུང་མེ་ཊིག་ཊོན་200་ལས་མི་བྱིན་པས། ཀོ་ཊ་འདི་མར་ལས་ལེན་མ་ཚུགས་པ་ཅིན་ང་བཅས་ར་གིས་རྡོག་མ་འདི་ལེན་ཚུགས་པར་ལཱ་ཁག་འོང་ནི་མས། དེ་ནང་དེ་ནི་ལས་འདི་རུང་ཁོང་ར་གི་པི་ལེནཊ་ཀོ་རན་ཊིན་གྱི་སར་ཊི་ཕི་ཀེཊ་འདི་ཚུ་ཡང་ཚངམ་སྦེ་བཟོ་དགོཔ་འདུག། དེ་ལས་ང་བཅས་ར་གིས་ད་སྔོན་མ་འབད་བ་ཅིན་ང་བཅས་ནཱ་ཌའི་རེཀཊ་ག་རི་ནང་བཙུགས་སྦེ་ར་ཊརཀ་ནང་བཙུགས་སྦེ་མར་བཏང་པས། ད་ད་འབདན་ལམ་ལུགས་དང་འཁྲིལཝ་ད་ལུ་སྔོན་མ་ལས་ར་མར་འཇལ་དགོ་པས། ཊརཀ་ར་ཕར་འཇལ། ག་དེམ་ཅིག་ཡོདཔ་ཨིན་ན་ནཱ་ཚར་གཅིག་འཇལ། དེ་ལས་མར་ང་བཅས་ར་དཱད་ག་རི་ཧེ་དཱད་ག་རི་རུང་ཨིན་ཌི་ཡན་གྱི་ཀསི་ཊམ་གྱི་ཨ་ནི་ནང་ལྷོདཔ་ད་དོ་རུང་ཚར་གཅིག་འཇལ་སྦེ། ཕྱིར་ཚོང་འཐབ་མི་ཚུ་གིས་ཚོང་ལམ་གསརཔ་འདི་ལས་བརྟེན་རྡོག་མ་ཕྱིར་ཚོང་འཐབ་ནི་འདི་སྟབས་བདེ་ནི་མས་ཟེར་བཤད་ཅི། དེ་ཡང་ཧེ་མ་དགེ་ལེགས་ཕུག་བརྒྱུད་དེ་གཞུང་འབྲེལ་གྱི་ཚོང་ལམ་མེད་མི་ལུ་བརྟེན་གསར་སྤང་གི་ཕྱིར་ཚོང་འཐབ་མི་ཚུ་རྒྱ་གར་གྱི་མངའ་སྡེ་ཨ་སམ་དང་གཅིག་ཁར་ཕན་ཚུན་འབྲེལ་བ་ཐོག་ལས་འབད་བཅུག་སྟེ་ཡོདཔ་ཨིན་མས། རྒྱ་གར་གཞུང་གི་ཚོང་པ་དང་ང་བཅས་འབྲུག་རྒྱལ་ཁབ་ཀྱི་ཚོང་པ་གཉིས་ཀྱི་བར་ན་ལུ་ཏེ་ང་བཅས་ར་གཅིག་གིས་གཅིག་ལུ་མཐུན་ལམ་གྱི་ཐོག་ལས་སྦེ་ཏེ་ཚོང་འདི་དེ་སྦེ་རྐྱབ་སྡོད་ནི་ཟེར་ཞུ་ནི་ལགས། ད་འདི་གང་འདི་ད་ཚོང་གི་གོང་ཚད་ཟེར་དེ་སྦེ་མིན་འདུག་པ་ལགས། ད་དུས་ཅི་ནང་ང་བཅས་ར་ ཏེ་ལམ་ལུགས་ཅིག་བཟོ་ནཱ་ལས་མར་ཏེ་གཞུང་འབྲེལ་གྱི་ཐོག་ལུ་ལམ་བཏང་སྦེ་ལམ་ལུགས་ཅིག་ཡོདཔ་ད་ལུ་ཏེ་ང་གིས་འབད་བ་ཅིན་འདི་ཁེ་ཕན་འདི་གནམ་མེད་ས་མེད་སྦོམ་ཡོད་ནི་བཟུམ་མཐོངམ་མས་ལགས། དང་པ་ར་ཁེ་ཕན་འདི་ཏེ་ང་བཅས་ར་ཚོང་པ་ཚུ་ལུ་འོང་ནི་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་ལས་མར་ཚོང་འདི་མར་བཏང་བཞག་ཁྲལ་ཁྲལ་མ་ལས་ཏེ་ཏི་རུ་མ་ཐོབ་སྦེ་ཏི་རུ་མ་ཐོབ་པའི་དཀའ་ངལ་གནམ་མེད་ས་མེད་འདུག་པ་ལགས། མནོ་བསམ་ཅིག་ལས་བཏང་པ་ཅིན་ང་བཅས་གཞུང་དང་མི་སེར་གཉིས་ཆ་ར་ལུ་ཏེ་ཕན་པ་སྦོམ་སྦེ་ཞུ་ནི། ཏེ་ཕན་པ་ཡོདཔ་ག་ཅི་སྨོ་ཟེར་བ་ཅིན་ད་གཞུང་འབྲེལ་སྦེ་འགྱོ་བའི་སྒང་ལས་ཏེ་ད་ང་བཅས་ར་ཏི་རུ་མ་ཐོབ་པའི་དཀའ་ངལ་མིན་འདུག་པ་ལགས། ཏེ་ད་གནོད་པ་འདི་ག་ཅི་སྨོ་ཟེར་བ་ཅིན་ཨ་ཙི་ཅིག་ད་གཞུང་འབྲེལ་སྦེ་འགྱོ་བའི་སྒང་ལས་ཁྲལ་འདི་ཚུ་བཏབ་པ་བཏབ་བཞིན་དུ་ཡོད་པའི་འབདཝ་ད་ལུ་ཏེ་མི་སེར་ཚུ་ལུ་འབདན་ཏེ་ད་སྔོན་མ་ཐོབ་བཟུམ་སྦེ་གོང་འདི་ཨ་ཙི་ཅིག་ཐོབ་མི་སོང་ཟེར་དེ་སྦེ་མནོཝ་མས་ཞུ་ནི་ལགས། ན་ཧིང་འབྲུག་ལས་རྡོག་མ་མེ་ཊིག་ཊོན་5400ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ས་ཡ་250ལྷགཔ་ཅིག་བཟོ་ཚུགས་ནུག། ཏེ་རྒྱལ་ཁབ་ནང་རྫོང་ཁག་གི་གྲས་ལས་རྡོག་མ་གི་ཐོན་ཤུགས་མཐོ་ཤོས་སྦེ་སྟོན་མི་ཅིག་གསར་སྤང་རྫོང་ཁག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་གི་ས་གཞི་བཟོ་སོ་ནམ་སྡེ་ཚན་གྱིས་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཚོད་བསྲེ་གི་ལཱ་འབད་དེ་སྦེ་འོང་འབབ་སྤོ་ཏོག་ཏོ་བཟོ་དོ་ཡོདཔ་ཨིན་མས། ཏེ་ད་རེས་སྡེ་ཚན་འདི་གིས་ཚོད་བསྲེ་གི་ལཱ་རྒྱ་སྐྱེད་བཏང་སྟེ་སྦེ་མི་སྡེ་ནང་གི་སློབ་གྲྭ་དང་སྦྱོང་བརྡར་ལྟེ་བ་ཚུ་ནང་ཡང་བཀྲམ་སྤེལ་འབད་ནི་གི་རྩིས་རྐྱབ་དོ་ཡོདཔ་སྦེ་བཤད་ཅི། ཨིན་རུང་ཆུ་མ་ལང་པའི་དཀའ་ངལ་ལས་བརྟེན་རྒྱ་སྐྱེད་ཀྱི་ལཱ་ལུ་ཐོ་ཕོག་དོ་ཡོདཔ་ཨིན་མས། སྡེ་ཚན་འདི་ནང་འཐུས་མི་17ཡོདཔ་ད་ཁོང་ཆ་ཁྱབ་ཀྱིས་ཁ་ཙ་ཁ་ཉིནམ་ཅིག་ཁར་ས་གཞི་ཨེ་ཀར་1ལས་ཀེ་ཝ་ཀེ་ཇི་5000དེ་ཅིག་བཀོ་ཡོདཔ་ད་དེ་ལས་དངུལ་ཀྲམ་130,000ལྷགཔ་ཅིག་ཐོབ་ནུག། ཏེ་སྡེ་ཚན་འདི་གིས་མེ་ཏོག་ཧོན་ཚོད་དང་སྲནམ་ཅུམ་དེ་ལས་ཀོ་པི་གི་ལཱ་ཡང་འབདཝ་ཨིནམ་ད་ཐོན་ཤུགས་ཡང་ཀེ་ཝ་བཟུམ་སྦེ་ར་ལེགས་ཤོམ་ཡོདཔ་སྦེ་བཤད་ཅི། ད་རེས་བསམ་གྲུབ་ལྗོངས་མཁར་ལུ་ནང་འཁོད་ལས་ཐོན་པའི་ཚོད་བསྲེ་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་མ་ཚད་ཚོད་བསྲེ་གི་ཐོན་ཤུགས་ཡང་ལེགས་ཤོམ་ཡོདཔ་ལས་སྡེ་ཚན་འདི་ལུ་ལཱ་འབད་ནི་དང་འདོད་ཧེང་སྐལ་ར་བསྐྱེད་ཚུགས་ཏེ་འདུག། ད་རུང་ཁོང་ཆ་ཁྱབ་ཀྱིས་བསམ་གྲུབ་ཆོས་གླིང་རྫོང་ཁག་གི་སློབ་གྲྭ་ཚུ་དང་པདྨ་ཐང་རྒྱལ་སྲུང་སྦྱོང་བརྡར་ལྟེ་བ་ནང་ཡང་ཚོད་བསྲེ་བཀྲམ་ནི་གི་འཆར་གཞི་འདུག། ཨིན་རུང་ཚོད་བསྲེ་གི་ལཱ་རྒྱ་སྐྱེད་བཏང་ནིའི་དོན་ལས་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཚོད་ཞིང་ནང་ཆུ་སྤར་ནིའི་དོན་ལས་འཐུང་ཆུ་ལག་ལེན་འཐབ་དོ་ཡོད་རུང་ཚོད་བསྲེ་གི་ལཱ་རྒྱ་ཆེཝ་སྦེ་འབད་དགོ་པ་ཅིན་མི་ལང་ཟེར་བཤད་ཅི། དྲག་ཤོས་ཚོང་བདག་གིས་གཙོས་ང་བཅས་ནཱ་རྒེད་འོག་གི་ཁྲི་འཛིན་ཁ་ཐུག་ལས་འབད་རུང་ཏེ་ང་སློབ་གྲྭ་ཁག་གི་སློབ་དཔོན་དབུ་འཛིན་དང་དེ་ཚུ་ག་ར་གིས་ཞལ་འཛོམས་ཚོགས་ཐོག་ལས་སྦེ་ང་བཅས་ལུ་གོ་སྐབས་གནང་སྟེ་ཡོད་ལགས། ཨ་ནི་འབདཝ་ད་ད་ལྟོ་ཕར་རོགས་ང་བཅས་ནཱ་གཡུས་ཚན་གཡུས་ཁ་གི་ཨ་ནི་འཐུང་ཆུ་གི་གྲལ་ལས་སྦེ་ང་བཅས་ཀྱི་ཚོད་བསྲེ་ནང་ལུ་ཨ་ནི་སྦེ་ཁོང་ལས་ཨ་ཙི་ཅིག་སླབ་སྦེ་ང་བཅས་ཨ་ནི་སྦེ་འབདཝ་ཨིན་ལགས། འགོ་བཙུགས་པ་གམ་ཡོད་མ་འགོ་བཙུགས་པ་གམ་འཇའ་འོ་ཚུ་འཇོག་ཙང་ཨིན་ཏེ་ཨིན་ལགས། ན་ཧིང་སྤྱི་ཟླ་11པའི་ནང་ང་བཅས་ཀྱིས་ཀེ་ཝ་བཙུགས་ཡོད་མི་འདི་ད་རེས་ཐོན་ཤུགས་ལེགས་ཤོམ་ཡོདཔ་ལས་སེམས་དགའ་ཡི། ཏེ་ཀེ་ཝ་གི་ལཱ་གི་དོན་ལུ་འཐུང་ཆུ་ཐེབས་ཐོན་མི་འདི་ལག་ལེན་འཐབ་ཅི། ཨིན་རུང་ལཱ་རྒྱ་ཆེཝ་སྦེ་འབད་དགོ་པ་ཅིན་ཆུ་འདི་གིས་མི་ལང་། ཏེ་ང་བཅས་ཀྱིས་ཚོད་བསྲེ་གི་ལཱ་རྒྱ་ཆེཝ་སྦེ་ར་འབད་སྡོད་པ་ཅིན་རྒཔོ་གིས་ཆུ་འདི་ག་དེ་སྦེ་ཨིན་རུང་བཏོན་ནི་སྦེ་ཁས་བླངས་འབད་ཡི། རི་ག་ཐེ་ག་བུ་རྒྱབ་སྐྱོར་ཅ་ལེ་ཡོན་ཙ་རིང་ཉ་ཧན་ཁན། མོམ་སེ་བ་ཨོ་ཕུ་རང་མ་ལ་ལ་པུ་ར་བུ་གི་ཟན་ཅུམ་ལ་ཉེ་འོ་ད་རི་ཡི་ད་སུ་ཕ་ན་ལ། ཆུ་ལང་སྦེ་མེད་པའི་སྒང་ལས་ཚོད་བསྲེ་ལེགས་ཤོམ་སྦེ་འཚོ་མི་བཏུབ་ནི་དང་འབུཔ་གིས་གནོདཔ་བཀལ་ནི་གི་ཉེན་ཁ་ཡོད། ཏེ་ལཱ་རྒྱ་ཆེཝ་སྦེ་འབད་ནི་གི་དོན་ལས་ཆུ་ལང་སྦེ་དགོཔ་ཨིན་རུང་ད་ལྟོ་འདི་གི་དཀའ་ངལ་ཡོད། རི་རང་ཡ་ཕི་ན་བི་ནང་ཤོ་ནི་བུ་གཏོང་ནི། ངམ་ཤོ་ནི་བུ་གཏོང་ནི་རང་ཡ་ཕི་ན་ལ། ད་རེས་སྡེ་ཚན་འདི་གིས་ལཱ་གི་འོས་འབབ་ལུ་བལྟ་སྟེ་ཕུན་ཚོགས་ཐང་རྒེད་འོག་བདག་སྐྱོང་གིས་ཡང་ཁོང་ཆ་ཁྱབ་ཀྱིས་ཚོད་བསྲེ་གི་ལཱ་རྒྱ་ཆེཝ་སྦེ་ར་འབད་སྡོད་པ་ཅིན་རྒྱབ་སྐྱོར་འབད་ཚུགས་ཚུགསཔ་ཅིག་འབད་ནི་ཨིནམ་སྦེ་བཤད་ཅི། དུས་ཚོད་ཨ་ནེམ་ཅིག་ཁར་རྒྱལ་ཁབ་ཀྱི་ས་གོ་ཁག་ལས་ཕར་སོ་ནམ་གྱི་ཐོན་ཤུགས་མེད་པའི་སྐབས་ས་ཞིང་ཟོར་སོ་ནམ་སྡེ་ཚན་གྱིས་ཚོད་བསྲེ་གི་ལཱ་འབད་མི་འདི་གིས་འོང་འབབ་ལེགས་ཤོམ་བཟོ་བའི་ཁར་ཚོད་བསྲེ་ནང་འདྲེན་ཡང་མར་ཕབ་འབད་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་སྟོད་རྒེད་འོག་ནང་ལུ་ཧིན་དུ་གི་ལྷ་ཁང་གསརཔ་ཅིག་བཞེངས་ཡོད་མི་འདི་ནང་ལུ་མི་ཚུ་ཕྱག་འཚལ་ནི་དང་སྨོན་ལམ་བཏབ་ནི་གི་དོན་ལུ་ནང་རྟེན་དང་སྐུ་འདྲ་ཚུ་ག་ནི་ཡང་མེདཔ་ལས་ད་ལྟོ་ཡང་སྒོ་བསྡམས་བཞག་དོ་ཡོདཔ་ཨིན་མས། དེ་གུ་མི་ཚུ་ལྷ་ཁང་འདི་ནང་འཛུལ་ཏེ་སྦེ་ཕྱགས་སྙིགས་བཀང་ཡོདཔ་མ་ཚད་གློག་མེ་དང་གློག་ཐག་ཚུ་ཡང་ལག་ལེན་མ་འཐབ་ལས་ར་མེདཔ་བཏང་ཡོདཔ་ཨིན་མས། ལྷ་ཁང་འདི་ཧེ་མའི་ས་གནས་གཞུང་གི་གནས་ཡུན་གྱི་སྐབས་བཞེངས་ཡོདཔ་ད་དཀོན་གཉེར་གྱི་ཁྱིམ་དང་མི་མང་གི་ཆབ་གསང་ཚུ་ད་རེས་ཀྱི་ས་གནས་གཞུང་གི་གནས་ཡུན་གྱི་སྐབས་ལུ་རྐྱབ་ནུག། ཏེ་ལྷ་ཁང་འདི་བདག་འཛིན་ལེགས་ཤོམ་སྦེ་མ་འབདཝ་ལས་ཕྱི་ནང་མེད་པར་ཕྱགས་སྙིགས་བཀང་ཡོདཔ་མ་ཚད་ཧོན་དུམ་ཚུ་ཡང་མ་བསལ་བར་འདུག། ད་རེས་ལྷ་ཁང་གི་དོན་ལུ་དཀོན་གཉེར་ཅིག་མ་བཏོན་པར་ཡོདཔ་ད་དཀོན་གཉེར་གྱི་ཁྱིམ་དང་ཡུ་བ་གུ་སེ་གུ་ཚུ་ཐོན་ཏེ་འདུག། དེ་ལས་མི་མང་གི་ཆབ་གསང་འདི་མེདཔ་བཏང་སྟེ་ཡོདཔ་མ་ཚད་གློག་ཐག་ཚུ་ཡང་ཉེན་སྲུང་མེདཔ་སྦེ་མཐོངམ་ཨིན་མས། ང་བཅས་རྒྱང་བསྒྲགས་ཀྱིས་རྒེད་འོག་ལུ་ལྷ་ཁང་འདི་བཞེངས་ནི་གི་དོན་ལས་འགྲོ་སོང་ག་དེ་ཅིག་གནས་ཡོདཔ་ཨིན་ན་ཟེར་དྲིས་ཏེ་འབད་རུང་ལན་ཁ་གསལ་ཅིག་ཐོབ་མ་ཚུགས། ཏེ་ས་གནས་ཀྱི་མི་ཚུ་གིས་ལྷ་ཁང་འདི་དེ་སྦེ་ལག་ལེན་མ་འཐབ་པར་སྣང་མེད་སྦེ་བཀོ་བཞག་མི་འདི་གཞུང་གིས་ཟད་འགྲོ་འབག་ཏོ་བཏང་བའི་གཞི་ཅིག་ཨིན་མས་ཟེར་བཤད་ཅི། हिन्दू मन्दिर सकेको त कति भयो त्यो चाहिँ थाहा भएन कि सक्नु त। ཧིན་དུ་མན་དིར་ལྷ་ཁང་འདི་བཞེངས་ཚར་ཡི། ཨིན་རུང་ཆུའི་མཐུན་རྐྱེན་དང་གཡོག་པ་ཚུ་སྐྱོ་དྲགས་སྦེ་འདུག། ཏེ་ཉམས་བཅོས་ཀྱི་ལཱ་མ་འབདཝ་ལས་ལྷ་ཁང་འདི་དེ་སྦེ་ར་ལུས་སོ་ཡི། त्यसले गर्दा हो कि केले हो कि अहिलेसम्म युज भएको छैन। छन त छ, अब यहाँ माथि लाखाङ छ, त्यहाँदेखि ནཱ་ལུ་ནང་པའི་ཆོས་ཀྱི་ལྷ་ཁང་དང་ཧིན་དུ་གི་ལྷ་ཁང་བཟོ་རུང་ད་ལྟོ་ཡོད་མི་འདི་ར་ཨིན། ཏེ་ད་ལྟོ་ལྷ་ཁང་འདི་ལག་ལེན་འཐབ་ནི་གི་དོན་ལུ་གྲ་སྒྲིག་བཙུགས་མ་ཚུགས་པས། ཏེ་ནང་རྟེན་ཚུ་བཙུགས་ཚར་བའི་སྒང་ལས་ནཱ་ལུ་ལྷོ་མཚམས་ཀྱི་མི་སྡེ་ལུ་ཕན་སྦོམ་སྦེ་ར་མཐོང་། यो चर्केको पनि छ, त्यो पनि बनाएको छैन। རྩི་རང་སྟོད་རྒཔོ་དང་འཁྲིལཝ་ད་ཆོས་ཕྱོགས་ཀྱི་ལས་རིམ་ཚུ་གི་དོན་ལུ་རྒེད་འོག་གི་འཆར་དངུལ་ཡོངས་བསྡོམས་ལས་བརྒྱ་ཆ་10ལས་བརྒལ་བཏང་མ་ཆོགཔ་སྦེ་ཡོདཔ་ལས་སྐུ་འདྲ་ཚུ་ཉོ་མ་ཚུགས་ཟེར་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ལྷ་ཁང་འདི་ནང་ནང་རྟེན་བཙུགས་ནིའི་དོན་ལས་ཞལ་འདེབས་འཚོལ་ནིའི་རྩིས་རྐྱབ་འོང་ཟེར་བཤད་ཅི། ཏེ་ད་རེས་མ་དངུལ་རྒྱབ་སྐྱོར་འབད་མི་ཏན་ཏན་མེདཔ་ལས་ལྷ་ཁང་འདི་ནམ་ལས་མི་ཚུ་གིས་ཕྱག་དང་མཆོད་པ་ཕུལ་སའི་ས་གོ་ཅིག་ལུ་འགྱུར་ནི་ཨིན་ན་ད་ལྟོ་སླབ་མི་ཤེས་པས་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འཛམ་གླིང་རྒྱལ་ཁབ་ཚུ་ནང་ལུ་རང་སོའི་དངུལ་གོང་གི་ལམ་སྲོལ་དང་འཁྲིལ་བཟའ་ཚང་ནང་ཨའི་ཚུ་གི་ཏེ་ལཱ་འགན་འབག་ཐངས་མ་འདྲཝ་སྦེ་ཡོདཔ་ཨིན་མས། རྒྱ་གར་ལས་ཨམ་སྲུ་བཞི་འབད་མི་སྡེ་ཚན་ཅིག་གིས་འཛམ་གླིང་སྐོར་ཞིནམ་ལས་ཨའི་ཚུ་དང་ཕྱད་དེ་སྦེ་མི་སྡེ་ནང་ལུ་ཨམ་སྲུ་གི་ལཱ་འགན་གྱི་སྐོར་ལས་ལྷབ་དོ་ཡོདཔ་ཨིན་མས། སྡེ་ཚན་འདི་གིས་Mothers on Wheels ཟེར་བའི་བརྗོད་དོན་གྱི་ཐོག་ལུ་ལྟ་སྐོར་ལས་རིམ་འདི་རྒྱལ་ཁབ་ཁག་ཚུ་ནང་ལས་ཕར་ཏེ་ལམ་སྲོལ་དང་འཁྲིལ་ཨའི་གི་ལཱ་འགན་འབག་ཐངས་ཀྱི་སྐོར་ལས་ཧ་གོ་ནི་གི་དོན་ལས་འགོ་འདྲེན་འཐབ་ཨིནམ་སྦེ་བཤད་ཅི། Mothers on Wheels སྡེ་ཚན་གྱི་འཐུས་མི་གསུམ་མ་དུ་རི་སཱ་ཧས་ར་བུ་དྷི་དང་ཨ་ཝན་ཏི་དིག་ཤིད་དེ་ལས་ཨུར་མི་ལ་ཇོ་ཤི་ཨིནམ་ད་ཁོང་ཆ་ཁྱབ་ཀྱིས་ད་རེས་ལྟ་སྐོར་གྱི་ལས་རིམ་ཐེངས་གཉིས་པ་འདི་འབྲུག་ལས་སྦེ་འགོ་བཙུགས་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གི་འཐུས་མི་གཅིག་ཤི་ཏལ་དེཤ་པཱན་ཌེ་ཨིནམ་ད་མོ་གིས་སྡེ་ཚན་འདི་དང་གཅིག་ཁར་ལྟ་སྐོར་ལས་རིམ་ནང་ཨིན་ཌོ་ནེ་ཤི་ཡ་ལས་སྦེ་གྲལ་ཁར་གཏོགས་ནི་ཨིན་མས། སྡེ་ཚན་འདི་གིས་རྒྱལ་ཁབ་22ཀྱི་ཁྲོམ་45ནང་སོང་ཡོདཔ་ད་ད་རེས་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་དང་གཅིག་ཁར་ཨོསྟྲེ་ལི་ཡ་དང་ནིའུ་ཛི་ལེནཌ་ལུ་ཡང་འགྱོ་ནིའི་ལས་རིམ་འདུག། སྡེ་ཚན་འདི་གཞི་བཙུགས་འབད་མི་འགོ་ཁྲིདཔ་མ་དུ་རི་དང་འཁྲིལཝ་ད་ཁོང་གི་དམིགས་ཡུལ་ངོ་མ་ར་ལྟ་སྐོར་ལུ་འགྱོ་ཞིནམ་ལས་བཟའ་ཚང་ནང་ཨའི་ཚུ་གིས་ཨ་ལུ་རྐང་ཐང་དྲངས་ཏེ་མི་སྡེ་བཙུགས་ནི་ནང་འགན་ཁུར་སྦོམ་འབག་པའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་ཟེར་བཤད་ཅི། We have seen that there is no research done or there is no documentation about ད་རེས་བཟའ་ཚང་ནང་ཨའི་གི་ལཱ་འགན་དང་ཨ་ལུ་རྐང་ཐང་དྲང་ཐངས་ཀྱི་སྐོར་ལས་ཞིབ་འཚོལ་དེ་ཅིག་ར་འབད་འབདཝ་མིན་འདུག། ཏེ་ཞིབ་འཚོལ་འདི་འབད་དགོཔ་ཁག་ཆེཝ་སྦེ་མཐོངམ་ལས་ང་བཅས་ཀྱིས་ལྟ་སྐོར་ལས་རིམ་འདི་འགོ་འདྲེན་འཐབ་དོ། We looked at the societal problems. ད་རེས་ཀྱི་ལས་རིམ་ནང་སྡེ་ཚན་འདི་གིས་ཟླཝ་བཞི་གི་ནང་འཁོད་རྒྱལ་ཁབ་10ནང་འགྱོ་ནི་གི་ལཱ་འགོ་འདྲེན་དོ་ཟེར་བཤད་ཅི། ཏེ་འབྲུག་ལུ་འབད་བ་ཅིན་ཁོང་ཆ་ཁྱབ་ཀྱིས་བུམ་ཐང་དང་བཀྲ་ཤིས་སྒང་དེ་ལས་བསམ་གྲུབ་ལྗོངས་མཁར་ལུ་འགྱོ་ཞིནམ་ལས་རྫོང་ཁག་འདི་ཚུ་ནང་གི་ཨའི་ཚུ་དང་ཕྱད་ནི་ཨིན་མས། This country, I am very much excited. འབྲུག་རྒྱལ་ཁབ་འདི་འཛམ་གླིང་ནང་དགའ་སྐྱིད་དང་ལྡན་པའི་རྒྱལ་ཁབ་ཅིག་སྦེ་བརྩིཝ་ལས་ནཱ་ལུ་འོང་སྟེ་སེམས་དགའ་ཡི། ཏེ་འབྲུག་ལུ་མི་སྡེ་ནང་ཨའི་ཚུ་གིས་ཁོང་རའི་བཟའ་ཚང་ག་དེ་སྦེ་སྐྱོངམ་ཨིན་ན་གི་སྐོར་ལས་ཤེས་ནི་གི་སང་ལང་སྟེ་ཡོད། In the local people. སྡེ་ཚན་འདི་གིས་སྤྱི་ལོ་2018ལུ་ལྟ་སྐོར་གྱི་ལས་རིམ་དང་པ་ནང་རྒྱ་གར་ལྡི་ལི་ལས་ལོན་ཌོན་ཚུན་འགྱོ་ཞིནམ་ལས་ཨའི་300མ་ལངམ་ཅིག་དང་ཕྱད་ནུག། We visited France. Instead of a mother, ང་བཅས་ཧྥ་རན་སི་ལུ་ལྷོདཔ་ད་གྲོས་བསྟུན་ཅིག་འགོ་འདྲེན་འཐབ་ས་ཨའི་མེན་པར་ཕོ་སྐྱེས་གཞནམ་ཅིག་འོང་སྟེ་ཏེ་ཁོ་གིས་ང་བཅས་ལུ་གཉེན་རྐྱབ་དགོ་པའི་དོན་དག་གི་སྐོར་ལས་དྲིས་ཏེ། ཁོ་དང་གཅིག་ཁར་བློ་སླབ་ཅིག་སླབ་ཅིག་འབདཝ་ད་ཕོ་སྐྱེས་འདི་ལུ་ཕམ་སྤུན་ཆ་ག་ཡང་མེདཔ་ལས་ཆུང་ཀུ་སྒང་ལས་དྭ་ཕྲུག་གསོ་ཁང་ནང་སྡོད་སྡོདཔ་ཅིག་ཨིན་མས། ད་རེས་འཛམ་གླིང་ནང་གནས་སྟངས་ཨ་ནེམ་ཅིག་ཁར་ལྷོད་དེ་འདུག། And that is why I do not know anything about the family. I have never experienced mother's love, father's love. What is that? ཁོང་ཆ་ཁྱབ་ཀྱིས་སང་ཕོད་འབྲུག་རྒྱལ་ཁབ་བརྩིས་ཏེ་གཞན་འཛམ་གླིང་རྒྱལ་ཁབ་ཁག་ལས་ཨའི་ཚུ་འབོ་སྟེ་ལྡི་ལི་ལུ་སྦེ་རྒྱལ་སྤྱིའི་གྲོས་བསྟུན་ཅིག་འགོ་འདྲེན་འཐབ་ནིའི་འཆར་གཞི་འདུག། ད་རུང་ལྟ་སྐོར་གྱི་ལས་རིམ་འགོ་འདྲེན་འཐབ་སྟེ་ཨའི་ཚུ་དང་ཕྱད་ཡོད་མི་ལམ་འགྲུལ་འདི་གི་སྐོར་ལས་ཀི་དེབ་ཅིག་ཡང་འབྲི་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་ཏ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནམ་བཟང་ངན་གྱི་སྐོར་ལས་ཞུ་གེ་ལགས། ནངས་པ་ལས་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། དེ་དང་གཅིག་ཁར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་རླུང་མ་ཨ་ཙི་རེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ཡུལ་ཕོག་ལ་ཐོག་ཕོགཔ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ས་གཞི་ཕྱི་ཁར་བཙོང་ནི་ས་ཐག་རིང་སུ་ལམ་འགྲུལ་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ དྲོ་པ་གི་ཆུ་ཚོད་9དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་དང་པའི་གི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་བརྟེན་ཏེ་གིས་སྦེ་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་དང་ཁྱིམ་ཐོག་བཀབ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་གི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་། རང་ཟླ་དང་པའི་ཚེས་13ལས་17ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་176669དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12སྤྱི་ཟླ་གསུམ་པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་སྨིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000 རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་100000 ལས་366 གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤང་རི་ཛམ་བྷ་ཏེ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཛམ་བྷ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་གི་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔེ་འདི་གི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གིས་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གིས་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གིས་སྦེ་འདི་གི་རྗེས་སུ་འབྲངས་ཏེ་གིས་སྦེ་ད་ང་བཅས་ར་ད་རེས་གཟའ་སྐར་རྩིས་སྲོལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་སྡོདཔ་འབད་ནི་འདི་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གིས་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གིས་སྦེ་ང་བཅས་ས་རིས་ཀྱི་རི་མོའི་གི་ལམ་ལས་བརྟེན་ཏེ་གིས་སྦེ་གཟའ་ཨ་ནི་ཡང་ཕོགཔ་མས་སྐར་མ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་བསྟུན་ཏེ་གིས་སྦེ་ཏེ་རྩིཝ་ད་ལུ་ ཕྱི་ཁ་གི་གནམ་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ཕན་པ་ཡོད་པས། ཏེ་དེ་མ་བརྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གིས་སྦེ་ད་རེས་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་པོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་ཡར་འོང་། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གིས་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གིས་སྦེ་ད་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོདཔ་སྦེ་དེ་སྦེ་ད་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་དང་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་ཏེ་མ་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གིས་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གིས་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་པས། ཏེ་ལོག་སྟེ་མ་ཏེ་ཨ་ནི་ཚུ་འགྲིབ་སྟེ་གིས་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིནམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོ་ཁོ་ཡོད་མི་འདི་ད་ཨ་ནི་ཐོན་ཏེ་གིས་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉི་མ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཨིན། དེ་ལས་ཉིམ་འདི་ཕར་འཛུལ་ཏེ་གིས་སྦེ་ལོག་བདེན་པའི་ཉིམ་འདི་ཕར་འཛུལ་ཏེ་གིས་སྦེ་ད་རུང་ཚར་གཅིག་ཕྱི་རུ་ཡར་སོཔ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་ལྕགས་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་འོང་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་འོང་མས་ལགས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གིས་སྦེ་དེ་ལས་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་ལྟོ་ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་ག་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགས་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གིས་སྦེ་ལོ་གསརཔ་ཟེར་བརྩིཝ་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11པ་ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་ཏེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་བརྩི་འོང་། ཟླཝ་11པའི་ཚེས་1ལས་ར་བརྩི་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11པ་འདི་ཏེ་ད་དེ་ར་འབད་རེ་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ད་ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་གནམ་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་རྟིང་མ་གི་འདི་གནམ་ལོ་ཤིང་མ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་བཀོད་ནི་ཡོད་ཟེར་ཞུ་ནི། དེ་ལས་ཟླཝ་12པ་འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོག་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གི་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་གཞུང་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩིས་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གི་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་དང་ཅིག་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ཨ་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་རྣ་བར་ལ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་ད་ཅི་མི་འདི་མི་རྗེ་ད་ཅི་ལས་བརྟེན་ཏེ་གི་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན། ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་འདི་འབད་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱི་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོ་ར་རྩིསཔ་ཚུ་གིས་ཨ་ནི་སྦེ་སྟོན་སྟོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་ར་ད་ང་བཅས་ར་ཅིག་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་ད་ བལྟ་ས་ཨིན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ཏེ་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན། ལགས་རོགས། ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ནག་གི་སྐབས་ལུ་ཏེ་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་མཁར་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་ར་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ཏེ་མ་པ་ལས་ར་ད་སྤང་འཛེམ་དགོ་པས་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གི་སྦེ་ཏེ་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་འདི་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་བཏུབ་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ལོ་ནག་གི་སྐབས་ལས་ད་ལོ་ནག་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར། ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གི་སྦེ་ད་ལོ་ནག་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གི་སྦེ་དེ་འབད་བ་ཅིན་ཏེ་མ་བཏུབ་ག་ནི་མེད་ཟེར་ཞུ་ནི་ལགས། ད་འདི་གིས་ཧ་ལམ་ཅིག་ང་བཅས་ལོ་ནག་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གི་སྦེ་འབད་དེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གི་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ཨ་རྟག་གོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ནག་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ནག་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན། ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གིས་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ལགས་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ནག་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནས་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གི་སྦེ་ད་རུང་ད་རྩིས་དཔོན་སློབ་དཔོན་ཅིག་རུང་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ནག་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་ཡང་མེད། མི་ག་གིས་འབད་མ་ཚུགསཔ་མེད། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་ཡང་རྒྱས་པས། དེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་བུམ་གཏེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ནག་ཆེ་བ་འདི་ཕོག། ད་འདི་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ལྕང་ལཱ་འདི་ཚུ་རྐྱབ་སྟེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ད་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་སྦེ་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་སོ་ལགས་སོ་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཅིག། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ། ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཟེར་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50་ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཟེར་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་བདུད་ཀྱི་མཐུ་ཡོད་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག། ལགས། ད་ག་དེ་མང་མང་བགྱང་ནི། དེ་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་དེ་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་ཐུབ་ཐུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་གཡུས་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་ཟེར་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེ་མ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས་ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་དེ་བཟུམ་སྦེ་ད་རང་གི་ལཱ་གནས་སྐབས་དང་འཁྲིལ་ཏེ་གི་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། དེ་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུལ་དུས་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་འདི་གིས་ཐུབ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་ས་གོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རིས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ན་འདི་འབད་བ་ཅིན་ད་རེས་ཟླཝ་11འདི་ད་ན་ཨིན། ལགས། ཏེ་ད་ན་ནང་ལས་ད་རེས་ད་ཚེས་10ཚུན་ཚོད་ད་ན་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ན་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ན་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ན་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ད་ཡར་ལས་བྲིས། ད་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ན་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ད་མཛད་སྒོ་སྦེ་ད་ང་བཅས་བསྐུལ་མ་ཚུ་ཡང་བསྐུལ། ད་ང་བཅས་ར་གི་ཡང་འདི་ཡར་ལས་ཀྱི་ད་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ད་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ད་ན་ནམ་ཕོགཔ་ཨིན་ན་འདི་ཚུ་གི་ད་ད་ནའི་སྐབས་ལུ་ད་ན་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་བསྟན་ཏེ་གི་སྦེ་ད་ཨ་ནི་སྦེ་ད་སང་ཕོད་ཀྱི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་ད་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ད་ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེད་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ ད་ལོ་ན་འབད་དེ་འབད་ཞུ་རུང་ཡང་ད་ནཱ་གི་ཐད་ཁར་ལུ་འབད་དེ་འབད་ཞུ་རུང་དེ་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས་སོ། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེན་སྐྱོན་དུ་མེན་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོདཔ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གིས་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེན་སྐྱོན་དུ་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུགས་པ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གིས་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་ལགས། ཤེས་པས་མས་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རིས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ད་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གིས་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། དེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། དེ་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་ག་ཅི་ལོ་ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུས་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གི་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ་ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་བ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་ཨ་ནི་ད་ཁྲིད་དེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་ར་མེན། ཏེ་ད་མང་ཤོས་མི་ག་ཅི་སླབ་སྨོ་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་རྩི་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་དོ་འབདཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཡང་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་འབད་དོ་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་གསལ་ཏེ་གིས་སྦེ་ ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ད་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་ད་འབད་བ་ཅིན་ད་ང་བཅས་ཟླཝ་11་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11་ནང་ལུ་ཧ་ལམ་ཅིག་ང་བཅས་ར་དབྱིན་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཅན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་དེ་ཚུ་རིམ་གྲོ་དེ་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་དེ་འཛེམ་ཚུགས་པ་ཅིན་དེ་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངས་མི་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་རྩལ་གྱིས་ཡང་བསྐྱར་དུ་ཚོང་འབྲེལ་ངོ་ཚབ་དང་དེ་བཟུམ་སྦེ་ཚོང་འབྲེལ་འགོ་དཔོན་རྒན་རོགས་ཀྱི་ས་སྟོང་གསརཔ་གསལ་བསྒྲགས་འབདཝ་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་https://erecruit.bt.bt གི་ནང་ལུ་སྤྱི་ཟླ་3པའི་སྤྱི་ཚེས་19གི་ནང་འཁོད་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་403གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་མི་མང་ཡོངས་དང་ཀ་ཇ་ཁྲོམ་གྱི་གདོང་ཕྱོགས་ལུ་ཡོད་པའི་ཚོང་པ་ཚུ་ལུ་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཟམ་གྱི་གནས་སྟངས་འདི་མར་ཉམས་འགྱོ་དོ་ཡོད་མི་དང་འབྲེལ་མི་མང་ཉེན་སྲུང་གི་དོན་ལུ་སྤྱི་ཟླ་3པའི་སྤྱི་ཚེས་17ལས་ཟམ་ཉམས་བཅོས་ཀྱི་ལཱ་འབད་ནི་གི་དོན་ལུ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ནི་ཨིནམ་ལས་ཟམ་འདི་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་ཟམ་འདི་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་ག་ར་གིས་ལཱ་འདི་མཇུག་མ་བསྡུ་ཚུན་མཉམ་འབྲེལ་མཛད་གནང་ཟེར་མས། དེ་མ་ཚད་ས་ཁོངས་འདི་ནང་གི་ཚོང་པ་ཚུ་གིས་རང་སོའི་ཚོང་ཁང་ཚུ་གནས་སྐབས་ཅིག་གི་རིང་ལུ་ལྟ་བཤལ་ལས་སྡེ་ཡིག་ཚང་གི་སྒྲིང་ཁྱིམ་གྱི་ཉེ་འདབས་ལུ་ཡོད་པའི་ཀ་ཇ་ཁྲོམ་རྙིངམ་གི་ས་གོ་ནང་སྤོ་ནི་གི་དོན་ལུ་གྲ་སྒྲིག་མཛད་དགོ་པའི་ཞུ་བ་འབདཝ་ཨིནམ་ད་ཐིམ་ཕུག་ཁྲོམ་སྡེ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལུ་ཀ་ཇ་ཁྲོམ་རྙིངམ་ནང་ལུ་ཚོང་པ་ཚུ་ལུ་ས་གོ་བགོ་བཀྲམ་གྱི་ཕྱག་ལཱ་ཚུ་མཛད་ཞིནམ་ལས་འཕྲལ་མགྱོགས་སྦེ་ར་དུས་མཐུན་གྱི་ཁ་གསལ་ཚུ་བརྡ་འཕྲིན་སྤེལ་འོང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་3པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་མི་དབང་མངའ་ཞབས་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་བར་ཆད་མེད་པའི་སྨོན་ལམ་ལུ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8ལས་15ཚུན་གཤོང་ཕུ་རིན་པོ་ཆེ་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་དང་འབྲེལ་སྒྲུབ་ཆེན་གྱི་དོན་ལུ་ཞལ་འདེབས་དང་རྒྱབ་སྐྱོར་གནང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཕྱགས་སྙིགས་དང་གཞན་མི་མཐུན་རྐྱེན་དང་འབྲེལ་བའི་འཐུས་བཏབ་ནི་གི་དོན་ལུ་TCP རིམ་ལུགས་གསར་བཏོན་འབད་ཡི་ཟེར་མས། ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་གིས་སྤྱི་ལོ་2025ལོའི་གོང་ཁེ་འཐུས་ཚུ་རིམ་ལུགས་དེ་གི་ཐོག་ལས་བཏབ་ཚུགས་ནི་ཨིན་རུང་ལོ་ཧེ་མམ་གྱི་རྩིས་ཆད་རེ་ཡོད་པ་ཅིན་ཁྲོམ་སྡེ་གི་ཡིག་ཚང་ནང་ལུ་བྱོན་ཐོག་ལས་རྩིས་སྒྲིག་འབད་དགོ་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་མུ་གེ་ཞི། སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་རྒྱ་འབྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་པའི་མགྲོན་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་མཁན་པོ་བྱམས་པ་རྒྱལ་མཚན་དབུ་བཞུགས་ཐོག་ པ་དགའ་རྒྱུན་འཛིན་གྲྭ་ཚང་གི་དགེ་སློང་ཞལ་གྲངས་21གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་ནང་ལུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་གིས་ཡང་ཐུགས་སྨོན་གནང་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་སྟོང་ཕྲག་45དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་སྟོང་ཕྲག་25སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གནམ་གྱི་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1777205ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་21ལས་རི་བོ་ཏཱ་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡུདཔ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་དེ་ལས་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན་ལགས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་རང་བཞེས་དང་རང་ལུགས་བཟོ་རིག་ཚུ་ད་རིས་ནངས་པའི་གི་བཟོ་བཀོད་དང་མཐུནམ་སྦེ་བཟོ་འོང་ཟེར་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་མགར་ས་དང་སྤོ་མ་དེ་ལས་ཆུ་སྦུག་ཚ་ཆུ་ཚུ་ནང་ལུ་ཚྭ་གི་རྫས་སྦྱོར་སོ་ཌི་ཡམ་ཟེར་མི་དང་པི་ཨེཆ་ཟེར་མི་གི་ཚད་གཞི་མཐོ་སུ་ཡོདཔ་ལས་འཐུང་ནི་དྲག་པ་ཅིན་འཕྲོད་བསྟེན་ལུ་ཉེན་ཁ་ཡོདཔ་སྦེ་བཀོད་ནུག། གསར་སྤང་ལུ་རྡོག་མ་གི་ལཱ་འབད་མི་ཚུ་གིས་དུས་ཅི་ལས་འགོ་བཙུགས་ཁོང་ར་གི་ཐོན་སྐྱེད་ཚུ་རྒྱ་གར་གྱི་མངའ་སྡེ་ཨ་སམ་ལུ་ཕྱིར་ཚོང་འཐབ་ཚུགས་ནི་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་བཟོ་བཀོད་དང་འབྲེལ་བའི་གི་ལཱ་འབད་མི་བྷ་རོག་ཨིན་གལ་གུ་རུབ་ཀྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་ཚུ་གསར་བཏོན་འབད་ནུག། བིག་ལས་སྡེ་གིས་ཁ་ཙ་མི་སྡེ་བརྡ་བརྒྱུད་ནང་ལུ་གསལ་བསྒྲགས་འབད་མི་དང་འཁྲིལཝ་ད་གནམ་གྲུ་ཐང་འདི་རང་བཞེས་དང་རང་ལུགས་བཟོ་རིག་ཚུ་ད་རིས་ནངས་པའི་གི་བཟོ་བཀོད་དང་མཐུནམ་སྦེ་བཟོ་འོང་ཟེར་ཨིན་མས། རང་བཞེས་ཀྱི་མཛེས་ཆ་ནགས་ཚལ་དང་ཆུ་གངས་རི་ཚུ་ཡོད་པའི་གི་སྦུག་ལུ་གནམ་གྲུ་ཐང་འདི་གི་གཞི་བཀོད་ཚུ་ནང་ལུ་ནང་འཁོད་ལས་ཐོན་པའི་གི་ཤིང་ཆས་ཚུ་ལག་ལེན་འཐབ་ནི་ཨིནམ་མ་ཚད་འདི་ཚུ་གུ་ལུ་རང་ལུགས་འབྲུག་པའི་གི་བཟོ་བཀོད་ཚུ་པ་ཏྲ་བཀོ་སྟེ་འོང་ནི་ཨིན་མས། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་འདི་དུས་ཅི་སྤྱི་ཟླ་ལྔ་པ་ལས་དགུ་པའི་གི་བར་ན་ཨི་ཊ་ལི་ལུ་རྒྱལ་སྤྱིའི་བཟོ་བཀོད་འགྲེམས་སྟོན་ནང་ལུ་གསལ་སྟོན་འབད་ནི་ཨིན་མས། གནམ་གྲུ་ཐང་འདི་སྤྱི་ལོ་2029གི་ནང་འཁོད་གྲུབ་ཚུགས་པའི་གི་རྩིས་ཨིན་མས། ནམ་མཁའི་སྙིང་པོ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་ཀློང་ཆེན་སྙིང་ཐིག་ས་བོན་དབང་ལུང་གནང་ས་ལུ་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་དབང་ལུང་འདི་ད་རིས་ལས་འགོ་བཙུགས་ཏེ་སྦེ་བདུན་ཕྲག་གསུམ་གྱི་རིང་གནང་ནི་ཨིན་མས། དབང་ལུང་འདི་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ལེགས་ཤོམ་སྦེ་འགྱོ་ནི་གི་དོན་ལུ་གནངམ་ཨིན་མས། ཏེ་དབང་ལུང་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་དབང་ལུང་ཞུ་བར་འོང་མི་གི་གྱངས་ཁ་འདི་ཁོང་གིས་རེ་བ་བསྐྱེད་མི་ལས་ལྷག་སྟེ་སྦེ་ལེ་ཤ་ར་འོང་ནུག་ཟེར་བཤད་ཅི། ང་བཅས་དབང་ལུང་གི་གོ་སྒྲིག་ཚོགས་ཆུང་དང་དབང་ལུང་གི་སྦྱིན་བདག་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་ནཱ་ལུ་དབང་གི་ད་དབང་ཞུ་མི་གི་མི་འབད་བ་ཅིན་ཏེ་ད་ཧ་ལམ་སྟོང་ཕྲག་15་དང་20་དེ་ཅིག་གི་བར་ན་ལུ་ཏེ་ད་འཛོམས་དོ་མནོ་བའི་རེ་བ་བསྐྱེད་དེ་གིས་སྦེ་ཏེ་བཅའ་སྒྲིག་ཧ་ལམ་འདི་དང་བསྟུན་ཏེ་སྦེ་དེ་སྦེ་རྐྱབ་ཅི་ཟེར་ཞུ་ནི། ཏེ་ཨིན་དེ་འབད་རུང་ཡང་ད་རིས་ད་དབང་ཞུ་བར་དངོས་སུ་བྱོན་འབདཝ་ད་ལུ་ཏེ་ད་དེ་བ་ཡང་ལྷག་སྟེ་གིས་སྦེ་ཏེ་ཧ་ལམ་ང་བཅས་ཀྱིས་ཕོ་ཚོད་བསྐྱེད་འབདཝ་ད་ལུ་ཏེ་ད་སྟོང་ཕྲག་ཧ་ལམ་ཉི་ཤུ་རྩ་གྲངས་དེ་ཅིག་འོང་ནི་བཟུམ་སྦེ་དེ་སྦེ་འགྱོཝ་མས་ཟེར་ཞུ་ནི། ཚ་ཆུ་སྦང་པ་ཅིན་དེ་གིས་ནད་གཞི་དང་ན་ཚ་ལ་ལུ་ཅིག་ལས་དྲག་ཚུགས་ཟེར་བའི་གི་ཡིད་ཆེས་བསྐྱེདཔ་ཨིན་མས། ཏེ་མི་མང་ཤོས་ཅིག་གིས་ཆུ་ནང་ལུ་སྦང་སྡོད་དོ་ཡོད་རུང་ལ་ལུ་ཅིག་གིས་ན་ཚ་ལས་སངས་ཚུགས་ཟེར་བའི་གི་ཡིད་ཆེས་བསྐྱེད་དེ་སྦེ་ཚ་ཆུ་གི་ཆུ་འདི་འཐུང་དོ་ཡོདཔ་ཨིན་མས། ཨིན་རུང་འཕྲལ་ཁམས་ཅིག་ཁར་ལུ་མགར་ས་དང་ཁོངས་མ་དེ་ལས་ཆུ་སྦུག་ཚ་ཆུ་ཚུ་ནང་ལུ་འགོ་འདྲེན་འཐབ་ཡོད་མི་ཞིབ་འཚོལ་དང་འཁྲིལ་བ་ཅིན་ཚ་ཆུ་ཚུ་ནང་ལུ་ཏེ་ཚྭ་གི་རྫས་སྦྱོར་སོ་ཌི་ཡམ་ཟེར་མི་དང་པི་ཨེཆ་ཟེར་མི་གི་ཚད་གཞི་མཐོ་སུ་ཡོདཔ་ལས་ཏེ་འཐུང་ནི་དྲག་པ་ཅིན་འཕྲོད་བསྟེན་ལུ་ཉེན་ཁ་ཡོདཔ་སྦེ་བཀོད་ནུག། སྤུ་ན་ཁ་ལེ་ཝི་ས་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ཞིབ་རོགས་ལེགས་སྦྱར་བ་སྦེ་ལཱ་འབད་དོ་ཡོད་མི་མཁས་དབང་ཏུལ་སི་གུ་རུང་གིས་ཚ་ཆུ་གི་སྐོར་ལས་ལོ་གསུམ་གྱི་རིང་ཞིབ་འཚོལ་འབད་ཡོདཔ་ཨིན་མས། མོ་གིས་དང་པ་ར་གནས་སྡུད་ཚུ་ཚ་ཆུ་སྦང་པར་འོང་མི་ཚུ་དང་ཁ་སླབ་སྟེ་འདུག་ཡོདཔ་ཨིན་མས། ཏེ་མོ་དང་འཁྲིལཝ་ད་ཚ་ཆུ་འདི་མོ་ར་གིས་ཡང་བརྟག་དཔྱད་འབད་ཡོདཔ་མ་ཚད་དཔེ་ཚད་ཚུ་རྒྱ་གར་ཀོལ་ཀ་ཏ་ལུ་ཡང་བརྟག་དཔྱད་ཀྱི་དོན་ལུ་བཏང་ཡི་ཟེར་བཤད་ཅི། དེ་ཁར་ཚ་ཆུ་ནང་ཚྭ་གི་རྫས་སྦྱོར་འདི་གནམ་མེད་ས་མེད་མཐོ་སུ་ཡོདཔ་སྦེ་མཐོང་ནུག། ཏེ་མོ་གིས་སླབ་མིའི་ནང་ཚ་ཆུ་སྦང་མི་ལ་ལུ་ཅིག་གིས་ཚ་ཆུ་གི་ཆུ་འདི་ཨ་ཙི་རེ་འཐུངམ་ཨིན་རུང་ལ་ལུ་གིས་ལེ་ཤ་སྦེ་འཐུངམ་མས་ཟེར་ཨིན་མས། ཏེ་ཚ་ཆུ་གི་ཆུ་འདི་འཐུང་ནི་དྲག་པ་ཅིན་འཕྲོད་བསྟེན་ལུ་ཉེན་ཁ་ཡོདཔ་ལས་མོ་གིས་ཚ་ཆུ་གི་ཆུ་འདི་གནམ་མེད་ས་མེད་འཐུང་ནི་མི་འོང་ཟེར་བཤདཔ་ཨིན་མས། མགར་ས་ནང་འདི་མིན་ནང་འབད་བ་ཅིན་1785དེ་ཅིག་མི་ལི་གརམ་པར་ལི་ཊར་འདུག་ལགས། སོ་ཨ་ནི་འབད་ནི་དེ་གིས་ང་བཅས་WHO གི་རེ་ཀོ་མེན་ཌེ་ཤཱན་ནང་འབད་བ་ཅིན་འདི་200 milligram per liter ཙམ་ཅིག་ཨིན་མས་པ་ལགས། སོ་ཨ་ནི་འབད་ནི་དེ་གིས་ཨ་ཙི་མང་ར་མངམ་མས་ཟེར། ཏེ་ཨ་ནི་ཨེས་པེ་ཤ་ལི་ཨ་ནི་ཁྲག་ཤུགས་ཀྱི་ནད་ཡོད་མི་འདི་ཚུ་ལུ་འདི་ཨ་ཙི་གནོདཔ་བཀལ་ནི་མས། དེ་བཟུམ་སྦེ་ལྐོག་མ་ཚ་ཆུ་ནང་ལུ་ཡང་པི་ཨེཆ་ཟེར་མི་རྫས་སྦྱོར་མཐོ་སུ་སྦེ་ཡོདཔ་ལས་འཐུང་མ་བཏུབ་སྦེ་བཀོད་ནུག། ང་བཅས་ཡང་པི་ཨེཆ་ལེ་ཝེལ་བལྟ་བ་ཅིན་འདི་ལྐོག་མ་གི་འདི་ཨ་ཙི་ཅིག་མང་ར་མངམ་མས་ཟེར། 10.3, 10ལས་ཨེ་བབ་ཡོད་པ་ལགས། སོ་ཨ་ནི་འབད་ནི་དེ་གིས་ཨ་ནི་འདི་འཐུང་པ་ཅིན་ང་བཅས་ར་མཇུག་གི་ཆུ་གི་པི་ཨེཆ་ཨ་ཙི་ཨིམ་བེ་ལེནསི་འགྱོ་སྦེ་ཨ་ཙི་གནོད་པ་བཀལ་ནི་མས་ཟེར་ཨིན་ལགས། ང་བཅས་6.5 to 8.5འདི་དགོཔ་ཨིན་མས་པ་ལགས་ང་བཅས་ནང་གི་འདི། ད་རུང་མོ་གིས་སླབ་མིའི་ནང་གཟུགས་ཁར་རྨ་ཡོད་མི་དང་རྒས་ནད་ཡོད་མི་དེ་ལས་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཚ་ཆུ་སྦང་ནི་འདི་ལེགས་ཤོམ་མེན་ཟེར་བཤད་ཅི། དེ་ལས་མི་རྒན་རྒས་ཚུ་གིས་དུས་ཡུན་རིངམོ་སྦེ་ཚ་ཆུ་སྦང་པ་ཅིན་དེ་གིས་ཁྲག་ཤུགས་ལུ་གནོད་ནི་གི་ཉེན་ཁ་ཡོད་ཟེར་ཨིན་མས། ཨིན་རུང་ཞིབ་འཚོལ་དེ་ནང་ཀོ་མ་དང་ཆུ་བུ་ཚྭ་ཆུ་ཚུ་ནང་སཱལ་ཕར་ཟེར་མི་རྫས་སྦྱོར་མང་སུ་ཡོདཔ་ལས་དེ་གིས་གཟུགས་ཁམས་ལུ་ཕན་པ་ཡོདཔ་ཨིན་མས། ཏེ་མོ་གི་ཞིབ་འཚོལ་གྱི་གནད་བསྡུས་འདི་དབང་འདུས་དང་སྤུ་ན་ཁ་དེ་ལས་མགར་ས་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་ལས་སྡེ་ཁག་གི་འགོ་དཔོན་ཚུ་ལུ་བཀྲམ་ཡོདཔ་ཨིན་མས། ཞིབ་འཚོལ་དེ་ཡང་ཏཱ་ར་ཡ་ན་གཞི་ཚོགས་དང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གཉིས་མཉམ་འབྲེལ་འབད་དེ་Be Kind Project ཟེར་མི་ཞིབ་འཚོལ་གྱི་ལས་འགུལ་ཅིག་གི་འོག་ལུ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་སྟོད་རྒེད་འོག་ནང་ལུ་ཧིན་དུ་གི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་ནང་མི་ཚུ་ཕྱག་འཚལ་ནི་དང་སྨོན་ལམ་བཏབ་ནི་གི་དོན་ལུ་ནང་རྟེན་དང་སྐུ་འདྲ་ཚུ་ག་ནི་ཡང་མེདཔ་ལས་ད་ལྟོ་ཡང་སྒོ་བསྡམས་བཞག་དོ་ཡོདཔ་ཨིན་མས། དེ་གུ་མི་ཚུ་ལྷ་ཁང་དེ་ནང་ལུ་འཛུལ་ཏེ་སྦེ་ཕྱགས་སྙིགས་བཀང་ཡོདཔ་མ་ཚད་གློག་མེ་དང་གློག་ཐག་ཚུ་ཡང་ལག་ལེན་མ་འཐབ་ལས་ར་མེདཔ་བཏང་ཡོདཔ་ཨིན་མས། ལྷ་ཁང་འདི་ཧེ་མའི་ས་གནས་གཞུང་གི་གནས་ཡུན་གྱི་སྐབས་བཞེངས་ཡོདཔ་ད་སྐྱོད་ངེས་ཀྱི་ཁྱིམ་དང་མི་མང་གི་ཆབ་གསང་ཚུ་ད་རེས་ཀྱི་ས་གནས་གཞུང་གི་གནས་ཡུན་གྱི་སྐབས་ལུ་རྐྱབ་ནུག། ཏེ་ལྷ་ཁང་འདི་བདག་འཛིན་ལེགས་ཤོམ་སྦེ་མ་འབདཝ་ལས་ཕྱི་ནང་མེད་པར་ཕྱགས་སྙིགས་བཀང་ཡོདཔ་མ་ཚད་ཧོན་དུམ་ཚུ་ཡང་མ་བསལ་བར་འདུག། ད་རེས་ལྷ་ཁང་གི་དོན་ལུ་སྐྱོད་ངེས་ཅིག་མ་བཏོན་པར་ཡོདཔ་ད་སྐྱོད་ངེས་ཀྱི་ཁྱིམ་དང་ཡུ་བ་གུ་སེ་གུ་ཚུ་ཐོན་ཏེ་འདུག། དེ་ལས་མི་མང་གི་ཆབ་གསང་འདི་མེདཔ་བཏང་སྟེ་ཡོདཔ་མ་ཚད་གློག་ཐག་ཚུ་ཡང་ཉེན་སྲུང་མེདཔ་སྦེ་མཐོངམ་ཨིན་མས། ང་བཅས་རྒྱང་བསྒྲགས་ཀྱིས་རྒེད་འོག་ལུ་ལྷ་ཁང་འདི་བཞེངས་ནི་གི་དོན་ལས་འགྲོ་སོང་ག་དེ་ཅིག་གནས་ཡོདཔ་ཨིན་ན་ཟེར་དྲིས་ཏེ་འབད་རུང་ལན་ཁ་གསལ་ཅིག་ཐོབ་མ་ཚུགས། ཏེ་ས་གནས་ཀྱི་མི་ཚུ་གིས་ལྷ་ཁང་འདི་དེ་སྦེ་ལག་ལེན་མ་འཐབ་པར་སྣང་མེད་སྦེ་བཀོ་བཞག་མི་འདི་གཞུང་གིས་ཟད་འགྲོ་བར་སྟོང་བཏང་བའི་གཞི་ཅིག་ཨིན་མས་ཟེར་བཤད་ཅི། हिन्दू मन्दिर सकेको त कति भयो त्यो चाहिँ थाहा भएन कि सक्नु त ཧིན་དུ་མན་དིར་ལྷ་ཁང་འདི་བཞེངས་ཚར་ཡི། ཨིན་རུང་ཆུའི་མཐུན་རྐྱེན་དང་གཡུར་བ་ཚུ་སྐྱོ་དྲགས་སྦེ་འདུག། ཏེ་ཉམས་བཅོས་ཀྱི་ལཱ་མ་འབདཝ་ལས་ལྷ་ཁང་འདི་དེ་སྦེ་ར་ལུས་སོ་ཡི། त्यसले गर्दा हो कि केले हो कि अहिलेसम्म युज भएको छैन। छन त छ, अब यहाँ माथि लाखाङ छ, त्यहाँदेखि ནཱ་ལུ་ནང་པའི་ཆོས་ཀྱི་ལྷ་ཁང་དང་ཧིན་དུ་གི་ལྷ་ཁང་ཟེར་རུང་ད་ལྟོ་ཡོད་མི་འདི་ར་ཨིན། ཏེ་ད་ལྟོ་ལྷ་ཁང་འདི་ལག་ལེན་འཐབ་ནི་གི་དོན་ལུ་གྲ་སྒྲིག་བཙུགས་མ་ཚུགས་པས། ཏེ་ནང་རྟེན་ཚུ་བཙུགས་ཚར་བའི་སྒང་ལས་ནཱ་ལུ་ལྷོ་མཚམས་ཀྱི་མི་སྡེ་ལུ་ཕན་སྦོམ་སྦེ་ར་མཐོང་། यो चर्केको पनि छ, त्यो पनि बनाएको छैन। རྩི་རང་སྟོད་རྒཔོ་དང་འཁྲིལཝ་ད་ཆོས་ཕྱོགས་ཀྱི་ལས་རིམ་ཚུ་གི་དོན་ལུ་རྒེད་འོག་གི་འཆར་དངུལ་ཡོངས་བསྡོམས་ལས་བརྒྱ་ཆ་10ལས་བརྒལ་བཏང་མ་ཆོགཔ་སྦེ་ཡོདཔ་ལས་སྐུ་འདྲ་ཚུ་ཉོ་མ་ཚུགས་ཟེར་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ལྷ་ཁང་འདི་ནང་ནང་རྟེན་བཙུགས་ནིའི་དོན་ལས་ཞལ་འདེབས་འཚོལ་ནིའི་རྩིས་རྐྱབ་འོང་ཟེར་བཤད་ཅི། ཏེ་ད་རེས་མ་དངུལ་རྒྱབ་སྐྱོར་འབད་མི་ཏན་ཏན་མེདཔ་ལས་ལྷ་ཁང་འདི་ནམ་ལས་མི་ཚུ་གིས་ཕྱག་དང་མཆོད་པ་ཕུལ་སའི་ས་གོ་ཅིག་ལུ་འགྱུར་ནི་ཨིན་ན་ད་ལྟོ་སླབ་མི་ཤེསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་གི་བསང་ཤིང་རྫོང་སོ་ནམ་སྡེ་ཚན་གྱིས་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཚོད་བསྲེ་གི་ལཱ་འབད་དེ་སྦེ་འོང་འབབ་ཨོ་ཏོག་ཏོ་བཟོ་དོ་ཡོདཔ་ཨིན་མས། ཏེ་ད་རེས་སྡེ་ཚན་འདི་གིས་ཚོད་བསྲེ་གི་ལཱ་རྒྱ་སྐྱེད་བཏང་སྟེ་སྦེ་མི་སྡེ་ནང་གི་སློབ་གྲྭ་དང་སྦྱོང་བརྡར་ལྟེ་བ་ཚུ་ནང་ཡང་བཀྲམ་སྤེལ་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། ཨིན་རུང་ཆུ་མ་ལང་པའི་དཀའ་ངལ་ལས་བརྟེན་རྒྱ་སྐྱེད་ཀྱི་ལཱ་ལུ་ཐོ་ཕོག་དོ་ཡོདཔ་ཨིན་མས། སྡེ་ཚན་འདི་ནང་འཐུས་མི་17ཡོདཔ་ད་ཁོང་ཆ་ཁྱབ་ཀྱིས་ཁ་ཙ་ཁ་ཉིནམ་ཅིག་ཁར་ས་གཞི་ཨེ་ཀར་1ལས་ཀེ་བ་ཀེ་ཇི་5000དེ་ཅིག་བརྐོ་ཡོདཔ་ད་དེ་ལས་དངུལ་ཀྲམ་130,000ལྷགཔ་ཅིག་ཐོབ་ནུག། ཏེ་སྡེ་ཚན་འདི་གིས་མེ་ཏོག་ཧོན་ཚལ་དང་སྲནམ་ཅུམ་དེ་ལས་ཀོ་པི་གི་ལཱ་ཡང་འབདཝ་ཨིནམ་ད་ཐོན་ཤུགས་ཡང་ཀེ་བ་བཟུམ་སྦེ་ར་ལེགས་ཤོམ་ཡོདཔ་སྦེ་བཤད་ཅི། ད་རེས་བསམ་གྲུབ་ལྗོངས་མཁར་ལུ་ནང་འཁོད་ལས་ཐོན་པའི་ཚོད་བསྲེ་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་མ་ཚད་ཚོད་བསྲེ་གི་ཐོན་ཤུགས་ཡང་ལེགས་ཤོམ་ཡོདཔ་ལས་སྡེ་ཚན་འདི་ལུ་ལཱ་འབད་ནི་དང་འདོད་ཧེང་སྐལ་ར་བསྐྱེད་ཚུགས་ཏེ་འདུག། ད་རུང་ཁོང་ཆ་ཁྱབ་ཀྱིས་བསམ་གྲུབ་ཆོས་གླིང་རྫོང་ཁག་གི་སློབ་གྲྭ་ཚུ་དང་པདྨ་ཐང་རྒྱལ་སྲུང་སྦྱོང་བརྡར་ལྟེ་བ་ནང་ཡང་ཚོད་བསྲེ་བཀྲམ་ནི་གི་འཆར་གཞི་འདུག། ཨིན་རུང་ཚོད་བསྲེ་གི་ལཱ་རྒྱ་སྐྱེད་བཏང་ནིའི་དོན་ལས་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཚོད་ཞིང་ནང་ཆུ་སྤར་ནིའི་དོན་ལས་འཐུང་ཆུ་ལག་ལེན་འཐབ་དོ་ཡོད་རུང་ཚོད་བསྲེ་གི་ལཱ་རྒྱ་ཆེཝ་སྦེ་འབད་དགོ་པ་ཅིན་མི་ལང་ཟེར་བཤད་ཅི། དྲག་ཤོས་ཚོང་བདག་གིས་གཙོས་ང་བཅས་ནཱ་རྒེད་འོག་གི་ཁྲི་འཛིན་ཁ་ཐུག་ལས་འབད་རུང་ཏེ་ང་སློབ་གྲྭ་ཁག་གི་སློབ་དཔོན་དབུ་འཛིན་དང་དེ་ཚུ་ག་ར་གིས་ཞལ་འཛོམས་ཚོགས་ཐོག་ལས་སྦེ་ང་བཅས་ལུ་གོ་སྐབས་གནང་སྟེ་ཡོད་ལགས། ཨ་ནི་འབདཝ་ད་ད་ལྟོ་ཕར་རོགས་ང་བཅས་ནཱ་གཡུས་ཚན་གཡུས་ཁ་གི་ཨ་ནི་འཐུང་ཆུ་གི་འབྲེལ་ལས་སྦེ་ང་བཅས་ཀྱི་ཚོད་བསྲེ་ནང་ལུ་ཨ་ནི་སྦེ་ཁོང་ལས་ཨ་ཙི་ཅིག་སླབ་སྦེ་ང་བཅས་ཨ་ནི་སྦེ་འབདཝ་ཨིན་ལགས། འགོ་བཙུགས་པ་གམ་ཉོ་མ་འགོ་བཙུགས་པ་གམ་འཇའ་འོ་ཚུ་འཇོག་ཙང་ཨིན་ཏེ་ཨིན་ད། ན་ཧིང་སྤྱི་ཟླ་11པའི་ནང་ང་བཅས་ཀྱིས་ཀེ་བ་བཙུགས་ཡོད་མི་འདི་ད་རེས་ཐོན་ཤུགས་ལེགས་ཤོམ་ཡོདཔ་ལས་སེམས་དགའ་ཡི། ཏེ་ཀེ་བ་གི་ལཱ་གི་དོན་ལུ་འཐུང་ཆུ་ཐེབས་ཐོན་མི་འདི་ལག་ལེན་འཐབ་ཅི། ཨིན་རུང་ལཱ་རྒྱ་ཆེཝ་སྦེ་འབད་དགོ་པ་ཅིན་ཆུ་འདི་གིས་མི་ལང་། ཏེ་ང་བཅས་ཀྱིས་ཚོད་བསྲེ་གི་ལཱ་རྒྱ་ཆེཝ་སྦེ་ར་འབད་སྡོད་པ་ཅིན་རྒཔོ་གིས་ཆུ་འདི་ག་དེ་སྦེ་ཨིན་རུང་བཏོན་ནི་སྦེ་ཁས་བླངས་འབད་ཡི། ཐད་ཀར་རྒྱབ་སྐྱོར་ཅ་ལེ་ཡོན་ཙ་རིང་ཉ་ཧན་ཁེན། མོམ་སེ་བ་ཨོ་ཕུ་རང་མ་ལ་ལ་པུ་ར་བུ་གི་ཟན་ཅུམ་ལ་ཉེ་འོ་ད་རི་ད་སུ་ཕར་ན་ལ། ཆུ་ལང་སྦེ་མེད་པའི་སྒང་ལས་ཚོད་བསྲེ་ལེགས་ཤོམ་སྦེ་འཚོ་མི་བཏུབ་ནི་དང་འབུཔ་གིས་གནོདཔ་བཀལ་ནི་གི་ཉེན་ཁ་ཡོད། ཏེ་ལཱ་རྒྱ་ཆེཝ་སྦེ་འབད་ནི་གི་དོན་ལས་ཆུ་ལང་སྦེ་དགོཔ་ཨིན་རུང་ད་ལྟོ་འདི་གི་དཀའ་ངལ་ཡོད། རི་རང་ཡ་ཕི་གེ་ན་བི་ནང་ཤོ་ནི་བུ་གཏོང་ནི་ངམ་ཤོ་ནི་བུ་གཏོང་ནི་རང་ཡ་ཕི་གེ་ན་ལ། ད་རེས་སྡེ་ཚན་འདི་གིས་ལཱ་གི་འོས་འབབ་ལུ་བལྟ་སྟེ་ཕུན་ཚོགས་ཐང་རྒེད་འོག་བདག་སྐྱོང་གིས་ཡང་ཁོང་ཆ་ཁྱབ་ཀྱིས་ཚོད་བསྲེ་གི་ལཱ་རྒྱ་ཆེཝ་སྦེ་ར་འབད་དེ་འབད་བ་ཅིན་རྒྱབ་སྐྱོར་འབད་ཚུགས་ཚུགསཔ་ཅིག་འབད་ནི་ཨིནམ་སྦེ་བཤད་ཅི། དུས་ཚོད་ཨ་ནེམ་ཅིག་ཁར་རྒྱལ་ཁབ་ཀྱི་ས་གོ་ཁག་ལས་ཕར་སོ་ནམ་གྱི་ཐོན་ཤུགས་མེད་པའི་སྐབས་ས་ཞིང་བཟོ་སོ་ནམ་སྡེ་ཚན་གྱིས་ཚོད་བསྲེ་གི་ལཱ་འབད་མི་དེ་གིས་འོང་འབབ་ལེགས་ཤོམ་བཟོ་བའི་ཁར་ཚོད་བསྲེ་ནང་འདྲེན་ཡང་མར་ཕབ་འབད་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གསར་སྤང་ལུ་རྡོག་མ་གི་ལཱ་འབད་མི་ཚུ་གིས་དུས་ཅི་ལས་འགོ་བཙུགས་ཁོང་ར་གི་ཐོན་སྐྱེད་ཚུ་རྒྱ་གར་གྱི་མངའ་སྡེ་ཨ་སམ་ལུ་ཕྱིར་ཚོང་འཐབ་ཚུགས་ནི་ཨིན་མས། ད་ལྟོ་ཚུན་ཚོད་རྡོག་མ་ཚུ་ཕུན་ཚོགས་གླིང་དང་བསམ་རྩེ་ལས་རྐྱངམ་ཅིག་ཕྱིར་ཚོང་འཐབ་ཆོགཔ་ཨིན་མས། ཏེ་དགེ་ལེགས་ཕུག་བརྒྱུད་དེ་སྦེ་རྒྱ་གར་ཨ་སམ་ལུ་གཞུང་འབྲེལ་དུ་རྡོག་མ་ཕྱིར་ཚོང་འཐབ་ཆོགཔ་སྦེ་ན་ཧིང་སྤྱི་ཟླ་9པའི་གི་ནང་ལུ་ཆ་འཇོག་གྲུབ་ནུག། ཁ་ཙ་ཁ་ཉིནམ་ཅིག་ཁར་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་འགོ་དཔོན་ཚུ་གིས་རྡོག་མ་ཕྱིར་ཚོང་དང་ནང་འདྲེན་འཐབ་མི་ཚུ་དང་ཕྱད་ཞིནམ་ལས་སྒྲིག་གཞི་གསརཔ་དང་དེ་ནང་དགོ་པའི་ཚད་གཞི་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ཁོང་ར་ཚུ་མར་ལེན་མི་ཁ་ཐུག་ལས་ལཱ་འབད་དགོཔ་ལེ་ཤ་ཡོད་ལགས། ད་ལཱ་འབད་དགོཔ་ཁག་ཆེ་ཏོག་ཏོ་འདི་ར་ཁོང་ར་གིས་མར་ཀོ་ཊ་ཅིག་ལེན་དགོཔ་འདུག། མར་ང་བཅས་ར་གིས་མར་རྒྱ་གཞུང་ནང་ལས་ཀོ་ཊ་ཅིག་ལེན་དགོ་པས། ད་ཀོ་ཊ་ལེན་པའི་སྒང་ལས་འདི་རུ་མེ་ཊིག་ཊོན་200ལས་མི་བྱིན་པས། ཀོ་ཊ་འདི་མར་ལས་ལེན་མ་ཚུགས་པ་ཅིན་ང་བཅས་ར་གིས་རྡོག་མ་འདི་ལེན་ཚུགས་པ་ལཱ་ཁག་འོང་ནི་མས། དེ་ནང་དེ་ནི་ལས་འདི་རུ་ཁོང་ར་གི་པི་ལེནཊ་ཀོ་རན་ཊིན་གྱི་སར་ཊི་ཕི་ཀེཊ་འདི་ཚུ་ཡང་ཚངམ་སྦེ་བཟོ་དགོཔ་འདུག། དེ་ལས་ང་བཅས་ར་གིས་ད་སྔོན་མ་འབད་བ་ཅིན་ང་བཅས་ནཱ་ཌའི་རེཀཊ་ག་རི་ནང་བཙུགས་སྦེ་ར་ཊརཀ་ནང་བཙུགས་སྦེ་མར་བཏང་པས། ད་ད་འབདན་ལམ་ལུགས་དང་འཁྲིལཝ་ད་ལུ་སྔོན་མ་ལས་ར་མར་འཇལ་དགོ་པས། ཊརཀ་ར་ཕར་འཇལ། ག་དེམ་ཅིག་ཡོདཔ་ཨིན་ན་ནཱ་ཚར་གཅིག་འཇལ། དེ་ལས་མར་ང་བཅས་ར་དཱད་ག་རི་ཧི་དཱད་ག་རི་རོ་ཨིན་ཌི་ཡན་གྱི་ཀསི་ཊམ་གྱི་ཨ་ནི་ནང་ལྷོདཔ་ད་དོ་རུང་ཚར་གཅིག་འཇལ་སྦེ། ཕྱིར་ཚོང་འཐབ་མི་ཚུ་གིས་ཚོང་ལམ་གསརཔ་འདི་ལས་བརྟེན་རྡོག་མ་ཕྱིར་ཚོང་འཐབ་ནི་འདི་སྟབས་བདེ་ནི་མས་ཟེར་བཤད་ཅི། དེ་ཡང་ཧེ་མ་དགེ་ལེགས་ཕུག་བརྒྱུད་དེ་གཞུང་འབྲེལ་གྱི་ཚོང་ལམ་མེད་མི་ལུ་བརྟེན་གསར་སྤང་གི་ཕྱིར་ཚོང་འཐབ་མི་ཚུ་རྒྱ་གར་གྱི་མངའ་སྡེ་ཨ་སམ་དང་གཅིག་ཁར་ཕན་ཚུན་འབྲེལ་བ་ཐོག་ལས་འབད་བཅུག་སྟེ་ཡོདཔ་ཨིན་མས། རྒྱ་གར་གཞུང་གི་ཚོང་པ་དང་ང་བཅས་འབྲུག་རྒྱལ་ཁབ་ཀྱི་ཚོང་པ་གཉིས་ཀྱི་བར་ན་ལུ་ཏེ་ང་བཅས་ར་གཅིག་གིས་གཅིག་ལུ་མཐུན་ལམ་གྱི་ཐོག་ལས་སྦེ་ཏེ་ཚོང་འདི་དེ་སྦེ་རྐྱབ་སྡོད་ནི་ཞུ་ནི་ལགས། ད་འདི་གང་འདི་ད་ཚོང་གི་གོང་ཚད་ཚད་དེ་སྦེ་མིན་འདུག་པ་ལགས། ད་དུས་ཅི་ནང་ང་བཅས་ར་ཏེ་ལམ་ལུགས་ཅིག་བཟོ་ནཱ་ལས་མར་ཏེ་གཞུང་འབྲེལ་གྱི་ཐོག་ལུ་ལམ་བཏང་སྦེ་ལམ་ལུགས་ཅིག་ཡོདཔ་ད་ལུ་ཏེ་ང་གིས་འབད་བ་ཅིན་འདི་ཁེ་ཕན་འདི་གནམ་མེད་ས་མེད་སྦོམ་ཡོད་ནི་བཟུམ་མཐོངམ་མས་ལགས། དང་པ་ར་ཁེ་ཕན་འདི་ཏེ་ང་བཅས་ར་ཚོང་པ་ཚུ་ལུ་འོང་ནི་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་ལས་མར་ཚོང་འདི་མར་བཏང་བཞག་ཁྲལ་ཁྲལ་མ་ལས་ཏེ་ཏི་རུ་མ་ཐོབ་སྦེ་ཏི་རུ་མ་ཐོབ་པའི་དཀའ་ངལ་གནམ་མེད་ས་མེད་འདུག་པ་ལགས། མནོ་བསམ་ཅིག་ལས་བཏང་པ་ཅིན་ང་བཅས་གཞུང་དང་མི་སེར་གཉིས་ཆ་ར་ལུ་ཏེ་ཕན་པ་སྦོམ་སྦེ་ཡོད་ཞུ་ནི། ཏེ་ཕན་པ་ཡོདཔ་ག་ཅི་སྨོ་ཟེར་བ་ཅིན་ད་གཞུང་འབྲེལ་སྦེ་འགྱོ་འབད་བའི་སྒང་ལས་ཏེ་ད་ང་བཅས་ར་ཏི་རུ་མ་ཐོབ་པའི་དཀའ་ངལ་མིན་འདུག་པ་ལགས། ཏེ་ད་གནོད་པ་འདི་ག་ཅི་སྨོ་ཟེར་བ་ཅིན་ཨ་ཙི་ཅིག་ད་གཞུང་འབྲེལ་སྦེ་འགྱོ་འབད་བའི་སྒང་ལས་ཁྲལ་འདི་ཚུ་བཏབ་པ་བཏབ་བཞིན་དུ་ཡོད་འབདཝ་ད་ལུ་ཏེ་མི་སེར་ཚུ་ལུ་འབདན་ཏེ་ད་སྔོན་མ་ཐོབ་བཟུམ་སྦེ་གོང་འདི་ཨ་ཙི་ཅིག་ཐོབ་མི་སོང་ཟེར་དེ་སྦེ་མནོཝ་མས་ཞུ་ནི་ལགས། ན་ཧིང་འབྲུག་ལས་རྡོག་མ་མེ་ཊིག་ཊོན་5400ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ས་ཡ་250ལྷགཔ་ཅིག་བཟོ་ཚུགས་ནུག། ཏེ་རྒྱལ་ཁབ་ནང་རྫོང་ཁག་གི་གྲས་ལས་རྡོག་མ་གི་ཐོན་ཤུགས་མཐོ་ཤོས་སྦེ་སྟོན་མི་ཅིག་གསར་སྤང་རྫོང་ཁག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་ལྟ་བཤལ་པའི་ས་གོ་དྲག་ཤོས་ཅིག་སྦེ་བཟོ་ནི་གི་རྩིས་རྐྱབ་སྟེ་སྦེ་བརྩམས་ཡོད་མི་ཀི་དེབ་Kingdom of Mindfulness ཟེར་མི་ཅིག་ཁ་ཙ་གསར་བཏོན་འབད་ནུག། ཀི་དེབ་འདི་ལྟ་བཤལ་ལས་ཁུངས་ཀྱི་མདོ་ཆེན་མགྲོནཔ་རྡོ་རྗེ་དགྲ་འདུལ་གྱིས་རྒྱལ་ཁབ་ནང་ལུ་ལྟ་བཤལ་ལས་སྡེ་ཡར་དྲག་གཏང་ནི་ལུ་དམིགས་ཏེ་གིས་སྦེ་བྲིས་ཡོདཔ་ཨིན་མས། ཤོག་ལེབ་400འབད་མི་ཀི་དེབ་འདི་ཡང་ཡོངས་གྲགས་ཅན་གྱི་སེང་གེ་དང་དགའ་ལེམ་གཉིས་ཀྱི་བརྩེ་དུང་གི་ལོ་རྒྱུས་ལས་སྦེ་འགོ་བཙུགས་དོ་ཡོདཔ་ད་རྒྱལ་ཁབ་ནང་འཁོད་ཀྱི་རྒྱལ་རབས་དང་ལྡན་པའི་ས་གནས་དང་མངོན་མེད་ལམ་སྲོལ་ཚུ་དེ་ལས་འབྲུག་ལུ་མ་འོངས་པའི་ཧེ་མ་ལས་འབད་དགོཔ་བཅའ་དགོཔ་ཚུ་གི་སྐོར་ལས་བཤད་པ་རྐྱབ་སྟེ་འདུག། ཀི་དེབ་འདི་གི་ལེའུ་མཇུག་ནང་འབྲུག་གི་ལྟ་བཤལ་དང་འབྲེལ་བའི་གལ་གནད་ཅན་གྱི་ཡོངས་འབྲེལ་འཆར་སྒོ་དང་ལམ་འགྲུལ་གནད་བསྡུས་དེ་ལས་གློ་བུར་ཉེན་སྲུང་གི་ཁ་བྱང་ཚུ་བཀོད་དེ་མཇུག་བསྡུཝ་ཨིན་མས། ཀི་དེབ་འདི་ལྷག་ཡོད་མི་མང་ཤོས་ཅིག་གིས་སླབ་མི་ནང་ཀི་དེབ་འདི་ནང་ག་ནི་བ་མཛེས་པའི་པར་དང་དེ་ཚུ་གི་ཁ་གསལ་ཚུ་བཀོད་དེ་ཡོདཔ་ལས་འབྲུག་པའི་ལམ་སྲོལ་གྱི་ཐོ་བཀོད་བཟུམ་ཅིག་ཨིནམ་སྦེ་བཤད་ནུག། ཀི་དེབ་བརྩམས་མི་གིས་སླབ་མི་ནང་ཀི་དེབ་འདི་འབྲུག་གི་ལམ་སྲོལ་མ་འདྲཝ་ཚུ་གི་སྐོར་ལས་པར་རིས་དང་བཅསཔ་སྦེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལས་ལམ་སྟོན་ལག་དེབ་དང་ན་གཞོན་ཚུ་གི་དོན་ལུ་རྒྱལ་རབས་དང་ལམ་སྲོལ་གྱི་སྐོར་ལས་ཤེས་ཚུགས་ནི་ལུ་ཕན་ཐོགས་ཟེར་བཤད་ཅི། ང་ར་ལྟ་བཤལ་ནང་ལཱ་འབད་དེ་ལོ་5དེ་ཅིག་ཡར་སོ་ཡི་པ་ལགས། ཏེ་ན་ཧིང་ང་དགོངསམ་ཞུ་འབདཝ་ད་ལུ་ད་གནམ་མེད་ས་མེད་ལྟ་བཤལ་ནང་ལཱ་འབད་དེ་གིས་འདི་གི་སྦྱང་བ་ཚུགས་ཞིནམ་ལས་སྦེ་ད་དགོངསམ་ཞུ་རུང་ར་ཏེ་ང་ར་གི་ལཱ་འདི་བཀོ་མ་བཞག་པར་སྦེ་ཏེ་འདི་ནང་ལུ་ང་རའི་ཁ་ཐུག་ལས་ག་དེ་སྦེ་ཨིན་རུང་རྒྱབ་སྐྱོར་ཅིག་འབད་ཚུགས་པ་ཅིན་ཟེར་མནོ་སྦེ་ད་ཨ་ནི་ཀི་དེབ་འདི་ད་ངོ་མ་ར་ང་བཅས་ར་ལྟ་བཤལ་པ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་འདི་ཚུ་འོང་ནི་གི་དོན་ལུ་ཁོང་ལུ་ཕན་ནི་གི་དོན་ལུ་སྦེ་ཨ་ནི་གི་སྦེ་ཨ་ནི་བྲིས་ཟེར་ཞུ་ནི་ལགས། ཁོ་གིས་སླབ་མི་ནང་ཀི་དེབ་འདི་གིས་ཁག་ཆེ་བའི་དུས་མཐུན་གྱི་གནད་དོན་ཚུ་ཆ་ཚང་བཀོད་དེ་ཡོདཔ་ལས་ད་ལྟོ་ཡོད་པའི་ཀི་དེབ་ཚུ་གི་གྲས་ལས་དྲག་ཤོས་ཅིག་ཨིན་ཟེར་བཤད་ཅི། ཨ་ནི་ནང་ལུ་ཡོད་མི་གི་གནས་ཚུལ་འདི་ཚུ་བརྡ་དོན་འདི་ཚུ་ཨིན་ཕོར་མེ་ཤཱན་འདི་ཚུ་གནམ་མེད་ས་མེད་ཨཔ་ཊུ་ཌེཊ་སྦེ་ཨིན་ཟེར་ཞུ་ནི་ལགས། གཅིག་འདི་ཨ་ནི། ཏེ་གཉིས་པ་འདི་ཨིན་ཇི་འདི་མ་པ་ལྟ་བཤལ་པ་གི་དོན་ལུ་ཨིན། ཊུ་རིསཊ་གི་དོན་ལུ་ཨིན། དེ་འབདཝ་ད་ལུ་འདི་ནང་ལུ་ད་རུང་ང་བཅས་ར་གི་ལྟ་བཤལ་པའི་དོན་ལུ་རྐྱངམ་ཅིག་མེན་པར་ང་བཅས་ར་འབྲུག་པའི་གི་མི་སེར་འདི་ཚུ་གིས་འདི་ནང་ལུ་གཟིགས་པ་ཅིན་ཁོང་ལུ་ཡང་ཕན་པའི་གི་ཁོང་ལུ་ཡང་འདི་ནང་ལུ་ཕན་ཐོགས་པའི་གི་ཧེ་མ་ཧེ་མ་མ་གོ་བའི་གི་པར་ཨིན་རུང་འདྲ་གནས་ཚུལ་ཨིན་རུང་འདྲ་འདི་ནང་ཡོད་ཟེར་ཞུ་ནི་ལགས། ཀི་དེབ་འདི་ཨ་ལུ་ཀུ་ཅོ་པར་སྐྲུན་ལས་སྡེ་གིས་པར་སྐྲུན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཛམ་གླིང་རྒྱལ་ཁབ་ཚུ་ནང་རང་སོའི་སྔོན་གོང་གི་ལམ་སྲོལ་དང་འཁྲིལ་བཟའ་ཚང་ནང་ཨའི་ཚུ་གི་ལཱ་འགན་འབག་ཐངས་མ་འདྲཝ་སྦེ་ཡོདཔ་ཨིན་མས། རྒྱ་གར་ལས་ཨམ་སྲུ་བཞི་འབད་མི་སྡེ་ཚན་ཅིག་གིས་འཛམ་གླིང་སྐོར་ཞིནམ་ལས་ཨའི་ཚུ་དང་ཕྱད་དེ་སྦེ་མི་སྡེ་ནང་ལུ་ཨམ་སྲུ་གི་ལཱ་འགན་གྱི་སྐོར་ལས་ལྷབ་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་Mothers on Wheels ཟེར་བའི་གི་བརྗོད་དོན་གྱི་ཐོག་ལུ་ལྟ་སྐོར་ལས་རིམ་འདི་རྒྱལ་ཁབ་ཁག་ཚུ་ནང་ལས་ཕར་ལམ་སྲོལ་དང་འཁྲིལ་ཨའི་གི་ཏེ་ལཱ་འགན་འབག་ཐངས་ཀྱི་སྐོར་ལས་ཧ་གོ་ནི་གི་དོན་ལས་འགོ་འདྲེན་འཐབ་ཨིནམ་སྦེ་བཤད་ཅི། Mothers on Wheels སྡེ་ཚན་གྱི་འཐུས་མི་གསུམ་མ་དུ་རི་སཱ་ཧས་ར་བུ་དི་དང་ཨ་ཝན་ཏི་དིག་ཤིཏ་དེ་ལས་ཨུར་མི་ལ་ཇོ་ཤི་ཨིནམ་ད་ཁོང་ཆ་ཁྱབ་ཀྱིས་ད་རིས་ལྟ་སྐོར་གྱི་ལས་རིམ་ཐེངས་གཉིས་པ་འདི་འབྲུག་ལས་སྦེ་འགོ་བཙུགས་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གི་འཐུས་མི་གཅིག་ཤི་ཏལ་དེཤ་པཱན་ཌེ་ཨིནམ་ད་མོ་གིས་སྡེ་ཚན་འདི་དང་གཅིག་ཁར་ལྟ་སྐོར་ལས་རིམ་ནང་ཨིན་ཌོ་ནེ་ཤི་ཡ་ལས་སྦེ་གྲལ་ཁར་གཏོགས་ནི་ཨིན་མས། སྡེ་ཚན་འདི་གིས་རྒྱལ་ཁབ་22ཀྱི་ཁྲོམ་45ནང་སོང་ཡོདཔ་ད་ད་རིས་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་དང་གཅིག་ཁར་ཨོསི་ཊེ་ལི་ཡ་དང་ནིའུ་ཛི་ལེནཌ་ལུ་ཡང་འགྱོ་ནིའི་ལས་རིམ་འདུག། སྡེ་ཚན་འདི་གཞི་བཙུགས་འབད་མི་འགོ་ཁྲིདཔ་མ་དུ་རི་དང་འཁྲིལཝ་ད་ཁོང་གི་དམིགས་ཡུལ་ངོ་མ་ར་ལྟ་སྐོར་ལུ་འགྱོ་ཞིནམ་ལས་བཟའ་ཚང་ནང་ཨའི་ཚུ་གིས་ཨ་ལུ་རྐང་ཐང་དྲངས་ཏེ་མི་སྡེ་བཙུགས་ནི་ནང་འགན་ཁུར་སྦོམ་འབག་པའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་ཟེར་བཤད་ཅི། We have seen that there is no research done or there is no documentation about ད་རིས་བཟའ་ཚང་ནང་ཨའི་གི་ལཱ་འགན་དང་ཨ་ལུ་རྐང་ཐང་དྲང་ཐངས་ཀྱི་སྐོར་ལས་ཞིབ་འཚོལ་དེ་ཅིག་ར་འབད་འབདཝ་མིན་འདུག། ཏེ་ཞིབ་འཚོལ་འདི་འབད་དགོཔ་ཁག་ཆེཝ་སྦེ་མཐོངམ་ལས་ང་བཅས་ཀྱིས་ལྟ་སྐོར་ལས་རིམ་འདི་འགོ་འདྲེན་འཐབ་དོ། We looked at the societal problems. ད་རིས་ཀྱི་ལས་རིམ་ནང་སྡེ་ཚན་འདི་གིས་ཟླཝ་བཞི་གི་ནང་འཁོད་རྒྱལ་ཁབ་10ནང་འགྱོ་ནི་གི་ལཱ་འགོ་འདྲེན་དོ་ཟེར་བཤད་ཅི། ཏེ་འབྲུག་ལུ་འབད་བ་ཅིན་ཁོང་ཆ་ཁྱབ་ཀྱིས་བུམ་ཐང་དང་བཀྲ་ཤིས་སྒང་དེ་ལས་བསམ་གྲུབ་ལྗོངས་མཁར་ལུ་འགྱོ་ཞིནམ་ལས་རྫོང་ཁག་འདི་ཚུ་ནང་གི་ཨའི་ཚུ་དང་ཕྱད་ནི་ཨིན་མས། This country, I am very much excited. འབྲུག་རྒྱལ་ཁབ་འདི་འཛམ་གླིང་ནང་དགའ་སྐྱིད་དང་ལྡན་པའི་རྒྱལ་ཁབ་ཅིག་སྦེ་བརྩིཝ་ལས་ནཱ་ལུ་འོང་སྟེ་སེམས་དགའ་ཡི། ཏེ་འབྲུག་ལུ་མི་སྡེ་ནང་ཨའི་ཚུ་གིས་ཁོང་རའི་བཟའ་ཚང་ག་དེ་སྦེ་སྐྱོངམ་ཨིན་ན་གི་སྐོར་ལས་ཤེས་ནི་གི་སང་ལང་སྟེ་ཡོད། In the local people. སྡེ་ཚན་འདི་གིས་སྤྱི་ལོ་2018ལུ་ལྟ་སྐོར་གྱི་ལས་རིམ་དང་པ་ནང་རྒྱ་གར་ལྡི་ལི་ལས་ལོན་ཌོན་ཚུན་འགྱོ་ཞིནམ་ལས་ཨའི་300མ་ལངམ་ཅིག་དང་ཕྱད་ནུག། We visited France. Instead of a mother, ང་བཅས་ཕ་རཱནསི་ལུ་ལྷོདཔ་ད་གྲོས་བསྟུན་ཅིག་འགོ་འདྲེན་འཐབ་ས་ཨའི་མེན་པར་ཕོ་སྐྱེས་གཞོནམ་ཅིག་འོང་སྟེ་ཏེ་ཁོ་གིས་ང་བཅས་ལུ་གཉེན་རྐྱབ་དགོ་པའི་དོན་དག་གི་སྐོར་ལས་དྲིས་ཏེ། ཁོ་དང་གཅིག་ཁར་བློ་སླབ་ཅིག་སླབ་ཅིག་འབདཝ་ད་ཕོ་སྐྱེས་འདི་ལུ་ཕམ་སྤུན་ཆ་ག་ཡང་མེདཔ་ལས་ཆུང་ཀུ་སྒང་ལས་དྭ་ཕྲུག་གསོ་ཁང་ནང་སྡོད་སྡོདཔ་ཅིག་ཨིན་མས། ད་རིས་འཛམ་གླིང་ནང་གནས་སྟངས་ཨ་ནེམ་ཅིག་ཁར་ལྷོད་དེ་འདུག། And that is why I do not know anything about the family. I have never experienced mother's love, father's love. What is that? ཁོང་ཆ་ཁྱབ་ཀྱིས་སང་ཕོད་འབྲུག་རྒྱལ་ཁབ་བརྩིས་ཏེ་གཞན་འཛམ་གླིང་རྒྱལ་ཁབ་ཁག་ལས་ཨའི་ཚུ་འབོ་སྟེ་ལྡི་ལི་ལུ་སྦེ་རྒྱལ་སྤྱིའི་གྲོས་བསྟུན་ཅིག་འགོ་འདྲེན་འཐབ་ནིའི་འཆར་གཞི་འདུག། ད་རུང་ལྟ་སྐོར་གྱི་ལས་རིམ་འགོ་འདྲེན་འཐབ་སྟེ་ཨའི་ཚུ་དང་ཕྱད་ཡོད་མི་ལམ་འགྲུལ་འདི་གི་སྐོར་ལས་ཀི་དེབ་ཅིག་ཡང་འབྲི་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་དུ་ཚར་གཅིག་ལོག་ཞུ་གེ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་རང་བཞིན་དང་རང་ལུགས་བཟོ་རིག་ཚུ་ད་རིས་ནངས་པའི་གི་བཟོ་བཀོད་དང་མཐུནམ་སྦེ་བཟོ་འོང་ཟེར་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་མགར་ས་དང་ཀོ་མ་དེ་ལས་ཆུ་བུ་ཚ་ཆུ་ཚུ་ནང་ལུ་ཚྭ་གི་རྫས་སྦྱོར་སོ་ཌི་ཡམ་ཟེར་མི་དང་པི་ཨེཆ་ཟེར་མི་གི་ཚད་གཞི་མཐོ་སུ་ཡོདཔ་ལས་འཐུང་ནི་དྲག་པ་ཅིན་འཕྲོད་བསྟེན་ལུ་ཉེན་ཁ་ཡོདཔ་སྦེ་བཀོད་ནུག། གསར་སྤང་ལུ་རྡོག་མ་གི་ལཱ་འབད་མི་ཚུ་གིས་དུས་ཅི་ལས་འགོ་བཙུགས་ཁོང་ར་གི་ཐོན་སྐྱེད་ཚུ་རྒྱ་གར་གྱི་མངའ་སྡེ་ཨ་སམ་ལུ་ཕྱིར་ཚོང་འཐབ་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་རླུང་མ་ཨ་ཙི་རེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་གཡུས་ཕོག་ལ་ཐོག་ཕོགཔ་ལས་བརྟེན་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་ཐོག་བཀབ་ནི་དང་ས་གཞི་ཕྱི་ཁར་བཙོང་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་དང་ནོར་ཏེ་ཕྱིར་ཚོང་འཐབ་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་གི་ཆུ་ཚོད་9དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་བརྟེན་ཏེ་གི་སྦེ་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། གསོན་གཤིན་གྱི་མོ་རྩིས་བལྟ་ནི་དང་དེ་བཟུམ་སྦེ་ཁྱིམ་ཐོག་བཀབ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་གི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། རང་ཟླ་དང་པའི་ཚེས་13ལས་17ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་176069དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12སྤྱི་ཟླ་གསུམ་པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་གཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁར་བཞུགས་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་འཕྲལ་ཁམས་ཅིག་ཁར་ལུ་ཏེ་གནས་ཚད་ཞལ་འཛོམས་ཅིག་ཚོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། དེ་ནང་ལུ་གཙོ་བོ་ར་ཏེ་ང་བཅས་ར་བརྡ་བརྒྱུདཔ་འདི་ཚུ་གི་ཁ་ཐུག་ལས་སྦེ་ཏེ་གཞུང་གི་བློན་པོ་ལྷན་རྒྱས་འདི་ཚུ་ལུ་ད་དྲི་བ་འདི་ཚུ་བཀོད་དེ་གི་སྦེ་ད་གཞུང་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དུས་མཐུན་སྙན་ཞུ་བཟུམ་ཅིག་སྦེ་སྤྱིར་བཏང་མི་སེར་འདི་ཚུ་གིས་ཧ་གོ་ནི་གི་དོན་ལས་ད་འདི་ཚུ་ད་ང་བཅས་ར་གནས་ཚད་ཞལ་འཛོམས་འདི་ཚོགས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གནས་ཚད་བསྡུ་ལེན་པ་འདི་ཚུ་གི་ཁ་ཐུག་ལས་ཏེ་དྲི་བ་འདི་ཚུ་ག་ཅི་ར་བཀོད་ག་འདི་ཚུ་ཁག་ཆེ་ཏོག་ཏོ་ཚུ་ང་བཅས་ཀྱིས་སེལ་ཏེ་གི་སྦེ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་དྲི་བ་བཟུམ་ཅིག་འབད་བ་ཅིན་ད་དང་པ་ར་ཏེ་ང་བཅས་ར་ཕུན་ཚོགས་གླིང་ནང་ལུ་ད་རིས་ད་ང་བཅས་ར་ཐོན་ས་དང་གཟིགས་ས་གི་ས་ཁོངས་ནང་ལུ་ད་ཨི་གེཊ་ཟེར་ད་འཕྲུལ་རིག་གསརཔ་ཅིག་གཞི་བཙུགས་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་ད་འཕྲུལ་རིག་གསརཔ་གཞི་བཙུགས་འབད་མི་འདི་གིས་ད་ང་བཅས་ར་མི་སེར་འདི་ཚུ་ལུ་ཕན་ག་དེ་སྦེ་ར་ཐོགས་ནི་ཨིན་ན། ད་དེ་ལས་བརྟེན་ཏེ་གི་སྦེ་ད་ང་བཅས་ར་ཨི་གེཊ་འདི་གིས་ད་ང་བཅས་ར་མ་དངུལ་འབད་བ་ཅིན་ད་ཟད་འགྲོ་འདི་ཚུ་ག་དེམ་ཅིག་གནས་ཏེ་ཡོདཔ་ཨིན་ན། འདི་ཚུ་གུ་དྲི་བ་ཞུ་མི་གི་ནང་ལུ་ཏེ་ལན་འདི་ང་བཅས་ར་མི་རྗེ་ནང་སྲིད་བློན་པོ་གི་ཁ་ཐུག་ལས་སྦེ་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱི་ད་ད་ལྟོ་ཨ་ནི་ཨི་གེཊ་འདི་གི་ཤུགས་ཚད་མགྱོགས་ཚད་འབད་བ་ཅིན་ཏེ་ད་ག་དེམ་ཅིག་ཟེར་བ་ཅིན་ང་བཅས་ཀྱི་ཁོ་གི་མགྱོགས་ཚད་འདི་ག་དེམ་ཅིག་བཞག་སྟེ་ཡོད་ག་ཟེར་བ་ཅིན་མི་ནིཊ་སེ་ཀེནཌ་འབད་བ་ཅིན་སྐར་ཆ་འབད་བ་ཅིན་སྐར་ཆ་4དེ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། སྐར་ཆ་4ལས་བརྒལ་མི་དགོ་ཡ་ཟེར། སྐར་ཆ་4གི་ནང་ལུ་མི་གཅིག་གི་དུས་ཚོད་འདི་ཕར་ཐོན་འགྱོ་ནི་དང་འཛུལ་ནི་གི་ནང་ལུ་འབད་བ་ཐོན་འགྱོ་ནི་གི་ནང་ལུ་སྐར་ཆ་4དང་ཏེ་ཐོན་འཛུལ་ནི་གི་ནང་ལུ་སྐར་ཆ་4ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་གིས་ད་ད་ལྟོ་ཚུན་ཚོད་ང་བཅས་ར་དཀའ་ངལ་འདི་མ་ཐོན། ཕན་སྦོམ་སྦེ་ར་ཐོགས་ཏེ་ཡོད་ལགས། ད་ང་བཅས་ར་ག་ར་གིས་མཁྱེན། ཧེ་མ་ཨ་ནི་མེད་པའི་གི་སྐབས་ལུ་ཏེ་ད་ང་བཅས་ཀྱི་ད་བརྡ་བརྒྱུད་ནང་ལུ་ཕར་ལས་ལེ་ཤ་ར་ཐོན་ནི་འདུག། མི་གནམ་མེད་ས་མེད་ཀྱི་སྒུག་དགོཔ་སྦེ་དེ་སྦེ་ཐོན་ཏེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་སྒུག་མ་དགོ་པར་ད་ང་བཅས་ཀྱི་དུས་ཚོད་ཐུང་ཀུ་ཅིག་ནང་ལུ་ཐོན་ནི་དང་འཛུལ་ནི་ནང་ལུ་ཕན་སྦོམ་སྦེ་ཐོགས་ཏེ་ཡོད་ཟེར། ད་ཨ་ནི་ཨི་གེཊ་འདི་གི་ཕན་ཐོགས་ཤོས་ཁག་ཆེ་ཤོས་འདི་ར་ག་ཅི་ཡོད་ག་ཟེར་བ་ཅིན་ད་ཧེ་མ་ང་བཅས་ར་གི་ཨ་ནི་ད་མི་གིས་སྦེ་ང་བཅས་ར་གི་ངོ་སྤྲོད་ལག་ཁྱེར་ཚུ་ལེན་སྦེ་ཐོ་བཀོད་རྐྱབ་པའི་གི་སྐབས་ལུ་མི་ལེ་ཤ་སྤུངས་ཏེ་སྦེ་ཡོདཔ་འབདཝ་ད་ལུ་ད་གཅིག་གིས་ངོ་སྤྲོད་ལག་ཁྱེར་དགོ་རུང་ད་ང་བཅས་ར་གི་བྱ་ངན་འབད་མི་ཚུ་གིས་ཨ་ནི་སྦེ་ཐོན་ཏེ་སྦེ་འགྱོ་ཚུགསཔ་སྦེ་འདུག་ཟེར་ཞུ་ནི་ཨིན་ལགས། ངོ་སྤྲོད་ལག་ཁྱེར་གཅིག་གི་གུ་ལུ་གཞན་མི་གིས་ཨ་ནི་སྦེ་འགྱོ་སྟེ་སྦེ་ཨ་ནི་རེ་རེ་གཉིས་གཉིས་འགྱོ་བའི་གི་ལོ་རྒྱུས་དེ་སྦེ་གོ་ཡི། ད་རེས་ཀྱི་ཨི་གེཊ་འདི་གི་འཐུས་ཁར་ལྷོདཔ་ད་ལུ་འབད་བ་ཅིན་ཏེ་ད་ང་བཅས་ར་གི་བ་ཡོ་མེ་ཊིཀསི་འདི་བྱིན་ཞིནམ་ལས་ཨ་ནི་བཟུམ་སྦེ་འགྱོ་མི་ཚུགས་ཟེར་གནམ་མེད་ས་མེད་དམ་དམ་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཨ་ནི་གིས་ཕན་སྦོམ་སྦེ་ར་ཐོགས་ཏེ་སྦེ་ཡོད་ཟེར་ཞུ་ནི། ཏེ་ད་ད་ལྟོ་ང་བཅས་ཀྱི་འགོ་འདི་མར་ཕུན་ཚོགས་གླིང་ལས་སྦེ་བཙུགས་ཡི། ད་ཤུལ་ད་ང་བཅས་ཀྱི་ད་ཤུལ་མ་གི་འདི་ཕར་སྤ་རོ་གནམ་གྲུ་ཐང་ནང་ལུ་བཙུགས་དོ་ཟེར་ཞུ་ནི་ཨིན་ལགས། དེ་ལས་སྦེ་ང་བཅས་ར་གི་ལུང་ཕྱོགས་ཀྱི་ཡིག་ཚང་ག་ར་ནང་ལུ་ཏེ་ད་ཨ་ནི་ཨི་གེཊ་འདི་དེ་སྦེ་ཚངམ་སྦེ་ཏེ་ང་བཅས་ཀྱིས་དེ་སྦེ་བཙུགས་ནི་སྦེ་ཡོད་ཟེར་ཞུ་ནི། ཏེ་ད་ཨི་གེཊ་གི་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་འཆར་གཞི་13པའི་ནང་ལུ་འཆར་དངུལ་གྱི་ག་དེ་ཅིག་བཞག་སྟེ་གོ་ཡོད་ཟེར་བ་ཅིན་ས་ཡ་603དེ་ཅིག་ཏེ་འཆར་གཞི་13པའི་གི་ནང་ལུ་ཏེ་ཨི་གེཊ་ག་ར་གི་དོན་ལུ་བཙུགས་ནི་གི་དོན་ལུ་ཏེ་ཨ་ནི་སོ་སོ་སྦེ་ར་དེ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ཀྱིས་མར་ཐོན་ནི་དང་འཛུལ་ནི་འབདཝ་ད་ལུ་སྟབས་མ་བདེ་མི་ཅིག་འདི་ད་ང་བཅས་ར་གི་ག་རི་ནང་ལས་ཨིན་པས་ལགས། སྣུམ་འཁོར་བདའ་སྟེ་སྦེ་འགྱོ་མི་ཚུ་ཨ་ནི་གི་དོན་ལུ་ཏེ་ང་བཅས་ཀྱིས་ཊེབ་བཟུམ་སྦེ་བཟོ་སྟེ་སྦེ་ཅོག་ར་འཐདཔ་སྦེ་ཏེ་ད་ཨ་ནི་བཟུམ་སྦེ་ད་ང་བཅས་ར་གི་ཕར་ཁོང་ར་གི་བ་ཡོ་མེ་ཊིཀསི་འདི་རྐྱབ་བཞག། ཨ་ནི་སྟོནམ་ཅིག་དེ་ལས་ཏེ་ང་བཅས་ཀྱིས་ཕར་ཨི་གེཊ་ནང་ལས་ཏོག་ཏོ་ཐོན་འགྱོ་དོ་བཟུམ་སྦེ་ར་ད་ཨ་ནི་གི་བཟོ་ནི་གི་འཆར་གཞི་འདི་ཚུ་ཡང་དེ་སྦེ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་རང་སོའི་ད་འོང་འབབ་ཀྱི་ཁྲལ་གྱི་སྐོར་ལས་དྲི་བ་འདི་ཕུལ་ཏེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ལས་བྱེདཔ་འདི་ཚུ་ད་དངུལ་ཕོགས་འདི་ཚུ་ཡར་སེང་འགྱོ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ཁྲལ་ཕོག་པའི་གི་འོང་འབབ་ནང་ལུ་ཚུད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་གཞུང་གི་ཁ་ཐུག་ལས་འདི་ནང་ལུ་ཏེ་ཁྲལ་གྱི་ཚད་གཞི་འདི་ཚུ་ཏེ་བསྐྱར་ཞིབ་འབད་ནི་གི་ད་འདི་ནང་ལུ་ཏེ་འོས་འབབ་རེ་ག་དེ་སྦེ་ཡོད་ག་ཟེར་ཏེ་དྲི་བ་འདི་ཏེ་ང་བཅས་ར་མི་རྗེ་དངུལ་རྩིས་བློན་པོ་ལུ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་དངུལ་རྩིས་བློན་པོ་གི་ཁ་ཐུག་ལས་སྦེ་ཏེ་ལན་འདི་ཏེ་ཨ་ནི་ས་གོ་ཡོད་ནི་འདི་གིས་ར་ད་ལྟོ་ང་བཅས་མི་ནིསི་ཊི་ཁ་ཐུག་ལས་ཨ་ནི་ཊེགསི་ཨེག་ཟེམ་ཤཱན་གྱི་ཐེ་རེཤ་ཧོལཌ་འདི་ཚུ་ཏེ་we are reviewing that in the broader assessment of taxation system. ཨ་ནི་རི་བིའུ་འབད་དོ་ཞུ་ནི་ལགས། དེ་ལས་ང་བཅས་ཀྱི་any potential revision will take into account multiple factors, including a fair and equitable tax system. ཨ་ནི་འབད་དགོཔ་འདུག། དེ་ལས་ང་བཅས་ཊེགསི་ཀོམ་པ་ལའི་ཡེནསི་ཚུ་ག་དེ་འབད་ནི་ན་ཨ་ནི་ཚུ་ཡང་ལེགས་ཤོམ་སྦེ་འབད་དགོཔ་འདུག། Then we also have to broaden the tax base while minimizing the burden on salaried employees, especially lower income and lower middle income གི་འདི་ཚུ་ལུ་ཨ་ནི་ཚུ་ཡང་བལྟ་དགོཔ་འདུག་ཞུ་ནི་ལགས། ཏེ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་འབད་བ་ཅིན་འདི་we remain committed to a balanced approach that supports economic growth, fiscal sustainability and social equity ཟེར། དེ་ལས་ཨ་ནི་འབད་ནི་འདི་གིས་ར་ཏེ་any proposed changes will be assessed with the fiscal implication ག་དེ་སྦེ་ཐོན་འོང་ག། དེ་ལས་overall impact on taxpayers ག་དེ་སྦེ་ཐོན་འོང་ག། ཨ་ནི་ཚུ་ག་ར་ཞིབ་དཔྱད་འབད་དེ་གིས་སྦེ་ཨ་ནི་འབད་ནི་གི་ང་བཅས་ཀྱི་འཆར་གཞི་ཡོད་ཞུ་ནི་ལགས། དེ་ལས་ད་ལྟོ་ཨ་ནི་སྦེ་ག་དེ་སྦེ་ཡོད་ག་ཏན་ཏན་ཨ་ནི་སྦེ་འབད་དོ་ཟེར་ང་བཅས་ཞུ་མི་ཚུགས། ག་ཅི་སྨོ་ཟེར་བ་ཅིན་this is going to be a money bill that we have to table in the parliament, and as per the established protocol for such matters, public will be informed later on ཟེར, and any revisions, and in due course regarding the revisions that will happen after this due course ཨ་ནི་ཚུ་འབད་ནི་ཨིན་ཞུ་ནི་ལགས། ཏེ་ད་ལྟོ་ང་གིས་ཏན་ཏན་སྦེ་ཨ་ནི་སྦེ་འབད་ནི་ཨིན་ཟེར་ཞུ་མི་ཚུགས་པས། ག་ཅི་སྨོ་ཟེར་བ་ཅིན་these are the established procedures for a money bill ཨ་ནི་ཨིན་ཞུ་ནི། བསམ་རྩེ་རྡོར་པ་ཎི་ལུ་སྦེ་ཏེ་ང་བཅས་ར་གནམ་སྡེབ་ཀྱི་ད་སྒེག་སྲུང་ཅིག་ཏེ་བཟོ་སྐྲུན་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་དེ་ཡང་ལོ་ངོ་གཉིས་དེ་ཅིག་གི་སྔོན་མ་ལས་ཏེ་ཁོང་གིས་བཟོ་སྐྲུན་འབད་ཚར་ཏེ་གིས་སྦེ་འདུག། ཨིན་རུང་ད་ལྟོ་ཡང་དེ་ལག་ལེན་འཐབ་མ་ཚུགས་པར་སྒོ་ཕྱེ་མ་ཚུགས་པར་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་གཞུང་གི་ཁ་ཐུག་ལས་དེ་ཚུ་ད་ང་བཅས་ར་ཕར་ས་གོ་དང་ལྡན་མི་གི་ཁོང་ས་གཏེར་གྱི་ལཱ་འབད་མི་ཚོང་ལཱ་འབད་མི་དེ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རེས་གཞུང་གི་ཁ་ཐུག་ལས་ཏེ་ང་བཅས་ར་ཏེ་འདི་ནང་ལུ་ཐབས་ལམ་འདི་ཚུ་ཏེ་ཁོང་གིས་ག་ཅི་ར་མཛད་དོ་ག་ཏེ་ང་བཅས་ཀྱིས་དྲི་ལན་འབད་ཡི་ཟེར་ཞུ་ནི་ཨིན་ལགས། ད་འདི་ནང་ལུ་གཞུང་གི་ཁ་ཐུག་ལས་འདི་ས་གོ་འདི་རྡོ་ཕྱིར་ཚོང་འབད་ནི་གི་ཨིན་པས། ཁག་ཆེ་ཤོས་ཅིག་ར་འདི་ཁག་ཆེ་འདི་ང་བཅས་འབྲུག་རྒྱལ་ཁབ་ནང་གི་རྡོ་ཕྱིར་ཚོང་འབད་མི་འདི་ཚུ་ལུ་འདི་གི་ཕན་པ་སྦོམ་སྦེ་ཡོད་ཟེར་ང་བཅས་གཞུང་གི་ཁ་ཐུག་ལས་ངོས་ལེན་འབད་དེ་གིས་ཡོད་ཟེར་ཞུ་ནི། ངོས་ལེན་འབདཝ་བཞིན་དུ་ད་སྔོན་མ་འབད་བ་ཅིན་འདི་མ་པ་སྒེར་གྱི་ཐོག་ལས་སྦེ་གཞུང་འབྲེལ་གྱི་ཐོག་ལས་མེན་པར་སྒེར་གྱི་ཐོག་ལས་སྦེ་in formal trade route སྦེ་དེ་སྦེ་ལག་ལེན་འཐབ་སྟེ་གིས་ཡོདཔ་ཨིན་པས་ཟེར་ཞུ་ནི། ད་ཀོ་བིཌ་19གི་ཤུལ་ལས་འབདཝ་ད་ལུ་ང་བཅས་ཀྱི་in formal trade route འདི་ཚུ་ག་ར་བསྡམས་བཞགཔ་ད་ལུ་འདི་ཡང་དེ་སྦེ་བསྡམ་དགོཔ་ཐོན་ཅི་ཟེར་ཞུ་ནི། འདི་གི་ཤུལ་ལས་ང་བཅས་ཀྱི་ཕྱིར་ཚོང་འབད་མི་འདི་ཚུ་མངམ་སྦེ་ཐོནམ་ད་ལུ་འདི་གི་ཁེ་ཕན་སྦོམ་སྦེ་ཡོད་ཟེར་ང་བཅས་ཀྱིས་ངོས་ལེན་འབད་དེ་གིས་རྒྱ་གར་གཞུང་དང་གཅིག་ཁར་འདི་ ད་ནོ་ཊི་ཕི་ཀེ་ཤཱན་གྱི་དོན་ལུ་ད་གཞུང་འབྲེལ་གྱི་ཐོག་ལས་སྦེ་ར་འདི་ལུ་ད་ངོས་ལེན་མཛད་གནང་ཟེར་ང་བཅས་ཀྱིས་འཕྲོ་མཐུད་དེ་གི་ར་འདི་ནང་ལུ་ལཱ་འབད་དེ་གི་ར་ཡོད་ཟེར་ཞུ་ནི། རྒྱ་གར་གཞུང་གི་ཁ་ཐུག་ལས་འབད་དེ་གི་འབད་རུང་འདི་ལུ་མ་བཏུབ་དང་མི་བྱ་ཟེར་མེད་པ་བཞིན་དུ་འདི་ནང་ལུ་འདི་གི་ཐབས་ལམ་འདི་ཚུ་བཏོན་ནི་གི་དོན་ལུ་ད་ལྟོ་གསུང་གྲོས་གནང་བའི་སྒང་ཨིན་ཟེར་ཞུ་ནི། ད་འདི་སྟབས་མ་བདེཝ་ཅིག་ག་ཅི་ལས་ཐོན་ཏེ་གི་ཡོདཔ་ཨིན་ན་ཟེར་བ་ཅིན་མ་པ་ས་གོ་འདི་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2་ལྷགཔ་ཅིག་ཙམ་ཅིག་ཡོད་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་རྩེ་གི་ས་གོ་ནང་ལུ། དེ་འབདཝ་ད་ལུ་འདི་ས་གོ་འདི་ཁོང་འདི་ཚུ་གི་ནགས་ཚལ་གྱི་ལས་ཁུངས་ཀྱི་ས་གོ་ཨིན་པས་ལགས། ཕོ་རེསཊ་གི་ས་གོ་ཨིན་པས། ཨ་ནི་འབད་ནི་འདི་གིས་སྟབས་མ་བདེཝ་ཅིག་ཨ་ནི་ནང་ལུ་ཐོན་ཏེ་གི་ཡོད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ཕོ་རེསཊ་གི་ས་གོ་ཡོད་དེ་གི་འབད་རུང་ཁོང་འདི་ཚུ་གི་ཅ་ཆས་དང་མཁོ་ཆས་འདི་ཚུ་ཨིན་ཕ་ར་སི་ཊག་ཅར་ཕར་ཁོང་འདི་ཚུ་གི་རྒྱལ་ཁབ་ཀྱི་ས་གོ་ནང་ལུ་དེ་སྦེ་བཙུགས་དགོཔ་སྦེ་ཡོདཔ་ཨིན་པས། འདི་ད་ལྟོ་མིན་ནུག་ཟེར་ཞུ་ནི། ཧེ་མ་འབད་བ་ཅིན་ཨིན་ཕོར་མཱལ་འབད་ནི་འདི་གིས་འདི་མ་དགོཔ་སྦེ་དེ་སྦེ་སྡོད་ནུག། ད་དུས་ཅི་ད་ང་བཅས་ཀྱིས་ད་ཞུ་བ་ཕུལ་བཞིན་དུ་ད་འདི་ལུ་ཕོར་མ་ལི་འདི་ང་བཅས་ལུ་བཀའ་དྲིན་བསྐྱང་གནང་ཟེརཝ་ད་ལུ་ཁོང་འདི་ཚུ་གི་ས་གོ་ནང་ལུ་ཡང་འདི་ཨིན་ཕ་ར་སི་ཊག་ཅར་དེ་སྦེ་བཙུགས་དགོཔ་ཐོནམ་ད་ལུ་འདི་ནང་ལུ་ད་ལྟོ་དུས་ཚོད་འགོར་ཏེ་གི་ཡོདཔ་ཨིན་པས་ཟེར་ཞུ་ནི། ད་ང་བཅས་ལྷན་ཁག་གི་ཁ་ཐུག་ལས་རྒྱ་གར་གཞུང་དང་གཅིག་ཁར་དེ་ལས་ང་བཅས་ཀྱི་སྐུ་ཚབ་ཡིག་ཚང་རྒྱ་གར་གཞུང་གི་སྐུ་ཚབ་ཡིག་ཚང་ནང་ཐིམ་ཕུག་ར་ཡོད་པའི་ཁོང་འདི་ཚུ་དང་གཅིག་ཁར་ཡང་འབྲེལ་བ་འཐབ་འཐབ་ས་ར་ཡོད་ཟེར་ཞུ་ནི། ཁོང་འདི་རྒྱ་གར་གཞུང་གི་ཁ་ཐུག་ལས་འབད་དེ་གི་འབད་རུང་འདི་ནང་ལུ་ལཱ་འབད་འཕྲོ་སྦེ་ཡོད་པའི་གྲུབ་འབྲས་སྟོན་མ་ཚུགས། དེ་འབདཝ་ད་ལུ་འདི་སྟོན་ནི་གི་ཐབས་ལམ་ང་བཅས་ཀྱིས་འདྲི་དོ་དུས་ཚོད་འགོར་ནི་མས་ཟེར་དེ་སྦེ་མ་པ་ཁ་ཙ་ཨིན་པས་ལགས། ང་རྒྱ་གར་སྐུ་ཚབ་དང་གཅིག་ཁར་དོ་རུང་ཊེ་ལི་ཕོན་ནང་ཡང་གསུང་གྲོས་ཅིག་གནང་ཡི་ལགས། འདི་ནང་ལུ་ཡང་ཁོ་གིས་དེ་སྦེ་ར་ཞུ་དེས་ཟེར་ཞུ་ནི། ད་ལྟོ་ལཱ་འབད་འཕྲོ་སྦེ་ཡོད། གྲུབ་འབྲས་སྟོན་མ་ཚུགས། དེ་འབདཝ་ད་ལུ་ད་ལྟོ་ལཱ་འབད་དོ་ཟེར་ཞུ་ནི་ལགས། ད་དྲི་བ་གཅིག་འདི་ཏེ་ང་བཅས་ར་ཏེ་དབང་པོ་སྐྱོན་ཅན་ཚུ་གི་དོན་ལས་ཏེ་གཞུང་དང་སྒེར་གྱི་ལཱ་གཡོག་ཚུ་ནང་ལུ་གྲལ་ཁར་གཏོགས་ཚུགས་ནི་གི་དོན་ལས་ད་ཐབས་ལམ་འདི་ཚུ་ད་རེས་གཞུང་གི་ཁ་ཐུག་ལས་ག་ཅི་ར་མཛད་དོ་ག། ད་འདི་དྲི་བ་འབད་བ་ཅིན་ཏེ་ང་བཅས་ར་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་བློན་པོ་ལུ་ཏེ་དྲི་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གཞུང་གི་ལཱ་གཡོག་གི་གོ་སྐབས་བཟོ་འབདཝ་ད་ལུ་ད་དབང་པོ་སྐྱོན་ཅན་ People with Disabilities ཁོང་ལུ་ཏེ་དམིགས་བསལ་གྱི་སྲིད་བྱུས་ལམ་ལུགས་ཚུ་ག་དེ་སྦེ་ར་བཟོ་དོ་ག། ཁོང་ལུ་ད་ཡོདཔ་ཅིག་ད་ལྟོ་བཟོ་གྲྭ་ཚོང་ལས་ཁང་ག་ར་12000་ལྷགཔ་ཅིག་ནང་ལུ་མི་133་དེ་ཅིག་རྐྱངམ་ཅིག་ལུ་ལཱ་གཡོག་གི་གོ་སྐབས་དེ་སྦེ་སྤེལ་འདུག་ཟེར་ཨིན་པས། ད་ང་བཅས་ཀྱི་ད་རྒྱལ་ཡོངས་ཚོགས་སྡེ་གི་མི་སྡེ་དང་ལམ་སྲོལ་གྱི་ད་ཀོ་ཊ་སིས་ཊེམ་ཟེར་ཁོང་ར་གི་ད་ཕར་ཐོབ་ཐང་གི་ཚད་གཞི་ཅིག་མེད་པར་ཨ་ནི་བཟུམ་ནང་ཡང་གྲོས་འབུལ་ཕུལ་ཏེ་འདུག། ཨིན་རུང་ཏེ་ད་ཐད་ཀར་དུ་ཞུ་བ་ཅིན་ང་བཅས་ར་བཟུམ་མའི་གི་རྒྱལ་ཁབ་ཆུང་ཀུ་ནང་ལུ་ཏེ་ད་ག་ར་ནང་པ་ཆོས་ལྡན་གྱི་མི་བྱམས་དང་སྙིང་རྗེ་གི་ལྡན་མི་གི་ག་ར་ལས་འཛིན་ཟེར་ནི་མེད། སྒེར་སྡེ་ཟེར་ནི་མེད་རུང་ག་ར་ད་ལྟོ་འདི་ཏེ་དེ་ཚུ་གིས་ང་བཅས་ཀྱིས་ད་ཁོང་དབང་པོ་སྐྱོན་ཅན་ཟེརཝ་ད་ལུ་ལྕོགས་གྲུབ་མེད་མི་དང་ཁོང་ལུ་ཉམས་མྱོང་རིག་རྩལ་མེད་པའི་མེན། མ་གཞི་ནཱ་ད་རེས་ནངས་པ་ཏེ་ད་དེང་སང་གི་ལམ་ལུགས་ལས་བརྟེན་ཏེ་ཁོང་ར་ལུ་རུང་དམིགས་བསལ་གྱི་འོས་འབབ་འདུག། ཁྱད་ཆོས་འདུག། དེ་ཚུ་ལུ་གཞི་བཞག་སྟེ་གིས་ལཱ་གཡོག་གི་གོ་སྐབས་ཚུ་རུང་ཁོང་གིས་བྱིན་ཏེ་ར་ཡོད། སྤེལ་ཏེ་གི་ར་ཡོད་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ར་གི་ད་མི་རློབས་ཆུང་། དེ་ལས་ང་བཅས་ཀྱི་ད་ལྟོ་ནཱ་ལས་མི་གི་གནས་ཚད་ཀྱི་ཏེ་གཞི་འདི་ལེ་བར་མར་ཀེཊ་འདི་བལྟ་བ་ཅིན་དེ་ལས་ང་བཅས་ར་གི་ནཱ་གི་ད་ཅི་ཞུ་དོ་བཟུམ་སྦེ་ག་ཅི་ར་འབད་རུང་ཏེ་ད་ཀལ་ཅར་ཝེ་ལིའུསི་ད་ཀོ་མིའུ་ནི་ཊི་ང་བཅས་ར་གི་མི་སྡེ་ནང་ལུ་འབད་ཐངས་བྱ་ཐངས་ཚུ་ག་ར་བལྟ་འབདཝ་ད་ལུ་ད་ཨ་ནི་བཟུམ་མའི་གི་ཐོབ་ལམ་གྱི་ཚད་གཞི་ད་ཀོ་ཊ་སིས་ཊེམ་ལོ་ཟེར་མི་ཚུ་འདི་ད་ལྟོ་དགོཔ་ཅིག་མི་མཇལ་ཟེར་ལགས། དེ་ད་དེ་བ་ལྷག་སྟེ་གིས་ང་བཅས་གཞུང་གི་ཁ་ཐུག་ལས་ད་ལས་འཛིན་སྒེར་སྡེ་ཚུ་ལུ་ག་ཅི་གི་རྒྱབ་སྐྱོར་འབད་དོ་ཟེར་བ་ཅིན་ད་ཕིསི་ཀཱལ་ཨིན་སེན་ཊིབསི་ཁོང་ལུ་རོགས་ཁྲལ་འདི་ཚུ་འབདཝ་ད་ལུ་དེ་ལས་ཁོང་ར་གི་ནང་ལུ་དབང་པོ་སྐྱོན་ཅན་དང་དམིགས་བསལ་གྱི་རོགས་སྟབས་མ་བདེཝ་ཡོད་མི་ཚུ་ལུ་ལཱ་གཡོག་གི་གོ་སྐབས་སྤེལཝ་ད་ལུ་དེ་བཟུམ་མའི་གི་ཏེ་ད་ཐབས་རིམ་པ་ཚུ་ཡང་སྒྲིག་སྟེ་ར་ཡོད་ཟེར་ལགས། ཨ་ནི་འབད་ནི་འདི་གིས་ད་ད་ལྟོ་གི་གནས་ཚད་ཁར་ལུ་ང་བཅས་ར་གིས་དེ་བ་ལྷག་སྦེ་ད་ག་ཅི་གི་སྐོར་ལས་ཕན་ཐོགས་ཟེར་བ་ཅིན་ང་བཅས་ར་གི་ཚོང་ལམ་དང་འབྲེལ་བའི་གི་ཏེ་ད་རིག་རྩལ་འདི་ཚུ་ཨེན་ཊར་པི་རི་ནར་ཤིབ་ཊེ་ནིང་དེ་ལས་ཨིན་སེན་ཊིབ་སཔོར་ཊི་ཚུ་ང་བཅས་ར་གི་ཡར་ད་བཟོ་གྲྭ་ཚོང་འབྲེལ་ལྷན་ཁག་གི་འོག་ལུ་ཏེ་ཁོང་ཡར་ལཱ་གཡོག་གི་ཏེ་ད་ལས་ཁུངས་ཅིག་ཡོད། ཨ་ནི་གི་ཁ་ཐུག་ལས་སྦེ་ད་དེ་ཚུ་ཡང་སྤེལ་ཏེ་ཡོད། འདས་པའི་གི་ལོ་ནང་ལུ་ཁྱེད་ར་གིས་གནས་ཚུལ་ནང་མཇལ་མཇལ་འོང་། ང་བཅས་མར་ཕུན་ཚོགས་གླིང་ལྷོ་མཚམས་དང་ཏེ་རོགས་དབང་པོ་སྐྱོན་ཅན་ཚུ་ལུ་དམིགས་བསལ་གྱི་ལས་འགུལ་འདི་ཚུ་དེ་སྦེ་འབད་འབདཝ་ད་ལུ་ཁྲོམ་སྡེ་རྫོང་ཁག་གི་ཁ་ཐུག་ལས་རོགས་ངོས་ལེན་མཛད་དེ་གི་ཡོད། ད་ང་བཅས་ར་གཞུང་གི་ལཱ་གཡོག་གི་གོ་སྐབས་ཅིག་ག་ཅི་ར་བཟོ་རུང་ཏེ་ད་ག་ར་ལུ་གོ་སྐབས་འདྲ་མཉམ་སྦེ་ཏེ་ག་ར་ལུ་ཁྱབ་ཚུགསཔ་སྦེ་སྤེལ་ནི་གི་སྲིད་བྱུས་འདི་ཨིན། དེ་ནང་ལས་དབང་པོ་སྐྱོན་ཅན་ཚུ་ལུ་འདི་ད་དམིགས་བསལ་གྱི་ཏེ་ད་ཐབས་རིམ་པ་ཚུ་དེ་སྦེ་སྒྲིག་སྟེ་ར་ཡོད་ཟེར་ལགས། ཏེ་ད་ཁག་ཆེ་ཤོས་ཅིག་ད་རེས་ང་བཅས་ཀྱི་དམིགས་བསལ་གྱི་ལས་རིམ་ནང་ལས་ན་གཞོན་འཚོ་རྟེན་དང་ཏེ་ད་གོམས་འདྲིས་ཀྱི་ལས་རིམ་ཟེར་ཡེལཔ་ཟེར་ Youth Engagement and Livelihood Program ཟེར་ཡོད། ཨ་ནཱ་ལུ་ཡང་ང་བཅས་ཀྱིས་ད་རེས་ཁོང་ར་རོགས་སློབ་རིམ་12་པ་མཐར་འཁྱོལ་མི་15་མཐར་འཁྱོལ་མི་དབང་ཅན་ལུ་སྐྱོན་ཡོད་མི་ཚུ་ལུ་དམིགས་བསལ་གྱི་ཁོང་ལུ་ང་བཅས་ཀྱིས་རྒྱབ་སྐྱོར་ཚུ་འབད་དེ་ཡོད་ཟེར་ལགས། དབང་པོ་སྐྱོན་ཅན་ལུ་གི་མི་ངོམ་ལུ་རྒྱབ་སྐྱོར་འབད་ནི་གི་འགན་ཁུར་འདི་གཞུང་ལུ་ཕོག། ང་བཅས་འབྲུག་པའི་གི་མི་སྡེ་ལུ་ཕོག། མི་སེར་ག་ར་ལུ་ཕོག། ཏེ་སྒེར་སྡེ་གི་ཧོངས་ཏོ་ལས་ དབང་པོ་སྐྱོན་ཅན་ལུ་གོ་སྐབས་བྱིན་པ་ཅིན་གཞུང་གི་ཧོངས་ཏོ་ལས་རྒྱབ་སྐྱོར་ཅིག་འབད་དགོ་པས་ཏེ། ཀོ་ཊ་ཨིན། ད་ཁྱེད་ར་གིས་བལྟ་སྟེ་འབད་ཟེར་མེན་པར་གཞུང་གི་ཧོངས་ཏོ་ལས་ཁོང་ལུ་གསོལ་རས་འབད་རུང་འདྲ་རྒྱབ་སྐྱོར་འབད་རུང་འདྲ་ག་ཅི་ར་འབད་རུང་གཞུང་གི་ཧོངས་ཏོ་ལས་འབད་དགོ་ནི་མས། ཨ་ནི་ཏེ་ཁོང་ར་གི་ཧོངས་ཏོ་ལས་གཞུང་གི་ཧོངས་ཏོ་ལས་གཟིགས་དོ་ཟེར་ཞུ་ནི། དེ་གིས་མ་ཚད་ད་ང་བཅས་ར་གི་ཀམ་པ་ནི་ནང་ལས་ཕར་སྒེར་སྡེ་ནང་ལས་ཕར་ལཱ་གཡོག་མ་པ་ལས་མེདཔ་འདྲཝ་ཅིག་འབད་བ་ཅིན་དེ་ཡང་ད་གཞུང་གི་འགན་ཁུར་ཨིན་ཏེ། ང་བཅས་མི་སེར་གྱི་འགན་ཁུར་ཨིན། ང་བཅས་ར་གི་དབང་པོ་སྐྱོན་ཅན་ཚུ་ལུ་ཏེ་གོ་སྐབས་ག་དེ་སྦེ་བཟོ་ནི་ན་ག་དེ་སྦེ་བདག་འཛིན་འབད་ནི་ན་ཨ་ནི་བསྟུན་ཏེ་འབད་དེ་གིས་སྦེ་ཏེ་འབད་དགོ་ནི་མས་ཟེར་ཞུ་ནི། ཅིག་ངོ་མ་འདི་སྒེར་སྡེ་ཏི་རུ་བཟོ་བཅུག་དགོ་པས་ང་བཅས་ཀྱིས། སྒེར་སྡེ་ཏི་རུ་བཟོ་བ་ཅིན་དེ་ལས་འབདན་ང་བཅས་ར་གི་ག་ར་ལུ་ཕན་ཐོགས། ཏེ་ཏི་རུ་བཟོ་ནི་གི་དོན་ལུ་ང་བཅས་ཀོ་ཊ་ཡང་ཨིན་ནོ་མེན་ནོ་ཟེར་སྡོད་དོ་བ་ཅིན་ཏེ་ཁོང་ཏི་རུ་བཟོ་མི་ཚུགས་ཟེར་ཞུ་ནི། སེམས་ཤུགས་ར་མི་འོང་། ནི་འབདཝ་ད་ལུ་ཁོང་གིས་ཡང་ད་དང་ནཱ་བསྐྱེད་དེ་གིས་སྦེ་ཚ་གྱང་འབག་སྟེ་གིས་སྦེ་ཁོང་གིས་ཡང་ང་བཅས་ར་དབང་པོ་སྐྱོན་ཅན་ལུ་ཏེ་ལཱ་གཡོག་བྱིན་ནི་ཟེར་བ་ཅིན་དབང་པོ་སྐྱོན་ཅན་ཆ་ཁྱབ་ཏེ་ཨ་ནི་ལྕོགས་གྲུབ་མེད་མི་འདི་མེན། ལྕོགས་གྲུབ་ཁོང་གིས་ངོས་ལེན་འབད་དེ་གིས་སྦེ་ལཱ་གཡོག་བྱིན་ནི་ཟེར་བ་ཅིན་གཞུང་གི་ཧོངས་ཏོ་ལས་རྒྱབ་སྐྱོར་འབད་ར་འབད་ནི་ཟེར་ཞུ་ནི། ད་ཨ་ནི་ཏེ་རྒྱབ་སྐྱོར་ག་དེ་སྦེ་འབད་ནི་ན་ཏེ་གཞུང་གི་ཧོངས་ཏོ་ལས་གཟིགས་དོ་ཟེར་ཞུ་ནི། ད་རིས་ཅིག་ང་བཅས་ར་ཏེ་ཨམ་སྲུ་དང་ཨ་ལུའི་འཕྲོད་བསྟེན་སྒྲིང་སྒྲིང་བཟོ་ནི་གི་དོན་ལས་ཏེ་ད་རིས་གསོ་བའི་ལྷན་ཁག་གི་ཁ་ཐུག་ལས་ད་དེ་ནང་ལུ་ལས་འགུལ་ཅིག་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ལས་འགུལ་འདི་ལས་བརྟེན་ཏེ་གིས་སྦེ་སྤྱིར་བཏང་ང་བཅས་ར་ཏེ་ཨམ་སྲུ་དང་ཨ་ལུའི་གཟུགས་ཁམས་སྒྲིང་སྒྲིང་བཞག་ནི་གི་དོན་ལས་ཕན་ག་དེ་སྦེ་ཐོགས་ནི་ཨིན་ན། ད་ད་རིས་ཨ་ནི་བཟུམ་མའི་གི་ལས་འགུལ་འདི་ཚུ་འགོ་བཙུགས་འབདཝ་ད་ལུ་ཏེ་ཞབས་ཏོག་ང་བཅས་ར་གིས་ཐད་ཀར་དུ་བྱིན་ནི་གི་དོན་ལས་ད་མི་སྟོབས་ཀྱི་ཐད་ལས་འབད་རུང་འདི་ཚུ་ཏེ་ང་བཅས་ར་གི་ལངམ་མ་ལངམ་གི་དཀའ་ངལ་འདི་ཚུ་ཡང་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ར་དྲི་བ་འདི་ཏེ་གསོ་བའི་བློན་པོ་ནང་ལུ་ཏེ་དྲི་ཟེར་ཞུ་ནི་ཨིན་ལགས། ང་བཅས་ཀྱི་མགྱོགས་ཚད་ཅན་གྱི་ཨའི་དང་ཨ་ལུ་གི་ལས་རིམ་ཟེར་ཨ་ནི་སྦེ་འགོ་བཙུགས་དགོ་མི་འདི་ར་ཏེ་མ་པ་ད་ལྟོ་རེ་ནུ་ཀ་མོ་རའི་གི་དྲི་བ་ནང་ལུ་ག་ཅི་སྦེ་འགོ་བཙུགས་དགོཔ་ཨིན་ན་ཏེ་དམིགས་ཡུལ་འདི་ག་ཅི་གི་དོན་ལས་ཨིན་ན། Why we have to start and what is the objective? ཨ་ནི་འདི་མོ་རའི་གི་དྲི་བ་ནང་ར་ཡོདཔ་ཅིག་འདུག་ཞུ་ནི་ཨིན། དེ་སྦེ་ཞུ་རུང་ང་མདོར་བསྡུས་ཞུ་གེ་ལགས། ཏེ་ད་མ་ཨ་ནི་ཤོག་གུ་འདི་ང་ཁྱེད་ར་ལུ་ཕུལ་འོང་། ཏེ་ཨ་ནི་ནང་ལུ་མ་བཏུབ་སྦེ་བྲིས་ཏེ་ཡོད་ཞུ་ནི། ཏེ་འགོ་བཙུགས་དགོ་མི་འདི་ད་ཁྱེད་ར་གི་དྲི་བ་འདི་ང་བཅས་ད་ལྟོ་ནཱ་གསོ་བའི་གི་མི་སྟོབས་ཉུངམ་ཡོད་ནི་འདི་གིས་ཏེ་ཨ་ནི་ལས་རིམ་གསརཔ་འདི་འགོ་བཙུགསཔ་ནང་ལུ་ཏེ་ད་ལྟོ་ལས་ཞབས་ཏོག་འདི་ཨ་ཙི་སྟབས་མ་བདེ་ཁག་ཁ་མི་སྟོབས་ཀྱིས་སྟབས་མ་བདེ་ཁག་ཁ་ཡོད་པའི་ཁར་ད་མ་ཐོབ་མི་ཕོག་ག་ཟེར་དྲི་བ་ངོ་མ་འདི་ཨ་ནི་མས། འདི་མི་ཕོག་ཟེར་ཞུ་ནི་ལགས། ཨ་ནི་ཞབས་ཏོག་གསརཔ་འདི་གསོ་བའི་ལས་བྱེདཔ་གིས་ལཱ་འབད་དགོཔ་མེད། དོན་དག་གཙོ་བོ་འདི་ར་ཨ་ནི་འགོ་བཙུགས་དགོ་མི་འདི་ར་ཞབས་ཏོག་འདི་ད་ལྟོ་ཡོད་ལགས། ཨམ་སྲུ་དང་ཨ་ལུ་གི་ཞབས་ཏོག་འདི་ཡོད། ཨ་ནི་ནང་ལུ་ཞབས་ཏོག་ལེན་མ་ཚངམ་སྦེ་འོང་མ་བཏུབ་པས་ལགས། འོང་མི་འདི་ཡོད། དེ་འབདཝ་ད་ཆ་མ་ཚངམ་སྦེ་འོང་མ་བཏུབ། ད་ཨ་ནི་དོན་ཚན་གཉིས་གུ་གཞི་བཞག་སྟེ་སྦེ་འགོ་བཙུགས་དགོ་མི་འདི་གཅིག་འདི་ད་ང་བཅས་ཀྱིས་དངུལ་ཅིག་བྱིན་ཞིནམ་ལས་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་ཆ་མཉམ་ལུ་སྦེ་མེན་ལགས། ཏེ་ཨམ་སྲུ་དང་ཨ་ལུ་གཡུས་སྒོ་ནང་ལས་ཕར་གྲོང་གསེབ་ནང་ལས་ཕར་ཏེ་ང་བཅས་ར་ཁོང་ར་ཏེ་ད་ཁོང་ར་ཁོང་ར་ལུ་ཨ་ཙི་ཙི་བྱ་སྟབས་མ་བདེཝ་ཡོད་མི་འདི་ཚུ་ཨ་ནི་འདི་ཚུ་ལུ་ཏེ་ཚར་རེ་འོངམ་ད་ཟླཝ་རེ་ནང་ལུ་1500 ཏེ་ལོ་ཨ་ནི་ཟླཝ་1000 ཡ་ག་ཅི་ཉིནམ་1000གི་རིང་ལུ་ཏེ་ཨ་ལུ་འདི་ཕོཝ་ནང་སྐྱེ་ནི་ཉིནམ་ལས་འགོ་བཟུང་སྟེ་ཨ་ལུ་སྐྱེས་ཏེ་ལོ་ངོ་2གི་རིང་ལུ་ཏེ་ང་བཅས་ཀྱིས་ཟླཝ་རེ་ནང་1500 1500བྱིན་གེ་ཟེར་ཁོང་སྨན་ཁང་ནང་གི་ཞབས་ཏོག་འདི་ཚུ་ཚངམ་སྦེ་ལེན་གནང་ཟེར། ཨ་ནི་ལེན་ཚུགསཔ་འདྲཝ་ཅིག་འབད་བ་ཅིན་དང་པ་ཅིག་སྨན་བཅོས་ལུ་ཕན། གཉིས་པ་སོང་ན་ཨ་ནི་ཏི་རུ་འདི་གིས་ཏེ་ང་བཅས་ར་གྲོང་གསེབ་ནང་ལས་ཕར་ལུ་ཏེ་ཨའི་འདི་ཨ་ལུ་སྐྱེས་བཞག་དེ་ལས་ལཱ་འབད་བར་འགྱོ་དགོཔ་ཐོན་ཡི་ལགས། ཏེ་ད་ཨ་ནི་འབདཝ་ད་ལུ་ཨ་ནི་གིས་ཁོང་རའི་ཟས་བཅུད་ལུ་ཡང་ཕན་ཐོགས། ཨའི་ལུ་ཡང་ཕན་ཐོགས། ཟས་བཅུད་ཟ་ནི་ཅིག། ད་ཨ་ནི་ཧེ་མ་ང་བཅས་གནམ་ལོ་2013ལས་18གཞུང་སྦེ་སྡོད་པའི་སྒང་ཨ་ནི་ཅིག་ཁ་སླབ་སྦེ་སྦེ་ད་ཨ་ནི་གི་གྲུབ་འབྲས་འདི་ད་རེས་ཐོནམ་མས་ཞུ་ནི་ལགས། ད་ཨ་ནི་གི་དོན་ལས་ཨིན་ཞུ་ནི། ཁོང་ཞབས་ཏོག་ལེན་པར་འོང་བཅུག་ནི་གི་དོན་ལས། ཏེ་ད་ང་བཅས་ཀྱིས་ལས་རིམ་གསརཔ་ཟེར་སླབ་སྟེ་འབད་ས་ཅི་རུང་དེ་ནང་ལུ་ད་ཨ་ནི་ཏི་རུ་འདི་བྱིནམ་ད་ལུ་ཆ་མཉམ་ལུ་སྦེ་མེན་པར་ཕར་ཐོབ་གོ་ལྡན་ཏེ་འདི་ཚུ་ལུ་བྱིནམ་ད་ལུ་ད་ཨ་ནི་འདི་བྱིན་ཐབས་ཏེ་དེ་ཕར་གསོ་བའི་ལས་བྱེདཔ་འདི་ཚུ་ལཱ་འབད་མི་འདི་ཚུ་ལུ་གནམ་མེད་ས་མེད་མེད་ཞུ་ནི། ཨ་ནི་གི་ནང་ལུ་ཨ་ཙི་ཉེན་ཁ་ཡོད། ད་ཨ་ནི་ཉེན་ཁ་ཡོད་ནི་འདི་གིས་ར་ཏེ་ང་བཅས་ཀྱིས་ཁ་སླབ་སྟེ་སྦེ་ཏེ་ད་ནཱ་ད་ལྟོ་ཚུན་ཚོད་ཀྱི་བར་ན་ཏེ་ད་ཨ་ནི་ལས་རིམ་འདི་བཟོ། ཏེ་ང་བཅས་ཀྱིས་འདི་ག་དེ་སྦེ་འབད་ཡི་ཟེར་བ་ཅིན་ཏེ་རྒྱལ་ཁབ་ནང་ལུ་ཡོངས་བསྡོམས་ཀྱི་ཏེ་ང་བཅས་ཀྱི་གསོ་བའི་གི་ཞབས་ཏོག་ཕུལ་ས་གི་ས་གོ་185འདུག། ཏེ་ཨ་ནི་ནང་ལས་སྨན་ཁང་54། ཏེ་དེ་ལས་ད་རུང་སབ་པོསཊ་54། ཨ་ནི་འདི་ཚུ་ནང་གི་ལས་བྱེདཔ་འདི་ཚུ་ག་ར་ཏེ་སྦྱོང་བརྡར་བྱིན་ཚར་ཡི་ཟེར་ཞུ་ནི་ལགས། ཏེ་ཨ་ནི་ཊེ་ཀིང་ཨིན་ཕོར་མེ་ཤཱན་སིས་ཊེམ་ཟེར་ཏེ་ཨའི་དང་ཨ་ནི་འདི་ཚུ་ཐོ་བཀོད་རྐྱབ་ཞིནམ་ལས་དེ་ལས་ཊེ་ཀིང་ག་དེ་འབད་ན་ཏེ་ཨ་ནི་འདི་ཚུ་བྱིན་ཚར་ཡི། ཏེ་དེ་ཅོག་ར་འཐདཔ་སྦེ་ཏེ་རྫོང་ཁག་མི་དམངས་གསོ་བའི་འགོ་དཔོན་གྱི་ཁ་ཐུག་ལས་ས་གནས་གཞུང་དང་གཅིག་ཁར་བསྟུན་གྲོས་རྐྱབ། ས་གནས་གཞུང་དང་ཏེ་རོགས་ས་གནས་གཞུང་ཡང་གྲལ་གཏོགས་འབད་དགོ་པས། དེ་ནང་ལུ་ཏེ་ང་བཅས་མི་སྡེ་ནང་ལུ་གོ་བརྡ་སྤེལ་ནི་གི་ཐོག་ལས་སྦེ་འབདཝ་ད་ལུ་ཨ་ནི་འབད་དགོ་ནི་འདི་ཁོང་དང་གཅིག་ཁར་ཏེ་ལཱ་འབད་དེ་ཚུ་ག་ར་འབད་ས་ཡི་ཟེར་ཞུ་ནི། ཏེ་དེ་ལས་ལྷག་པར་དུ་ད་རུང་ཨ་ནི་ཕྱི་གི་གྲོགས་རམ་གྱི་མ་དངུལ་ང་བཅས་རའི་ཏི་རུ་མེད་ལགས། ཨ་ནི་གནང་སྦྱིན་སྦེ་ཏེ་ཇ་པཱན་གཞུང་གི་ཁ་ཐུག་ལས་སྦེ་ཏེ་འཛམ་གླིང་དངུལ་ཕོགས་ཀྱི་ཁ་ཐུག་ལས་སྦེ་ཏེ་ཝོརལཌ་བེངཀ་གི་ཇ་པཱན་གཞུང་གིས་སྦེ་ཏེ་ཝོརལཌ་བེངཀ་གི་ཁ་ཐུག་ལས་སྦེ་ཐོབ་ནི་འདི་གིས་ཏེ་ཨ་ནི་ནང་ལུ་པྲོ་ཇེཀཊ་ཨོ་ཕིསི་ཅིག་འགོ་བཙུགས་སྦེ་སྦེ་ད་ཨ་ནི་ནང་ལུ་རོགས་ཁོང་ར་གིས་སྦེ་ཏེ་རྒྱབ་སྐྱོར་འབད་དེ་སྦེ་པྲོ་ཇེཀཊ་ཨོ་ཕིསི་ཡང་འགོ་བཙུགས། ད་ཨ་ནི་པྲོ་ཇེཀཊ་ཨོ་ཕིསི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གི་མི་མང་གསོ་བའི་གི་ལས་ཁུངས་ཀྱི་ནང་ལུ་སྦེ་ཕྱག་ལཱ་འདི་ཨ་ནི་གི་ལས་འགུལ་འདི་མཇུག་མ་བསྡུ་བར་དུ་གི་དོན་ལས་རྐྱངམ་ཅིག་ཨིན། ད་ཨ་ནི་གིས་སྦེ་དེ་ལས་བརྟག་དཔྱད་འབད་དེ་འོང་ལགས། ང་བཅས་གསོ་བའི་ལས་བྱེདཔ་དང་གཅིག་ཁར་དེ་ལས་ཕར་ས་གནས་གཞུང་དང་གཅིག་ཁར་འབྲེལ་བ་ཡོད་མི་འདི་ཚུ་ད་ཨ་ནི་འབདཝ་ད་ལུ་ཏེ་དེ་གིས་འཐུས་མི་ཤོར་ཞུ་ནི། ཏེ་དོ་རུང་ལོག་ཞུ་བ་ཅིན་ཏེ་ལས་རིམ་གསརཔ་འདི་ཨ་ནི་རྐྱངམ་ཅིག་ཨིན་ལགས། ཏི་རུ་བྱིན་ནི་འདི་ཏེ་ཞབས་ཏོག་འདི་ཧེ་མ་ལས་ཡོད། ད་མི་སྟོབས་ཀྱིས་འདི་སྟབས་མ་བདེཝ་ཡོད། ཡོད་དེ་ར་འབད་ས་ཅི་རུང་ཏེ་ད་ལྟོ་ང་བཅས་ཐིམ་ཕུག་དང་ཁྲོམ་ཁྲོམ་ནང་ལས་ཕར་ཡོདཔ་མ་གཏོགས་གྲོང་གསེབ་ནང་ལས་ཕར་གནམ་མེད་ས་མེད་སྟབས་མ་བདེཝ་ཅིག་མེད་ཞུ་ནི་ལགས། ཏེ་ཨམ་སྲུ་དང་ཨ་ལུ་གི་ཞབས་ཏོག་ཨིན་མས། ཏེ་ཨམ་སྲུ་དང་ཨ་ལུ་གི་ཞབས་ཏོག་འདི་འཕྲོ་མཐུད་དེ་ར་བྱིན་ཏེ་ཡོད་ཟེར། ལགས་སོ། ད་ད་རིས་ཅིག་ང་བཅས་ར་བཙོན་ཁང་ནང་ལུ་སྡོད་མི་ཆ་ཁྱབ་ཀྱི་དོན་ལས་ཏེ་ད་རིས་གཞུང་གི་ཁ་ཐུག་ལས་ཏེ་ཁོང་བཙོན་ཁང་ནང་ལུ་སྡོད་པའི་གི་སྐབས་ལུ་ད་འདི་ནང་ལུ་ཁོང་བསྐྱར་གསོ་འབད་ནི་གི་དོན་ལས་ཁོང་གི་འདི་ནང་ལུ་སྨན་བཅོས་ཀྱི་ཐད་ཁར་ལུ་འབད་རུང་འདྲ་འདི་ཚུ་ད་གཞུང་གི་ཁ་ཐུག་ལས་འདི་ནང་ལུ་ལས་རིམ་འདི་ཚུ་ག་ཅི་ར་ཏེ་ཐབས་ལམ་འདི་ཚུ་ག་ཅི་ར་བཏོན་ཏེ་གིས་སྦེ་ད་ཁོང་ལུ་རྒྱབ་སྐྱོར་འདི་ཚུ་བྱིན་དོ་ག། ཏེ་ང་བཅས་ཀྱིས་ད་དྲི་བ་འདི་ཏེ་ད་རིས་ང་བཅས་ར་ཏེ་མི་རྗེ་ནང་སྲིད་བློན་པོ་ལུ་དྲིས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་མི་དབང་རྒྱལ་འཛིན་གྱི་སྐྱབས་འཛིན་གྱི་འོག་ལུ་པདྨ་ལྟེ་བ། དེ་ལས་ད་ང་བཅས་ར་གི་གསོ་བའི་ལྷན་ཁག། དེ་ལས་རྒྱལ་གཞུང་འབྲུག་གི་འགག་སྡེ། དེ་ལས་ད་ང་བཅས་ར་གི་སོ་ནམ་ལྷན་ཁག་ཨ་ནེམ་ཅིག་མཉམ་འབྲེལ་གྱི་ཐོག་ལུ་སྦེ་ཏེ་ད་ལྟོ་ང་བཅས་ར་གི་བཙོན་པ་ཆ་ཁྱབ་ཀྱི་དོན་ལུ་བཙོན་ཁང་འདི་ཚུ་གི་དོན་ལུ་ཏེ་ལཱ་སྦོམ་སྦེ་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་ཅི་དེ་ནང་ལུ་ག་ཅི་འབད་དེ་ཡོད་ག་ཟེར་བ་ཅིན་ད་ཁག་ཆེ་ཏོག་ཏོ་དེ་ར་ཨ་ནི་མས་པ་ལགས། ཨ་ནི་Prison Based Substance Use Disorder Treatment and Care Program ཟེར་མི་ཅིག་ཡོད་པས་ལགས། ཏེ་བཙོན་ཁང་ནང་ལུ་སྨྱོ་རྫས་ལག་ལེན་འཐབ་མི་ཚུ་སྨན་བཅོས་དང་བདག་འཛིན་གྱི་ལས་རིམ་ཟེར་མི་ཅིག། ཏེ་ད་ཨ་ནི་ཅིག་ད་ལྟོ་བཙོན་ཁང་ནང་ལུ་ཤུགས་ཨ་ནི་བཏོན་པའི་ངང་ཡོད་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་ཞབས་ཕྱི་པ་ཏེ་དགུང་ལོ་68བཞེས་པའི་གི་ནང་ལུ་ད་ཨ་ནི་ནང་ལས་སྒོ་འབྱེད་རྟེན་འབྲེལ་འབད་དེ་སྦེ་ཡོད་ཟེར་ཞུ་ནི། ད་ཨ་ནི་གི་སྨན་བཅོས་ཀྱི་ད་ལྟོ་ཚུན་ཚོད་ག་དེམ་ཅིག་འབད་ས་ཡི་ག་ཟེར་བ་ཅིན་ཏེ་ད་ང་བཅས་ར་གི་བཙོན་པ་འབད་བ་ཅིན་གྱངས་ཁ་ཏེ་242དེ་ཅིག་ལུ་ཏེ་ཨ་ནེམ་ཅིག་འབད་ཚར་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་ཕན་སྦོམ་སྦེ་ར་ཐོགས་ཏེ་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་འབད་བའི་སྒང་ཡོད་མི་འདི་ཨ་ནི་གི་SUD ཟེར་མི་གི་སྨན་བཅོས་འདི་འབད་བའི་སྒང་ཡོད་མི་གི་གྱངས་ཁ་འབད་བ་ཅིན་ཏེ་280དེ་ཅིག། ད་བཙོན་ཁང་འབད་བ་ཅིན་ལྕམ་སྒང་དེ་ལས་ནུང་ཟོར་དེ་ལས་ད་ང་བཅས་ར་ནཱ་ཐིམ་ཕུག་གི་དོ་དམ་གྱི་ཨ་ནི་གསུམ་གྱི་ནང་ལུ་ཏེ་ད་ལྟོ་འབད་བའི་སྒང་ཡོད་མི་280། འབད་ཚར་མི་འདི་ཏེ་244དེ་ཅིག་འབད་ཚར་ཡི་ཟེར་ཞུ་ནི་ལགས། ད་ཨ་ནི་སྨན་བཅོས་འདི་འབད་ཚར་ཞིནམ་ལས་ད་ང་བཅས་ར་གི་བཙོན་པ་ཆ་ཁྱབ་ལུ་ཕན་ག་ཅི་ཐོགས་ག་ཟེར་བ་ཅིན་ཏེ་ང་བཅས་ཀྱི་OAP ཟེར་ཨོ་པན་ཨེར་ཨ་ནི་པི་རི་ཛན་ཟེར་ཡོད་པ་ལགས། ད་ཨ་ནི་ང་བཅས་ར་གི་ཕར་ཡང་བཙོན་ཨིན་པས། ད་ཨ་ནི་ཚུ་ལུ་བཏང་། ཏེ་ཨ་ནི་ཡང་བཙོན་འདི་ཚུ་ག་ཏེ་ལུ་བཏང་དོ་ག་ཟེར་བ་ཅིན་རྒྱལ་སྲུང་གི་ལས་འགུལ་ཆ་ཁྱབ་ནང་ལུ་བཏང་སྟེ་སྦེ་ཡོད་ཟེར་ཞུ་ནི་ལགས། ལྷ་ཁང་དགོན་སྡེ་བཞེངས་ནི་གི་ལས་འགུལ་ཚུ་ནང་ལུ་བཏང་སྟེ་སྦེ་ཡོད་ཟེར་ཞུ་ནི། ཨ་ནི་ལས་བརྟེན་ཏེ་སྦེ་ཁོང་གི་སེམས་ཁམས་ལུ་ཏེ་བདེ་ཏོག་ཏོ་སྦེ་ཕན་སྦོམ་སྦེ་ཐོགས་པའི་གི་ཨ་ནི་སྦེ་ལོ་རྒྱུས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ཤུལ་ལས་ཀྱི་འཆར་གཞི་ཟེརཝ་ད་ལུ་ད་ང་བཅས་ར་གི་འཆར་གཞི་སྦོམ་ཤོས་ཅིག་ཏེ་ད་ཕར་ཡ་འགྱུར་སྒང་ལུ་ཨིན་ལགས། ད་དབང་འདུས་ཕོ་བྲང་ལུ། ད་དབང་འདུས་ཕོ་བྲང་ལུ་འབད་ས་གི་རྒྱ་ཚད་འབད་བ་ཅིན་ཨེ་ཀར་ཏེ་463དེ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནཱ་ལུ་ཤུལ་ལས་ཏེ་བཙོན་པ་འབད་བ་ཅིན་ག་དེམ་ཅིག་ཤོང་ནི་གི་ཡོད་ག་ཟེར་བ་ཅིན་བཙོན་པ་500དེ་ཅིག་ཏེ་ད་ཨ་ནི་ལའིཕ་པི་རི་ཛན་ཆ་ཁྱབ་ཀྱི་དོན་ལུ་ཨིན་པས། ཏེ་ཨ་ནཱ་ལུ་ད་གཞུང་གི་ཁ་ཐུག་ལས་ཏེ་མ་དངུལ་ག་དེམ་ཅིག་བཏང་སྟེ་སྦེ་ཡོད་ག་ཟེར་བ་ཅིན་ཏེ་309.49 ས་ཡ་ཨ་ནེམ་ཅིག་ས་ཡ་309 ལྷགཔ་ཅིག་ཏེ་གཞུང་གི་ཁ་ཐུག་ལས་དེ་སྦེ་བཏང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ནང་ལུ་མང་ཤོས་ར་ཏེ་ང་བཅས་ར་གི་སོ་ནམ་གྱི་ཁ་ཐུག་ལས་སྦེ་ཀོ་མར་ཤལ་ཕར་མིང་མེ་ག་ཕར་མིང་འདི་ཚུ་ད་ཨ་ནི་ཚུ་ཁོང་ལུ་གོ་སྐབས་འདི་ཚུ་བྱིན། ཏེ་ཁོང་ར་གི་འཚོ་བ་སྐྱོང་ནི་འདི་ཁོང་ར་གིས་ལངམ་སྦེ་གཞུང་གིས་དེ་ནང་ལུ་འབད་མ་དགོ་པས། ད་ཨ་ནི་བཟུམ་མའི་གི་ལས་འགུལ་ཏེ་ཁོང་ར་གིས་ཨ་ནི་གི་ས་གོ་ནང་ལུ་སྡོད་སྦེ་འབདཝ་ད་ལུ་ཕན་སྦོམ་སྦེ་ཐོགས་ཚུགས་པའི་གི་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ད་ལྟོ་བཟོ་བའི་སྒང་ཡོད། ད་ལཱ་འདི་ཕར་འགོ་བཙུགས་ཧ་ལམ་ལྷོད་ལྷོད་དེ་སྦེ་ཡོད་ཟེར་ཞུ་ནི། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་གནས་ཚད་ཞལ་འཛོམས་ཅིག་ཚོགས་ཏེ་ཡོད་མི་གི་ནང་ལུ་ད་འདི་ནང་ལུ་ཏེ་ང་བཅས་ར་གཞུང་གི་བློན་པོ་ལྷན་རྒྱས་འདི་ཚུ་ལུ་ཏེ་ང་བཅས་ར་བརྡ་བརྒྱུདཔ་འདི་ཚུ་གི་ཁ་ཐུག་ལས་དྲི་བ་འདི་ཚུ་བཀོད་དེ་གིས་སྦེ་ད་འདི་ནང་ལུ་གཞུང་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། ད་ད་རིམ་བཞིན་དུ་འདི་ནང་ལུ་ཏེ་ང་བཅས་ཀྱི་གནས་ཚད་ཞལ་འཛོམས་འདི་ཚོགས་ཡོད་མས། ད་འདི་ འབད་དགོ་མི་འདི་གཙོ་བོ་ར་ད་རིས་ང་བཅས་ར་གཞུང་གི་ཁ་ཐུག་ལས་ཕྱག་ལཱ་མཛད་མི་འདི་ཚུ་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་བརྡ་བརྒྱུདཔ་འདི་ཚུ་གིས་དྲི་བ་འདི་ཚུ་བཀོད་དེ་གི་སྦེ་ཏེ་གཞུང་གི་ཁ་ཐུག་ལས་འདི་ནང་ལུ་ཏེ་ཁོང་གི་ཁ་ཐུག་ལས་ཕྱག་ལཱ་མཛད་མི་འདི་ཚུ་གུ་ལན་འདི་ཚུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་ད་རིས་ལས་རིམ་འདི་ཏེ་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་ཚོང་འབྲེལ་ངོ་ཚབ་དང་དེ་བཟུམ་སྦེ་ཚོང་འབྲེལ་འགོ་དཔོན་རྒན་རོགས་ཀྱི་ས་སྟོང་གསརཔ་གསལ་བསྒྲགས་འབདཝ་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་https://erecruit.bt.bt གི་ནང་ལུ་སྤྱི་ཟླ་3པའི་སྤྱི་ཚེས་19གི་ནང་འཁོད་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་4*33གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་མི་མང་ཡོངས་དང་ཀ་ཇ་ཁྲོམ་གྱི་གདོང་ཕྱོགས་ལུ་ཡོད་པའི་ཚོང་པ་ཚུ་ལུ་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཟམ་གྱི་གནས་སྟངས་འདི་མར་ཉམས་འགྱོ་དོ་ཡོད་མི་དང་འབྲེལ་མི་མང་ཉེན་སྲུང་གི་དོན་ལུ་སྤྱི་ཟླ་3པའི་སྤྱི་ཚེས་17ལས་ཟམ་ཉམས་བཅོས་ཀྱི་ལཱ་འབད་ནི་གི་དོན་ལུ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ནི་ཨིནམ་ལས་ཟམ་འདི་སྒོ་བསྡམ་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་ཟམ་འདི་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་ག་ར་གིས་ལཱ་འདི་མཇུག་མ་བསྡུ་ཚུན་མཉམ་འབྲེལ་མཛད་གནང་ཟེར་མས། དེ་མ་ཚད་ས་ཁོངས་འདི་ནང་གི་ཚོང་པ་ཚུ་གིས་རང་སོའི་ཚོང་ཁང་ཚུ་གནས་སྐབས་ཅིག་གི་རིང་ལུ་ལྟ་བཤལ་ལས་སྡེ་ཡིག་ཚང་གི་སྒྲིང་ཁྱིམ་གྱི་ཉེ་འདབས་ལུ་ཡོད་པའི་ཀ་ཇ་ཁྲོམ་རྙིངམ་གི་ས་གོ་ནང་སྤོ་ནི་གི་དོན་ལུ་གྲ་སྒྲིག་མཛད་དགོ་པའི་ཞུ་བ་འབདཝ་ཨིནམ་ད་ཐིམ་ཕུག་ཁྲོམ་སྡེ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལུ་ཀ་ཇ་ཁྲོམ་རྙིངམ་ནང་ལུ་ཚོང་པ་ཚུ་ལུ་ས་གོ་བགོ་བཀྲམ་གྱི་ཕྱག་ལཱ་ཚུ་མཛད་ཞིནམ་ལས་འཕྲལ་མགྱོགས་སྦེ་ར་དུས་མཐུན་གྱི་ཁ་གསལ་ཚུ་བརྡ་འཕྲིན་སྤེལ་འོང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་3པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་མི་དབང་མངའ་ཞབས་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་བར་ཆད་མེད་པའི་སྨོན་ལམ་ལུ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8ལས་15ཚུན་གཤོང་ཕུ་རིན་པོ་ཆེ་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་དང་འབྲེལ་སྒྲུབ་ཆེན་གྱི་དོན་ལུ་ཞལ་འདེབས་དང་རྒྱབ་སྐྱོར་གནང་འདོད་ཡོད་པ་ཅིན་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཕྱགས་སྙིགས་དང་གཞན་མི་མཐུན་རྐྱེན་དང་འབྲེལ་བའི་འཐུས་བཏབ་ནི་གི་དོན་ལུ་TCP རིམ་ལུགས་གསར་བཏོན་འབད་ཡི་ཟེར་མས། ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་གིས་སྤྱི་ལོ་2025ལོའི་གོང་ཁེའི་འཐུས་ཚུ་རིམ་ལུགས་དེ་གི་ཐོག་ལས་བཏབ་ཚུགས་ནི་ཨིན་རུང་ལོ་ཧེ་མམ་གྱི་རྩིས་ཆད་རེ་ཡོད་པ་ཅིན་ཁྲོམ་སྡེ་གི་ཡིག་ཚང་ནང་ལུ་བྱོན་ཐོག་ལས་རྩིས་སྒྲིག་འབད་དགོ་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་མུ་གེ་ཞི། སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་རྒྱ་འབྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་པའི་མགྲོན་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་མཁན་པོ་བྱམས་པ་རྒྱལ་མཚན་དབུ་བཞུགས་ཐོག་པ་ག་བརྒྱུད་འཛིན་གྲྭ་ཚང་གི་དགེ་སློང་ཞལ་གྲངས་21གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་ནང་ལུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་གིས་ཡང་ཐུགས་སྨོན་གནང་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་འཐུས་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གི་རིང་འཐུས་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུ་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་ནི་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིག་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་21ལས་རི་བོ་ཏཱ་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡོདཔ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་དུས་ལས་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལོག་སྟེ་ར་བསོད་ནམས་ཚེ་རིང་གི་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན་ལགས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་རང་བཞེས་དང་རང་ལུགས་བཟོ་རིག་ཚུ་ད་རེས་ནངས་པའི་གི་བཟོ་བཀོད་དང་མཐུནམ་སྦེ་བཟོ་འོང་ཟེར་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་མགར་ས་དང་སྤོ་མ་དེ་ལས་ཆུ་སྦུག་ཚ་ཆུ་ཚུ་ནང་ལུ་ཚྭ་གི་རྫས་སྦྱོར་སོ་ཌི་ཡམ་ཟེར་མི་དང་པི་ཨེཆ་ཟེར་མི་གི་ཚད་གཞི་མཐོ་སུ་ཡོདཔ་ལས་འཐུང་ནི་དྲག་པ་ཅིན་འཕྲོད་བསྟེན་ལུ་ཉེན་ཁ་ཡོདཔ་སྦེ་བཀོད་ནུག། གསར་སྤང་ལུ་རྡོག་མ་གི་ལཱ་འབད་མི་ཚུ་གིས་དུས་ཅི་ལས་འགོ་བཙུགས་ཁོང་ར་གི་ཐོན་སྐྱེད་ཚུ་རྒྱ་གར་གྱི་མངའ་སྡེ་ཨ་སམ་ལུ་ཕྱིར་ཚོང་འཐབ་ཚུགས་ནི་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་བཟོ་བཀོད་དང་འབྲེལ་བའི་གི་ལཱ་འབད་མི་བྷ་རག་ཨིན་གལ་གུ་རུབ་ཀྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་ཚུ་གསར་བཏོན་འབད་ནུག། བིག་ལས་སྡེ་གིས་ཁ་ཙ་མི་སྡེ་བརྡ་བརྒྱུད་ནང་ལུ་གསལ་བསྒྲགས་འབད་མི་དང་འཁྲིལཝ་ད་གནམ་གྲུ་ཐང་འདི་རང་བཞེས་དང་རང་ལུགས་བཟོ་རིག་ཚུ་ད་རེས་ནངས་པའི་གི་བཟོ་བཀོད་དང་མཐུནམ་སྦེ་བཟོ་འོང་ཟེར་ཨིན་མས། རང་བཞེས་ཀྱི་མཛེས་ཆ་ནགས་ཚལ་དང་ཆུ་གངས་རི་ཚུ་ཡོད་པའི་གི་སྦུག་ལུ་གནམ་གྲུ་ཐང་འདི་གི་གཞི་བཀོད་ཚུ་ནང་ལུ་ནང་ཁུལ་ལས་ཐོན་པའི་གི་ཤིང་ཆས་ཚུ་ལག་ལེན་འཐབ་ནི་ཨིནམ་མ་ཚད་འདི་ཚུ་གུ་ལུ་རང་ལུགས་འབྲུག་པའི་གི་བཟོ་བཀོད་ཚུ་པ་ཏྲ་བཀོ་སྟེ་འོང་ནི་ཨིན་མས། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་འདི་དུས་ཅི་སྤྱི་ཟླ་ལྔ་པ་ལས་དགུ་པའི་གི་བར་ན་ཨི་ཊ་ལི་ལུ་རྒྱལ་སྤྱིའི་བཟོ་བཀོད་འགྲེམས་སྟོན་ནང་ལུ་གསལ་སྟོན་འབད་ནི་ཨིན་མས། གནམ་གྲུ་ཐང་འདི་སྤྱི་ལོ་2029གི་ནང་འཁོད་གྲུབ་ཚུགས་པའི་གི་རྩིས་ཨིན་མས། ནམ་མཁའི་སྙིང་པོ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་ཀློང་ཆེན་སྙིང་ཐིག་ས་བོན་དབང་ལུང་གནང་ས་ལུ་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་དབང་ལུང་འདི་ད་རིས་ལས་འགོ་བཙུགས་ཏེ་སྦེ་བདུན་ཕྲག་གསུམ་གྱི་རིང་གནང་ནི་ཨིན་མས། དབང་ལུང་འདི་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ལེགས་ཤོམ་སྦེ་འགྱོ་ནི་གི་དོན་ལུ་གནངམ་ཨིན་མས། ཏེ་དབང་ལུང་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་དབང་ལུང་ཞུ་བར་འོང་མི་གི་གྱངས་ཁ་འདི་ཁོང་གིས་རེ་བ་བསྐྱེད་མི་ལས་ལྷག་སྟེ་སྦེ་ལེ་ཤ་ར་འོང་ནུག་ཟེར་བཤད་ཅི། ང་བཅས་དབང་ལུང་གི་གོ་སྒྲིག་ཚོགས་ཆུང་དང་དབང་ལུང་གི་སྦྱིན་བདག་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་ནཱ་ལུ་དབང་གི་ད་དབང་ཞུ་མི་གི་མི་འབད་བ་ཅིན་ཏེ་ད་ཧ་ལམ་15000དང་2000དེ་ཅིག་གི་བར་ན་ལུ་ཏེ་ད་འཛོམས་དོ་མནོ་བའི་རེ་བ་བསྐྱེད་དེ་གིས་སྦེ་ཏེ་བཅའ་སྒྲིག་ཧ་ལམ་འདི་དང་བསྟུན་ཏེ་སྦེ་དེ་སྦེ་རྐྱབ་ཅི་ཟེར་ཞུ་ནི། ཏེ་ཨིན་དེ་འབད་རུང་ཡང་ད་རིས་ད་དབང་ཞུ་བར་དངོས་སུ་བྱོན་འབདཝ་ད་ལུ་ཏེ་ད་དེ་བ་ཡང་ལྷག་སྟེ་གིས་སྦེ་ཏེ་ཧ་ལམ་ང་བཅས་ཀྱིས་ཕོ་ཚོད་བསྐྱེད་འབདཝ་ད་ལུ་ཏེ་ད་སྟོང་ཕྲག་ཧ་ལམ་20རྩ་གྲངས་དེ་ཅིག་འོང་ནི་བཟུམ་སྦེ་དེ་སྦེ་འགྱོཝ་མས་ཟེར་ཞུ་ནི། ཚྭ་ཆུ་སྦང་པ་ཅིན་དེ་གིས་ནད་གཞི་དང་ན་ཚ་ལ་ལུ་ཅིག་ལས་དྲག་ཚུགས་ཟེར་བའི་གི་ཡིད་ཆེས་བསྐྱེདཔ་ཨིན་མས། ཏེ་མི་མང་ཤོས་ཅིག་གིས་ཆུ་ནང་ལུ་སྦང་སྡོད་དོ་ཡོད་རུང་ལ་ལུ་ཅིག་གིས་ན་ཚ་ལས་སངས་ཚུགས་ཟེར་བའི་གི་ཡིད་ཆེས་བསྐྱེད་དེ་སྦེ་ཚྭ་ཆུ་གི་ཆུ་འདི་འཐུང་དོ་ཡོདཔ་ཨིན་མས། ཨིན་རུང་འཕྲལ་ཁམས་ཅིག་ཁར་ལུ་མགར་ས་དང་ཁོངས་མ་དེ་ལས་ཆུ་སྦུག་ཚ་ཆུ་ཚུ་ནང་ལུ་འགོ་འདྲེན་འཐབ་ཡོད་མི་ཞིབ་འཚོལ་དང་འཁྲིལ་བ་ཅིན་ཚ་ཆུ་ཚུ་ནང་ལུ་ཏེ་ཚྭ་གི་རྫས་སྦྱོར་སོ་ཌི་ཡམ་ཟེར་མི་དང་པི་ཨེཆ་ཟེར་མི་གི་ཚད་གཞི་མཐོ་སུ་ཡོདཔ་ལས་ཏེ་འཐུང་ནི་དྲག་པ་ཅིན་འཕྲོད་བསྟེན་ལུ་ཉེན་ཁ་ཡོདཔ་སྦེ་བཀོད་ནུག། སྤུ་ན་ཁ་ལེ་ཝི་ས་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ཞིབ་རོགས་ལེགས་སྦྱར་བ་སྦེ་ལཱ་འབད་དོ་ཡོད་མི་མཁས་དབང་ཏུལ་སི་གུ་རུང་གིས་ཚ་ཆུ་གི་སྐོར་ལས་ལོ་གསུམ་གྱི་རིང་ཞིབ་འཚོལ་འབད་ཡོདཔ་ཨིན་མས། མོ་གིས་དང་པ་ར་གནས་སྡུད་ཚུ་ཚ་ཆུ་སྦང་པར་འོང་མི་ཚུ་དང་ཁ་སླབ་སྟེ་འདུག་ཡོདཔ་ཨིན་མས། ཏེ་མོ་དང་འཁྲིལཝ་ད་ཚ་ཆུ་འདི་མོ་ར་གིས་ཡང་བརྟག་དཔྱད་འབད་ཡོདཔ་མ་ཚད་དཔེ་ཚད་ཚུ་རྒྱ་གར་ཀོལ་ཀ་ཏ་ལུ་ཡང་བརྟག་དཔྱད་ཀྱི་དོན་ལུ་བཏང་ཡི་ཟེར་བཤད་ཅི། དེ་ཁར་ཚ་ཆུ་ནང་ཚྭ་གི་རྫས་སྦྱོར་འདི་གནམ་མེད་ས་མེད་མཐོ་སུ་ཡོདཔ་སྦེ་མཐོང་ནུག། ཏེ་མོ་གིས་སླབ་མི་ནང་ཚ་ཆུ་སྦང་མི་ལ་ལུ་ཅིག་གིས་ཚ་ཆུ་གི་ཆུ་འདི་ཨ་ཙི་རེ་འཐུངམ་ཨིན་རུང་ལ་ལུ་གིས་ལེ་ཤ་སྦེ་འཐུངམ་མས་ཟེར་ཨིན་མས། ཏེ་ཚ་ཆུ་གི་ཆུ་འདི་འཐུང་ནི་དྲག་པ་ཅིན་འཕྲོད་བསྟེན་ལུ་ཉེན་ཁ་ཡོདཔ་ལས་མོ་གིས་ཚ་ཆུ་གི་ཆུ་འདི་གནམ་མེད་ས་མེད་འཐུང་ནི་མི་འོང་ཟེར་བཤདཔ་ཨིན་མས། མགར་ས་ནང་འདི་ མི་ནང་འབད་བ་ཅིན་1785 དེ་ཅིག་མི་ལི་གརམ་པར་ལི་ཊར་འདུག་ལགས། སོ་ཨ་ནི་འབད་ནི་དེ་གིས་ང་བཅས་WHO གི་རི་ཀོ་མེན་ཌེ་ཤཱན་ནང་འབད་བ་ཅིན་འདི་200 མི་ལི་གརམ་པར་ལི་ཊར་ཙམ་ཅིག་ཨིན་མས་པ་ལགས། སོ་ཨ་ནི་འབད་ནི་དེ་གིས་ཨ་ཙི་མང་ར་མངམ་མས་ཟེར། ཏེ་ཨ་ནི་སི་པེ་ཤ་ལི་ཨ་ནི་ཁྲག་ཤུགས་ཀྱི་ནད་ཡོད་མི་འདི་ཚུ་ལུ་འདི་ཨ་ཙི་གནོདཔ་བཀལ་ནི་མས། དེ་བཟུམ་སྦེ་ཀོ་མ་ཚ་ཆུ་ནང་ལུ་ཡང་pH ཟེར་མི་རྫས་སྦྱོར་མཐོ་སུ་སྦེ་ཡོདཔ་ལས་འཐུང་མ་བཏུབ་སྦེ་བཀོད་ནུག། ང་བཅས་ཡང་pH ལེ་ཝེལ་བལྟ་བ་ཅིན་འདི་ཀོ་མ་གི་འདི་ཨ་ཙི་ཅིག་མང་ར་མངམ་མས་ཟེར། 10.3, 10 ལས་ཨེ་བབ་ཡོད་པ་ལགས། སོ་ཨ་ནི་འབད་ནི་དེ་གིས་ཨ་ནི་འདི་འཐུང་པ་ཅིན་ང་བཅས་ར་མཇུག་གི་ཆུ་གི་pH ཨ་ཙི་ཨིམ་བེ་ལེནསི་འགྱོ་སྦེ་ཨ་ཙི་གནོད་པ་བཀལ་ནི་མས་ཟེར་ཨིན་ལགས། ང་བཅས་6.5 to 8.5 འདི་དགོ་པས་ཨིན་མས་པ་ལགས་ང་བཅས་ནང་གི་འདི། ད་རུང་མོ་གིས་སླབ་མི་ནང་གཟུགས་ཁར་རྨ་ཡོད་མི་དང་རྒས་ནད་ཡོད་མི་དེ་ལས་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཚ་ཆུ་སྦང་ནི་འདི་ལེགས་ཤོམ་མེན་ཟེར་བཤད་ཅི། དེ་ལས་མི་རྒན་རྒས་ཚུ་གིས་དུས་ཡུན་རིངམོ་སྦེ་ཚ་ཆུ་སྦང་པ་ཅིན་དེ་གིས་ཁྲག་ཤུགས་ལུ་གནོད་ནི་གི་ཉེན་ཁ་ཡོད་ཟེར་ཨིན་མས། ཨིན་རུང་ཞིབ་འཚོལ་དེ་ནང་ཀོ་མ་དང་ཆུ་བུ་ཚ་ཆུ་ཚུ་ནང་སཱལ་ཕར་ཟེར་མི་རྫས་སྦྱོར་མང་སུ་ཡོདཔ་ལས་དེ་གིས་གཟུགས་ཁམས་ལུ་ཕན་པ་ཡོདཔ་ཨིན་མས། ཏེ་མོ་གིས་ཞིབ་འཚོལ་གྱི་གནད་བསྡུས་འདི་དབང་འདུས་དང་སྤུ་ན་ཁ་དེ་ལས་མགར་ས་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་ལས་སྡེ་ཁག་གི་འགོ་དཔོན་ཚུ་ལུ་བཀྲམ་ཡོདཔ་ཨིན་མས། ཞིབ་འཚོལ་འདི་ཡང་ཏཱ་ར་ཡ་ན་གཞི་ཚོགས་དང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གཉིས་མཉམ་འབྲེལ་འབད་དེ་Be Kind Project ཟེར་མི་ཞིབ་འཚོལ་གྱི་ལས་འགུལ་ཅིག་གི་འོག་ལུ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་སྟོད་རྒེད་འོག་ནང་ལུ་ཧིན་དུ་གི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་ནང་མི་ཚུ་ཕྱག་འཚལ་ནི་དང་སྨོན་ལམ་བཏབ་ནི་གི་དོན་ལུ་ནང་རྟེན་དང་སྐུ་འདྲ་ཚུ་ག་ནི་ཡང་མེདཔ་ལས་ད་ལྟོ་ཡང་སྒོ་བསྡམས་བཞག་དོ་ཡོདཔ་ཨིན་མས། དེ་གུ་མི་ཚུ་ལྷ་ཁང་དེ་ནང་ལུ་འཛུལ་ཏེ་སྦེ་ཕྱགས་སྙིགས་བཀང་ཡོདཔ་མ་ཚད་གློག་མེ་དང་གློག་ཐག་ཚུ་ཡང་ལག་ལེན་མ་འཐབ་ལས་ར་མེདཔ་བཏང་ཡོདཔ་ཨིན་མས། ལྷ་ཁང་འདི་ཧེ་མའི་ས་གནས་གཞུང་གི་གནས་ཡུན་གྱི་སྐབས་བཞེངས་ཡོདཔ་ད་སྐྱོད་ངེས་ཀྱི་ཁྱིམ་དང་མི་མང་གི་ཆབ་གསང་ཚུ་ད་རེས་ཀྱི་ས་གནས་གཞུང་གི་གནས་ཡུན་གྱི་སྐབས་ལུ་རྐྱབ་ནུག། ཏེ་ལྷ་ཁང་འདི་བདག་འཛིན་ལེགས་ཤོམ་སྦེ་མ་འབདཝ་ལས་ཕྱི་ནང་མེད་པར་ཕྱགས་སྙིགས་བཀང་ཡོདཔ་མ་ཚད་ཧོན་དུམ་ཚུ་ཡང་མ་བསལ་བར་འདུག། ད་རེས་ལྷ་ཁང་གི་དོན་ལུ་སྐྱོད་ངེས་ཅིག་མ་བཏོན་པར་ཡོདཔ་ད་སྐྱོད་ངེས་ཀྱི་ཁྱིམ་དང་ཡུར་བ་གུ་སེར་གུ་ཚུ་ཐོན་ཏེ་འདུག། དེ་ལས་མི་མང་གི་ཆབ་གསང་འདི་མེདཔ་བཏང་སྟེ་ཡོདཔ་མ་ཚད་གློག་ཐག་ཚུ་ཡང་ཉེན་སྲུང་མེདཔ་སྦེ་མཐོངམ་ཨིན་མས། ང་བཅས་རྒྱང་བསྒྲགས་ཀྱིས་རྒེད་འོག་ལུ་ལྷ་ཁང་འདི་བཞེངས་ནི་གི་དོན་ལས་འགྲོ་སོང་ག་དེ་ཅིག་གནས་ཡོདཔ་ཨིན་ན་ཟེར་དྲིས་ཏེ་འབད་རུང་ལན་ཁ་གསལ་ཅིག་ཐོབ་མ་ཚུགས། ཏེ་ས་གནས་ཀྱི་མི་ཚུ་གིས་ལྷ་ཁང་འདི་དེ་སྦེ་ལག་ལེན་མ་འཐབ་པར་སྣང་མེད་སྦེ་བཀོ་བཞག་མི་འདི་གཞུང་གིས་ཟད་འགྲོ་འབག་ཏོ་བཏང་བའི་གཞི་ཅིག་ཨིན་མས་ཟེར་བཤད་ཅི། हिन्दू मन्दिर सकेको त कति भयो त्यो चाहिँ थाहा भएन कि सक्नु त ཧིན་དུ་མན་དིར་ལྷ་ཁང་འདི་བཞེངས་ཚར་ཡི། ཨིན་རུང་ཆུའི་མཐུན་རྐྱེན་དང་གཡོ་བ་ཚུ་སྐྱོ་དྲགས་སྦེ་འདུག། ཏེ་ཉམས་བཅོས་ཀྱི་ལཱ་མ་འབདཝ་ལས་ལྷ་ཁང་འདི་དེ་སྦེ་ར་ལུས་སོ་ཡི། छैन, त्यसले गर्दा हो कि केले हो कि अहिलेसम्म युज भएको छैन। छन त छ, अब यहाँ माथि लाखाङ छ, त्यहाँदेखि ནཱ་ལུ་ནང་པའི་ཆོས་ཀྱི་ལྷ་ཁང་དང་ཧིན་དུ་གི་ལྷ་ཁང་ཟེར་རུང་ད་ལྟོ་ཡོད་མི་འདི་ར་ཨིན། ཏེ་ད་ལྟོ་ལྷ་ཁང་འདི་ལག་ལེན་འཐབ་ནི་གི་དོན་ལུ་གྲ་སྒྲིག་ཚུ་མ་ཚུགས་པས། ཏེ་ནང་རྟེན་ཚུ་བཙུགས་ཚར་བའི་སྒང་ལས་ནཱ་ལུ་ལྷོ་མཚམས་ཀྱི་མི་སྡེ་ལུ་ཕན་སྦོམ་སྦེ་ར་མཐོང་། यो चर्केको पनि छ, त्यो पनि बनाएको छैन। རྩི་རང་སྟོད་རྒཔོ་དང་འཁྲིལཝ་ད་ཆོས་ཕྱོགས་ཀྱི་ལས་རིམ་ཚུ་གི་དོན་ལུ་རྒེད་འོག་གི་འཆར་དངུལ་ཡོངས་བསྡོམས་ལས་10%ལས་བརྒལ་བཏང་མ་ཆོགཔ་སྦེ་ཡོདཔ་ལས་སྐུ་འདྲ་ཚུ་ཉོ་མ་ཚུགས་ཟེར་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ལྷ་ཁང་དེ་ནང་ནང་རྟེན་བཙུགས་ནིའི་དོན་ལས་ཞལ་འདེབས་འཚོལ་ནིའི་རྩིས་རྐྱབ་འོང་ཟེར་བཤད་ཅི། ཏེ་ད་རེས་མ་དངུལ་རྒྱབ་སྐྱོར་འབད་མི་ཏན་ཏན་མེདཔ་ལས་ལྷ་ཁང་དེ་ནམ་ལས་མི་ཚུ་གིས་ཕྱག་དང་མཆོད་པ་ཕུལ་སའི་ས་གོ་ཅིག་ལུ་འགྱུར་ནི་ཨིན་ན་ད་ལྟོ་སླབ་མི་ཤེས་པས་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་གི་བསང་ཤིང་རྫོང་སོ་ནམ་སྡེ་ཚན་གྱིས་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཚོད་བསྲེ་གི་ལཱ་འབད་དེ་སྦེ་འོང་འབབ་ཨོ་ཏོག་ཏོ་བཟོ་དོ་ཡོདཔ་ཨིན་མས། ཏེ་ད་རེས་སྡེ་ཚན་འདི་གིས་ཚོད་བསྲེ་གི་ལཱ་རྒྱ་སྐྱེད་བཏང་སྟེ་སྦེ་མི་སྡེ་ནང་གི་སློབ་གྲྭ་དང་སྦྱོང་བརྡར་ལྟེ་བ་ཚུ་ནང་ཡང་བཀྲམ་སྤེལ་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། ཨིན་རུང་ཆུ་མ་ལང་པའི་དཀའ་ངལ་ལས་བརྟེན་རྒྱ་སྐྱེད་ཀྱི་ལཱ་ལུ་ཐོ་ཕོག་དོ་ཡོདཔ་ཨིན་མས། སྡེ་ཚན་འདི་ནང་འཐུས་མི་17ཡོདཔ་ད་ཁོང་ཆ་ཁྱབ་ཀྱིས་ཁ་ཙ་ཁ་ཉིནམ་ཅིག་ཁར་ས་གཞི་ཨེ་ཀར་1ལས་ཀེ་བ་ཀེ་ཇི་5000དེ་ཅིག་བརྐོ་ཡོདཔ་ད་དེ་ལས་དངུལ་ཀྲམ་130,000ལྷགཔ་ཅིག་ཐོབ་ནུག། ཏེ་སྡེ་ཚན་འདི་གིས་མེ་ཏོག་ཧན་ཚལ་དང་སྲནམ་ཅུམ་དེ་ལས་ཀོ་པི་གི་ལཱ་ཡང་འབདཝ་ཨིནམ་ད་ཐོན་ཤུགས་ཡང་ཀེ་བ་བཟུམ་སྦེ་ར་ལེགས་ཤོམ་ཡོདཔ་སྦེ་བཤད་ཅི། ད་རེས་བསམ་གྲུབ་ལྗོངས་མཁར་ལུ་ནང་འཁོད་ལས་ཐོན་པའི་ཚོད་བསྲེ་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་མ་ཚད་ཚོད་བསྲེ་གི་ཐོན་ཤུགས་ཡང་ལེགས་ཤོམ་ཡོདཔ་ལས་སྡེ་ཚན་འདི་ལུ་ལཱ་འབད་ནི་དང་འདོད་ཧེང་སྐལ་ར་བསྐྱེད་ཚུགས་ཏེ་འདུག། ད་རུང་ཁོང་ཆ་ཁྱབ་ཀྱིས་བསམ་གྲུབ་ཆོས་གླིང་དྲུང་ཁག་གི་སློབ་གྲྭ་ཚུ་དང་པདྨ་ཐང་རྒྱལ་སྲུང་སྦྱོང་བརྡར་ལྟེ་བ་ནང་ཡང་ཚོད་བསྲེ་བཀྲམ་ནི་གི་འཆར་གཞི་འདུག། ཨིན་རུང་ཚོད་བསྲེ་གི་ལཱ་རྒྱ་སྐྱེད་བཏང་ནིའི་དོན་ལས་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཚོད་བསྲེ་ནང་ཆུ་སྤར་ནིའི་དོན་ལས་འཐུང་ཆུ་ལག་ལེན་འཐབ་དོ་ཡོད་རུང་ཚོད་བསྲེ་གི་ལཱ་རྒྱ་ཆེཝ་སྦེ་འབད་དགོ་པ་ཅིན་མི་ལང་ཟེར་བཤད་ཅི། དྲག་ཤོས་ཚོང་བདག་གིས་གཙོས་ང་བཅས་ནཱ་རྒེད་འོག་གི་ཁྲི་འཛིན་ཁ་ཐུག་ལས་འབད་རུང་ཏེ་ང་སློབ་གྲྭ་ཁག་གི་སློབ་དཔོན་དབུ་འཛིན་དང་དེ་ཚུ་ག་ར་གིས་ཞལ་འཛོམས་ཚོགས་ཐོག་ལས་སྦེ་ང་བཅས་ལུ་གོ་སྐབས་གནང་སྟེ་ཡོད་ལགས། ཨ་ནི་འབདཝ་ད་ད་ལྟོ་ཕར་རོགས་ང་བཅས་ནཱ་གཡུས་ཚན་གཡུས་ཁ་གི་ཨ་ནི་འཐུང་ཆུ་གི་གྲས་ལས་འབད་སྦེ་ང་བཅས་ཀྱི་ཚོད་བསྲེ་ནང་ལུ་ཨ་ནི་སྦེ་ཁོང་ལས་ཨ་ཙི་ཅིག་སླབ་སྦེ་སྦེ་ང་བཅས་ཨ་ནི་སྦེ་འབདཝ་ཨིན་ལགས། འགོ་བཙུགས་པ་གམ་ཡོད་མ་འགོ་བཙུགས་པ་གམ་འཇའ་འོ་ཚུ་འཇོག་ཙང་ཨིན་ཏེ་ཨིན་ད། ན་ཧིང་སྤྱི་ཟླ་11པའི་ནང་ང་བཅས་ཀྱིས་ཀེ་བ་བཙུགས་ཡོད་མི་འདི་ད་རིས་ཐོན་ཤུགས་ལེགས་ཤོམ་ཡོདཔ་ལས་སེམས་དགའ་ཡི། ཏེ་ཀེ་བ་གི་ལཱ་གི་དོན་ལུ་འཐུང་ཆུ་ཐེབས་ཐོན་མི་འདི་ལག་ལེན་འཐབ་ཅི། ཨིན་རུང་ལཱ་རྒྱ་ཆེཝ་སྦེ་འབད་དགོ་པ་ཅིན་ཆུ་འདི་གིས་མི་ལང་། ཏེ་ང་བཅས་ཀྱིས་ཚོད་བསྲེ་གི་ལཱ་རྒྱ་ཆེཝ་སྦེ་ར་འབད་སྡོད་པ་ཅིན་རྒཔོ་གིས་ཆུ་འདི་ག་དེ་སྦེ་ཨིན་རུང་བཏོན་ནི་སྦེ་ཁས་བླངས་འབད་ཡི། ཆུ་ལངམ་སྦེ་མེད་པའི་སྒང་ལས་ཚོད་བསྲེ་ལེགས་ཤོམ་སྦེ་འཚོ་མི་བཏུབ་ནི་དང་འབུཔ་གིས་གནོདཔ་བཀལ་ནི་གི་ཉེན་ཁ་ཡོད། ཏེ་ལཱ་རྒྱ་ཆེཝ་སྦེ་འབད་ནི་གི་དོན་ལས་ཆུ་ལངམ་སྦེ་དགོཔ་ཨིན་རུང་ད་ལྟོ་འདི་གི་དཀའ་ངལ་ཡོད། ད་རིས་སྡེ་ཚན་འདི་གི་ལཱ་གི་འོས་འབབ་ལུ་བལྟ་སྟེ་ཕུན་ཚོགས་ཐང་རྒེད་འོག་བདག་སྐྱོང་གིས་ཡང་ཁོང་ཆ་ཁྱབ་ཀྱིས་ཚོད་བསྲེ་གི་ལཱ་རྒྱ་ཆེཝ་སྦེ་ར་འབད་སྡོད་པ་ཅིན་རྒྱབ་སྐྱོར་འབད་ཚུགས་ཚུགསཔ་ཅིག་འབད་ནི་ཨིནམ་སྦེ་བཤད་ཅི། དེ་ཚེ་ཨ་ནེམ་ཅིག་ཁར་རྒྱལ་ཁབ་ཀྱི་ས་གོ་ཁག་ལས་ཕར་སོ་ནམ་གྱི་ཐོན་ཤུགས་མེད་པའི་སྐབས་སང་ཤིང་ཟོར་སོ་ནམ་སྡེ་ཚན་གྱིས་ཚོད་བསྲེ་གི་ལཱ་འབད་མི་དེ་གིས་འོང་འབབ་ལེགས་ཤོམ་བཟོ་བའི་ཁར་ཚོད་བསྲེ་ནང་འདྲེན་ཡང་མར་ཕབ་འབད་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གསར་སྤང་ལུ་རྡོག་མ་གི་ལཱ་འབད་མི་ཚུ་གིས་དུས་ཅི་ལས་འགོ་བཙུགས་ཁོང་རའི་གི་ཐོན་སྐྱེད་ཚུ་རྒྱ་གར་གྱི་མངའ་སྡེ་ཨ་སམ་ལུ་ཕྱིར་ཚོང་འཐབ་ཚུགས་ནི་ཨིན་མས། ད་ལྟོ་ཚུན་ཚོད་རྡོག་མ་ཚུ་ཕུན་ཚོགས་གླིང་དང་བསམ་རྩེ་ལས་རྐྱངམ་ཅིག་ཕྱིར་ཚོང་འཐབ་ཆོགཔ་ཨིན་མས། ཏེ་དགེ་ལེགས་ཕུག་བརྒྱུད་དེ་སྦེ་རྒྱ་གར་ཨ་སམ་ལུ་གཞུང་འབྲེལ་དུ་རྡོག་མ་ཕྱིར་ཚོང་འཐབ་ཆོགཔ་སྦེ་ན་ཧིང་སྤྱི་ཟླ་དགུ་པའི་གི་ནང་ལུ་ཆ་འཇོག་གྲུབ་ནུག། ཁ་ཙ་ཁ་ཉིནམ་ཅིག་ཁར་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་འགོ་དཔོན་ཚུ་གིས་རྡོག་མ་ཕྱིར་ཚོང་དང་ནང་འདྲེན་འཐབ་མི་ཚུ་དང་ཕྱད་ཞིནམ་ལས་སྒྲིག་གཞི་གསརཔ་དང་དེ་ནང་དགོ་པའི་ཚད་གཞི་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ཁོང་ར་ཚུ་མར་ལས་མི་ཁ་ཐུག་ལས་ལཱ་འབད་དགོཔ་ལེ་ཤ་ཡོད་ལགས། ད་ལཱ་འབད་དགོཔ་ཁག་ཆེ་ཏོག་ཏོ་འདི་ར་ཁོང་ར་གིས་མར་ཀོ་ཊ་ཅིག་ལེན་དགོཔ་འདུག། མར་ང་བཅས་ར་གིས་མར་རྒྱ་གཞུང་ནང་ལས་ཀོ་ཊ་ཅིག་ལེན་དགོ་པས། ད་ཀོ་ཊ་ལེན་པའི་སྒང་ལས་འདི་རུ་མེ་ཊིག་ཊོན་200ལས་མི་བྱིན་པས། ཀོ་ཊ་འདི་མར་ལས་ལེན་མ་ཚུགས་པ་ཅིན་ང་བཅས་ར་གིས་རྡོག་མ་འདི་ལེན་ཚུགས་པར་ལཱ་ཁག་འོང་ནི་མས། དེ་ནང་འདི་ནི་ལས་འདི་རུ་ཁོང་ར་གི་པི་ལེནཊ་ཀོ་རན་ཊིན་གྱི་སར་ཊི་ཕི་ཀེཊ་འདི་ཚུ་ཡང་ཚངམ་སྦེ་བཟོ་དགོཔ་འདུག། དེ་ལས་ང་བཅས་ར་གིས་ད་སྔོན་མ་འབད་བ་ཅིན་ང་བཅས་ནཱ་ཌའི་རེཀཊ་ག་རི་ནང་བཙུགས་སྦེ་ར་ཊརཀ་ནང་བཙུགས་སྦེ་མར་བཏང་པས། ད་ད་འབདན་ལམ་ལུགས་དང་འཁྲིལཝ་ད་ལུ་སྔོན་མ་ལས་ར་མར་འཇལ་དགོ་པས། ཊརཀ་ར་ཕར་འཇལ། ག་དེམ་ཅིག་ཡོད་པས་ན་ནཱ་ཚར་གཅིག་འཇལ། དེ་ལས་མར་ང་བཅས་ར་དཱད་ག་རི་ཧི་དཱད་ག་རི་རུ་ཨིན་ཌི་ཡན་གྱི་ཀསི་ཊམ་གྱི་ཨ་ནི་ནང་ལྷོདཔ་ད་དོ་རུང་ཚར་གཅིག་འཇལ་སྦེ། ཕྱིར་ཚོང་འཐབ་མི་ཚུ་གིས་ཚོང་ལམ་གསརཔ་འདི་ལས་བརྟེན་རྡོག་མ་ཕྱིར་ཚོང་འཐབ་ནི་འདི་སྟབས་བདེ་ནི་མས་ཟེར་བཤད་ཅི། དེ་ཡང་ཧེ་མ་དགེ་ལེགས་ཕུག་བརྒྱུད་དེ་གཞུང་འབྲེལ་གྱི་ཚོང་ལམ་མེད་མི་ལུ་བརྟེན་གསར་སྤང་གི་ཕྱིར་ཚོང་འཐབ་མི་ཚུ་རྒྱ་གར་གྱི་མངའ་སྡེ་ཨ་སམ་དང་གཅིག་ཁར་ཕན་ཚུན་འབྲེལ་བ་ཐོག་ལས་འབད་བཅུག་སྟེ་ཡོདཔ་ཨིན་མས། རྒྱ་གར་གཞུང་གི་ཚོང་པ་དང་ང་བཅས་འབྲུག་རྒྱལ་ཁབ་ཀྱི་ཚོང་པ་གཉིས་ཀྱི་བར་ན་ལུ་ཏེ་ང་བཅས་ར་གཅིག་གིས་གཅིག་ལུ་མཐུན་ལམ་གྱི་ཐོག་ལས་སྦེ་ཏེ་ཚོང་འདི་དེ་སྦེ་རྐྱབ་སྡོད་ནི་ཞུ་ནི་ལགས། ད་འདི་སྒང་འདི་ད་ཚོང་གི་གོང་ཚད་ཟེར་དེ་སྦེ་མིན་འདུག་པ་ལགས། ད་དུས་ཅི་ནང་ང་བཅས་ར་ཏེ་ལམ་ལུགས་ཅིག་བཟོ་ནཱ་ལས་མར་ཏེ་གཞུང་འབྲེལ་གྱི་ཐོག་ལུ་ལམ་བཏང་སྦེ་ལམ་ལུགས་ཅིག་ཡོདཔ་ད་ལུ་ཏེ་ང་གིས་འབད་བ་ཅིན་འདི་ཁེ་ཕན་འདི་གནམ་མེད་ས་མེད་སྦོམ་ཡོད་ནི་བཟུམ་མཐོང་མས་ལགས། དང་པ་ར་ཁེ་ཕན་འདི་ཏེ་ང་བཅས་ར་ཚོང་པ་ཚུ་ལུ་འོང་ནི་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་ལས་མར་ཚོང་འདི་མར་བཏང་བཞག་ཁྲལ་ཁྲལ་མ་ལས་ཏེ་ཏི་རུ་མ་ཐོབ་སྦེ་ཏི་རུ་མ་ཐོབ་པའི་དཀའ་ངལ་གནམ་མེད་ས་མེད་འདུག་པ་ལགས། མནོ་བསམ་ཅིག་ལས་བཏང་པ་ཅིན་ང་བཅས་གཞུང་དང་མི་སེར་གཉིས་ཆ་ར་ལུ་ཏེ་ཕན་པ་སྦོམ་སྦེ་ཡོད་ཞུ་ནི། ཏེ་ཕན་པ་ཡོདཔ་ག་ཅི་སྨོ་ཟེར་བ་ཅིན་ད་གཞུང་འབྲེལ་སྦེ་འགྱོ་བའི་སྒང་ལས་ཏེ་ད་ང་བཅས་ར་ཏི་རུ་མ་ཐོབ་པའི་དཀའ་ངལ་མིན་འདུག་པ་ལགས། ཏེ་ད་གནོད་པ་འདི་ག་ཅི་སྨོ་ཟེར་བ་ཅིན་ཨ་ཙི་ཅིག་ད་གཞུང་འབྲེལ་སྦེ་འགྱོ་བའི་སྒང་ལས་ཁྲལ་འདི་ཚུ་བཏབ་པ་བཏབ་བཞིན་དུ་ཡོད་པའི་འབདཝ་ད་ལུ་ཏེ་མི་སེར་ཚུ་ལུ་འབདན་ཏེ་ད་སྔོན་མ་ཐོབ་བཟུམ་སྦེ་གོང་འདི་ཨ་ཙི་ཅིག་ཐོབ་མི་སོང་ཟེར་དེ་སྦེ་མནོཝ་མས་ཞུ་ནི་ལགས། ན་ཧིང་འབྲུག་ལས་རྡོག་མ་མེ་ཊིག་ཊོན་5400ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ས་ཡ་250ལྷགཔ་ཅིག་བཟོ་ཚུགས་ནུག། ཏེ་རྒྱལ་ཁབ་ནང་རྫོང་ཁག་གི་གྲས་ལས་རྡོག་མ་གི་ཐོན་ཤུགས་མཐོ་ཤོས་སྦེ་སྟོན་མི་ཅིག་གསར་སྤང་རྫོང་ཁག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་ལྟ་བཤལ་པའི་ས་གོ་དྲག་ཤོས་ཅིག་སྦེ་བཟོ་ནི་གི་རྩིས་རྐྱབ་སྟེ་སྦེ་བརྩམས་ཡོད་མི་ཀི་དེབ་Kingdom of Mindfulness ཟེར་མི་ཅིག་ཁ་ཙ་གསར་བཏོན་འབད་ནུག། ཀི་དེབ་འདི་ལྟ་བཤལ་ལས་ཁུངས་ཀྱི་མདོ་ཆེན་མགྲོནཔོ་རྡོ་རྗེ་དགྲ་འདུལ་གྱིས་རྒྱལ་ཁབ་ནང་ལུ་ལྟ་བཤལ་ལས་སྡེ་ཡར་དྲག་གཏང་ནི་ལུ་དམིགས་ཏེ་གིས་སྦེ་བྲིས་ཡོདཔ་ཨིན་མས། ཤོག་ལེབ་400འབད་མི་ཀི་དེབ་འདི་ཡང་ཡོངས་གྲགས་ཅན་གྱི་སེང་གེ་དང་དགའ་ལེམ་གཉིས་ཀྱི་བརྩེ་དུང་གི་ལོ་རྒྱུས་ལས་སྦེ་འགོ་བཙུགས་དོ་ཡོདཔ་ད་རྒྱལ་ཁབ་ནང་འཁོད་ཀྱི་རྒྱལ་རབས་དང་ལྡན་པའི་ས་གནས་དང་མངོན་མེད་ལམ་སྲོལ་ཚུ་དེ་ལས་འབྲུག་ལུ་མ་འོངས་པའི་ཧེ་མ་ལས་འབད་དགོཔ་བཅའ་དགོཔ་ཚུ་གི་སྐོར་ལས་བཤད་པ་རྐྱབ་སྟེ་འདུག། ཀི་དེབ་འདི་གི་ལེའུ་མཇུག་ནང་འབྲུག་གི་ལྟ་བཤལ་དང་འབྲེལ་བའི་གལ་གནད་ཅན་གྱི་ཡོངས་འབྲེལ་འཆར་སྒོ་དང་ལམ་འགྲུལ་གནད་བསྡུས་དེ་ལས་གློ་བུར་ཉེན་སྲུང་གི་ཁ་བྱང་ཚུ་བཀོད་དེ་མཇུག་བསྡུཝ་ཨིན་མས། ཀི་དེབ་འདི་ལྷག་ཡོད་མི་མང་ཤོས་ཅིག་གིས་སླབ་མིའི་ནང་ཀི་དེབ་འདི་ནང་ག་ནི་བ་མཛད་པའི་པར་དང་དེ་ཚུ་གི་ཁ་གསལ་ཚུ་བཀོད་དེ་ཡོདཔ་ལས་འབྲུག་པའི་ལམ་སྲོལ་གྱི་ཐོ་བཀོད་བཟུམ་ཅིག་ཨིནམ་སྦེ་བཤད་ནུག། ཀི་དེབ་བརྩམས་མི་གིས་སླབ་མིའི་ནང་ཀི་དེབ་འདི་འབྲུག་གི་ལམ་སྲོལ་མ་འདྲཝ་ཚུ་གི་སྐོར་ལས་པར་རིས་དང་བཅསཔ་སྦེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལས་ལམ་སྟོན་ལག་དེབ་དང་ན་གཞོན་ཚུ་གི་དོན་ལུ་རྒྱལ་རབས་དང་ལམ་སྲོལ་གྱི་སྐོར་ལས་ཤེས་ཚུགས་ནི་ལུ་ཕན་ཐོགས་ཟེར་བཤད་ཅི། ང་ར་ལྟ་བཤལ་ནང་ལཱ་འབད་དེ་ལོ་ལྔ་དེ་ཅིག་ཡར་སོ་ཡི་པ་ལགས། ཏེ་ན་ཧིང་ང་དགོངསམ་ཞུ་འབདཝ་ད་ལུ་ད་གནམ་མེད་ས་མེད་ལྟ་བཤལ་ནང་ལཱ་འབད་དེ་འདི་གི་སྦྱང་བ་ཚུགས་ཞིནམ་ལས་སྦེ་ད་དགོངསམ་ཞུ་རུང་ར་ཏེ་ང་ར་གི་ལཱ་འདི་བཀོ་མ་བཞག་པར་སྦེ་ཏེ་འདི་ནང་ལུ་ང་རའི་ཁ་ཐུག་ལས་ག་དེ་སྦེ་ཨིན་རུང་རྒྱབ་སྐྱོར་ཅིག་འབད་ཚུགས་པ་ཅིན་ཟེར་མནོ་སྦེ་ད་ཨ་ནི་ཀི་དེབ་འདི་ད་ངོ་མ་ར་ང་བཅས་ར་ལྟ་བཤལ་པ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་ཚུ་འོང་ནི་གི་དོན་ལུ་ཁོང་ལུ་ཕན་ནི་གི་དོན་ལུ་སྦེ་ཨ་ནི་གི་སྦེ་ཨ་ནི་བྲིས་ཟེར་ཞུ་ནི་ལགས། ཁོ་གིས་སླབ་མིའི་ནང་ཀི་དེབ་འདི་གིས་ཁག་ཆེ་བའི་དུས་མཐུན་གྱི་གནད་དོན་ཚུ་ཆ་ཚང་བཀོད་དེ་ཡོདཔ་ལས་ད་ལྟོ་ཡོད་པའི་ཀི་དེབ་ཚུ་གི་གྲས་ལས་དྲག་ཤོས་ཅིག་ཨིན་ཟེར་བཤད་ཅི། ཨ་ནི་ནང་ལུ་ཡོད་མི་གི་གནས་ཚུལ་འདི་ཚུ་བརྡ་དོན་འདི་ཚུ་ཨིན་ཕོར་མེ་ཤཱན་འདི་ཚུ་གནམ་མེད་ས་མེད་ཨཔ་ཊུ་ཌེཊ་སྦེ་ཨིན་ཟེར་ཞུ་ནི་ལགས། གཅིག་འདི་ཨ་ནི། ཏེ་གཉིས་པ་འདི་ཨིན་འདི་འདི་མ་པ་ལྟ་བཤལ་པ་གི་དོན་ལུ་ཨིན། ཊུ་རིསཊ་གི་དོན་ལུ་ཨིན། དེ་འབདཝ་ད་ལུ་འདི་ནང་ལུ་ད་རུང་ང་བཅས་ར་གི་ལྟ་བཤལ་པའི་དོན་ལུ་རྐྱངམ་ཅིག་མེན་པར་ང་བཅས་ར་འབྲུག་པའི་གི་མི་སེར་འདི་ཚུ་གིས་འདི་ནང་ལུ་གཟིགས་པ་ཅིན་ཁོང་ལུ་ཡང་ཕན་པའི་གི་ཁོང་ལུ་ཡང་འདི་ནང་ལུ་ཕན་ཐོགས་པའི་གི་ཧེ་མ་ཧེ་མ་མ་གོ་བའི་གི་པར་ཨིན་རུང་འདྲ་གནས་ཚུལ་ཨིན་རུང་འདྲ་འདི་ནང་ཡོད་ཟེར་ཞུ་ནི་ལགས། ཀི་དེབ་འདི་ཨ་ལུ་ཀུ་ཅོ་པར་སྐྲུན་ལས་སྡེ་གིས་པར་སྐྲུན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཛམ་གླིང་རྒྱལ་ཁབ་ཚུ་ནང་རང་སོའི་སྔོན་གོང་གི་ལམ་སྲོལ་དང་འཁྲིལ་བཟའ་ཚང་ནང་ཨའི་ཚུ་གི་ལཱ་འགན་འབག་ཐངས་མ་འདྲཝ་སྦེ་ཡོདཔ་ཨིན་མས། རྒྱ་གར་ལས་ཨམ་སྲུ་བཞི་འབད་མི་སྡེ་ཚན་ཅིག་གིས་འཛམ་གླིང་སྐོར་ཞིནམ་ལས་ཨའི་ཚུ་དང་ཕྱད་དེ་སྦེ་མི་སྡེ་ནང་ལུ་ཨམ་སྲུ་གི་ལཱ་འགན་གྱི་སྐོར་ལས་ལྷབ་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་Mothers on Wheels ཟེར་བའི་གི་བརྗོད་དོན་གྱི་ཐོག་ལུ་ལྟ་སྐོར་ལས་རིམ་འདི་རྒྱལ་ཁབ་ཁག་ཚུ་ནང་ལས་ཕར་ལམ་སྲོལ་དང་འཁྲིལ་ཨའི་གི་ཏེ་ལཱ་འགན་འབག་ཐངས་ཀྱི་སྐོར་ལས་ཧ་གོ་ནི་གི་དོན་ལས་འགོ་འདྲེན་འཐབ་ཨིནམ་སྦེ་བཤད་ཅི། Mothers on Wheels སྡེ་ཚན་གྱི་འཐུས་མི་གསུམ་མ་དུ་རི་སཱ་ཧས་ར་བུ་དི་དང་ཨ་ཝན་ཏི་དིག་ཤིད་དེ་ལས་ཨུར་མི་ལ་ཇོ་ཤི་ཨིནམ་ད་ཁོང་ཆ་ཁྱབ་ཀྱིས་ད་རིས་ལྟ་སྐོར་གྱི་ལས་རིམ་ཐེངས་གཉིས་པ་འདི་འབྲུག་ལས་སྦེ་འགོ་བཙུགས་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གི་འཐུས་མི་གཅིག་ཤི་ཏལ་དེཤ་པཱན་ཌེ་ཨིནམ་ད་མོ་གིས་སྡེ་ཚན་འདི་དང་གཅིག་ཁར་ལྟ་སྐོར་ལས་རིམ་ནང་ཨིན་ཌོ་ནེ་ཤི་ཡ་ལས་སྦེ་གྲལ་ཁར་གཏོགས་ནི་ཨིན་མས། སྡེ་ཚན་འདི་གིས་རྒྱལ་ཁབ་22ཀྱི་ཁྲོམ་45ནང་སོང་ཡོདཔ་ད་ད་རིས་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་དང་གཅིག་ཁར་ཨོསི་ཊེ་ལི་ཡ་དང་ནིའུ་ཛི་ལེནཌ་ལུ་ཡང་འགྱོ་ནིའི་ལས་རིམ་འདུག། སྡེ་ཚན་འདི་གཞི་བཙུགས་འབད་མི་འགོ་ཁྲིདཔ་མ་དུ་རི་དང་འཁྲིལཝ་ད་ཁོང་གི་དམིགས་ཡུལ་ངོ་མ་ར་ལྟ་སྐོར་ལུ་འགྱོ་ཞིནམ་ལས་བཟའ་ཚང་ནང་ཨའི་ཚུ་གིས་ཨ་ལུ་རྐང་ཐང་དྲངས་ཏེ་མི་སྡེ་བཙུགས་ནི་ནང་འགན་ཁུར་སྦོམ་འབག་པའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་ཟེར་བཤད་ཅི། We have seen that there is no research done or there is no documentation about ད་རིས་བཟའ་ཚང་ནང་ཨའི་གི་ལཱ་འགན་དང་ཨ་ལུ་རྐང་ཐང་དྲང་ཐངས་ཀྱི་སྐོར་ལས་ཞིབ་འཚོལ་དེ་ཅིག་ར་འབད་འབདཝ་མིན་འདུག། ཏེ་ཞིབ་འཚོལ་འདི་འབད་དགོཔ་ཁག་ཆེཝ་སྦེ་མཐོངམ་ལས་ང་བཅས་ཀྱིས་ལྟ་སྐོར་ལས་རིམ་འདི་འགོ་འདྲེན་འཐབ་དོ། We looked at the societal problems. ད་རིས་ཀྱི་ལས་རིམ་ནང་སྡེ་ཚན་འདི་གིས་ཟླཝ་བཞི་གི་ནང་འཁོད་རྒྱལ་ཁབ་10ནང་འགྱོ་ནི་གི་ལཱ་འགོ་འདྲེན་དོ་ཟེར་བཤད་ཅི། ཏེ་འབྲུག་ལུ་འབད་བ་ཅིན་ཁོང་ཆ་ཁྱབ་ཀྱིས་བུམ་ཐང་དང་བཀྲ་ཤིས་སྒང་དེ་ལས་བསམ་གྲུབ་ལྗོངས་མཁར་ལུ་འགྱོ་ཞིནམ་ལས་རྫོང་ཁག་འདི་ཚུ་ནང་གི་ཨའི་ཚུ་དང་ཕྱད་ནི་ཨིན་མས། This country, I am very much excited. འབྲུག་རྒྱལ་ཁབ་འདི་འཛམ་གླིང་ནང་དགའ་སྐྱིད་དང་ལྡན་པའི་རྒྱལ་ཁབ་ཅིག་སྦེ་བརྩིཝ་ལས་ནཱ་ལུ་འོང་སྟེ་སེམས་དགའ་ཡི། ཏེ་འབྲུག་ལུ་མི་སྡེ་ནང་ཨའི་ཚུ་གིས་ཁོང་རའི་བཟའ་ཚང་ག་དེ་སྦེ་སྐྱོངམ་ཨིན་ན་གི་སྐོར་ལས་ཤེས་ནི་གི་སང་ལང་སྟེ་ཡོད། In the local people. སྡེ་ཚན་འདི་གིས་སྤྱི་ལོ་2018ལུ་ལྟ་སྐོར་གྱི་ལས་རིམ་དང་པ་ནང་རྒྱ་གར་ལྡི་ལི་ལས་ལོན་ཌོན་ཚུན་འགྱོ་ཞིནམ་ལས་ཨའི་300མ་ལངམ་ཅིག་དང་ཕྱད་ནུག། We visited France. Instead of a mother, ང་བཅས་ཧྥ་རན་སི་ལུ་ལྷོདཔ་ད་གྲོས་བསྟུན་ཅིག་འགོ་འདྲེན་འཐབ་ས་ཨའི་མེན་པར་ཕོ་སྐྱེས་གཞནམ་ཅིག་འོང་སྟེ་ཏེ་ཁོ་གིས་ང་བཅས་ལུ་གཉེན་རྐྱབ་དགོ་པའི་དོན་དག་གི་སྐོར་ལས་དྲིས་ཏེ། ཁོ་དང་གཅིག་ཁར་བློ་སླབ་ཅིག་སླབ་ཅིག་འབདཝ་ད་ཕོ་སྐྱེས་འདི་ལུ་ཕམ་སྤུན་ཆ་ག་ཡང་མེདཔ་ལས་ཆུང་ཀུ་སྒང་ལས་དྭ་ཕྲུག་གསོ་ཁང་ནང་སྡོད་སྡོདཔ་ཅིག་ཨིན་མས། ད་རིས་འཛམ་གླིང་ནང་གནས་སྟངས་ཨ་ནེམ་ཅིག་ཁར་ལྷོད་དེ་འདུག། And that is why I do not know anything about the family. I have never experienced mother's love, father's love. What is that? ཁོང་ཆ་ཁྱབ་ཀྱིས་སང་ཕོད་འབྲུག་རྒྱལ་ཁབ་བརྩིས་ཏེ་གཞན་འཛམ་གླིང་རྒྱལ་ཁབ་ཁག་ལས་ཨའི་ཚུ་འབོ་སྟེ་ལྡི་ལི་ལུ་སྦེ་རྒྱལ་སྤྱིའི་གྲོས་བསྟུན་ཅིག་འགོ་འདྲེན་འཐབ་ནིའི་འཆར་གཞི་འདུག། ད་རུང་ལྟ་སྐོར་གྱི་ལས་རིམ་འགོ་འདྲེན་འཐབ་སྟེ་ཨའི་ཚུ་དང་ཕྱད་ཡོད་མི་ལམ་འགྲུལ་འདི་གི་སྐོར་ལས་ཀི་དེབ་ཅིག་ཡང་འབྲི་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་དུ་ཚར་གཅིག་ལོག་ཞུ་གེ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་རང་བཞིན་དང་རང་ལུགས་བཟོ་རིག་ཚུ་ད་རིས་ནངས་པའི་གི་བཟོ་བཀོད་དང་མཐུནམ་སྦེ་བཟོ་འོང་ཟེར་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་མགར་ས་དང་ཀོ་མ་དེ་ལས་ཆུ་བོ་ཚ་ཆུ་ཚུ་ནང་ལུ་ཚྭ་གི་རྫས་སྦྱོར་སོ་ཌི་ཡམ་ཟེར་མི་དང་པི་ཨེཆ་ཟེར་མི་གི་ཚད་གཞི་མཐོ་སུ་ཡོདཔ་ལས་འཐུང་ནི་དྲག་པ་ཅིན་འཕྲོད་བསྟེན་ལུ་ཉེན་ཁ་ཡོདཔ་སྦེ་བཀོད་ནུག། གསར་སྤང་ལུ་རྡོག་མ་གི་ལཱ་འབད་མི་ཚུ་གིས་དུས་ཅི་ལས་འགོ་བཙུགས་ཁོང་ར་གི་ཐོན་སྐྱེད་ཚུ་རྒྱ་གར་གྱི་མངའ་སྡེ་ཨ་སམ་ལུ་ཕྱིར་ཚོང་འཐབ་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་རླུང་མ་ཨ་ཙི་རེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་ཚེས་8་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་གཡུས་ཕོག་ལ་ཐོག་ཕོགཔ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་ཐོག་བཀབ་ནི་དང་ས་གཞི་ཕྱི་ཁར་བཙོང་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་དང་ནོར་ཏེ་ཕྱིར་ཚོང་འཐབ་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་བཞུད་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་གི་ཆུ་ཚོད་9་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་ཚེས་9་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་བརྟེན་ཏེ་གི་སྦེ་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་པས། གསོན་གཤིན་གྱི་མོ་རྩིས་བལྟ་ནི་དང་དེ་བཟུམ་སྦེ་ཁྱིམ་ཐོག་བཀབ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་བཞུད་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་གི་ཆུ་ཚོད་8་དང་སྐར་མ་1་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་རྩལ་གྱིས་ཡང་བསྐྱར་དུ་ཚོང་འབྲེལ་ངོ་ཚབ་དང་དེ་བཟུམ་སྦེ་ཚོང་འབྲེལ་འགོ་དཔོན་རྒན་རོགས་ཀྱི་ས་སྟོང་གསརཔ་གསལ་བསྒྲགས་འབདཝ་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་https://erecruit.bt.bt གི་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་19་གི་ནང་འཁོད་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་40033 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་མི་མང་ཡོངས་དང་ཀ་ཇ་ཁྲོམ་གྱི་གདོང་ཕྱོགས་ལུ་ཡོད་པའི་ཚོང་པ་ཚུ་ལུ་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཟམ་གྱི་གནས་སྟངས་འདི་མར་ཉམས་འགྱོ་དོ་ཡོད་མི་དང་འབྲེལ་མི་མང་ཉེན་སྲུང་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་17་ལས་ཟམ་ཉམས་བཅོས་ཀྱི་ལཱ་འབད་ནི་གི་དོན་ལུ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ནི་ཨིནམ་ལས་ཟམ་འདི་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་ཟམ་འདི་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་གལ་རང་གི་ལཱ་འདི་མཇུག་མ་བསྡུ་ཚུན་མཉམ་འབྲེལ་མཛད་གནང་ཟེར་མས། དེ་མ་ཚད་ས་ཁོངས་འདི་ནང་གི་ཚོང་པ་ཚུ་གིས་རང་སོའི་ཚོང་ཁང་ཚུ་གནས་སྐབས་ཅིག་གི་རིང་ལུ་ལྟ་བཤལ་ལས་སྡེ་ཡིག་ཚང་གི་སྒྲིང་ཁྱིམ་གྱི་ཉེ་འདབས་ལུ་ཡོད་པའི་ཀ་ཇ་ཁྲོམ་རྙིངམ་གི་ས་ཁོངས་ནང་སྤོ་ནི་གི་དོན་ལུ་གྲ་སྒྲིག་མཛད་དགོ་པའི་ཞུ་བ་འབདཝ་ཨིནམ་ད་ཐིམ་ཕུག་ཁྲོམ་སྡེ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལུ་ཀ་ཇ་ཁྲོམ་རྙིངམ་ནང་ལུ་ཚོང་པ་ཚུ་ལུ་ས་གོ་བགོ་བཀྲམ་གྱི་ཕྱག་ལཱ་ཚུ་མཛད་ཞིནམ་ལས་འཕྲལ་མགྱོགས་སྦེ་ར་དུས་མཐུན་གྱི་ཁ་གསལ་ཚུ་བརྡ་འཕྲིན་སྤེལ་འོང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19་ལས་29་ཚུན་འབྲུག་འབངས་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17་པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་མི་དབང་མངའ་ཞབས་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་བར་ཆད་མེད་པའི་སྨོན་ལམ་ལུ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8་ལས་15་ཚུན་གཤོང་ཕུ་རིན་པོ་ཆེ་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་དང་འབྲེལ་སྒྲུབ་ཆེན་གྱི་དོན་ལུ་ཞལ་འདེབས་དང་རྒྱབ་སྐྱོར་གནང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཕྱགས་སྙིགས་དང་གཞན་མི་མཐུན་རྐྱེན་དང་འབྲེལ་བའི་ མཐིལ་བཀྲམ་ནི་གི་དོན་ལུ་ཊི་སི་པེ་རིམ་ལུགས་གསར་བཏོན་འབད་ཡི་ཟེར་མས། ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་གིས་སྤྱི་ལོ་2025ལོའི་དགུན་ཁའི་དུས་སུ་རིམ་ལུགས་དེ་གི་ཐོག་ལས་བཏབ་ཚུགས་ནི་ཨིན་རུང་ལོ་ཧེ་མམ་གྱི་རྩིས་ཆད་རེ་ཡོད་པ་ཅིན་ཁྲོམ་སྡེ་གི་ཡིག་ཚང་ནང་ལུ་བྱོན་ཐོག་ལས་རྩིས་སྒྲིག་འབད་དགོ་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་མུ་གེ་ཞི། སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་རྒྱ་ཕྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་པའི་མགྲོན་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་མཁན་པོ་བྱམས་པ་རྒྱལ་མཚན་དབུ་བཞུགས་ཐོག་སྤ་ག་བརྒྱུད་འཛིན་གྲྭ་ཚང་གི་དགེ་སློང་ཞལ་གྲངས་21གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་ནང་ལུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་གིས་ཡང་ཐུགས་སྨོན་གནང་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གནམ་གྱི་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772*52གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་21ལས་རི་བོ་ཏཱ་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡུདཔ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་དེ་ལས་ཡོངས་ཀྱིས་བཟོད་པ་བཞེས་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ར་སའི་ཁོང་ཚེ་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་དཔལ་འབྱོར་གྱི་གནས་སྟངས་འདི་ཚུ་དང་འཁྲིལ་འབདཝ་ད་གཞུང་གི་འཆར་གཞི་དང་སྲིད་བྱུས་འབད་རུང་འདྲ་གཙུག་སྡེ་ཁག་གི་དམིགས་གཏད་འབད་རུང་འདྲ་གཙོ་རིམ་ཅིག་ག་ཅི་གུ་བཟུངམ་སྨོ་ཟེར་བ་ཅིན་ལྟ་བཤལ་གོང་འཕེལ་གུ་ཏེ་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ད་རེས་ང་ར་གི་དོན་ཚན་ཡང་གདམ་ཁ་ཏེ་ལྟ་བཤལ་གྱི་གཙུག་སྡེ་ཚུ་ལྟ་བཤལ་གྱི་ལས་སྡེ་ཚུ་ལྟ་བཤལ་གྱི་གནས་སྟངས་ཚུ་ག་དེ་སྦེ་ར་འགྱོ་དོ་ག་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་སྦེ་ང་ར་གི་སྐུ་མགྲོན་འདི་ཨིན་པ་ཅིན་ལྟ་བཤལ་ལས་ཁུངས་ཀྱི་མདོ་ཆེན་ནང་བཞུགས་ཏེ་གིས་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་སྤྱི་ཚོགས་བཞི་པ་གི་གཞུང་འདི་དབུ་བརྙེས་སྦེ་ཉིནམ་དང་པའི་ནང་ལས་ར་ཏེ་འཛིན་སྐྱོང་གི་བཀའ་རྒྱ་ཁག་13དེ་ཅིག་གནང་ཡི་ཟེར། ཁག་13གནང་མི་གི་གྲས་ལས་ཁག་གསུམ་འདི་ཏེ་ལྟ་བཤལ་གོང་འཕེལ་གུ་དམིགས་གཏད་བསྐྱེད་དེ་གིས་སྦེ་གནང་ཡི་ཟེར། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལུ་ཁག་གཉིས་གནང་སྟེ་གིས་སྦེ་འདུག་ཟེར། ཁག་གཅིག་འདི་ཨིན་པ་ཅིན་དང་ལེན་འཆར་གཞི་ཅིག་ག་དེ་སྦེ་འབད་ནི་ཨིན་ན་ཅིག། དེ་དང་འབྲེལ་ཏེ་གིས་སྦེ་ས་མཚམས་ཁྲོམ་ཁ་ལས་ཕར་ལྟ་བཤལ་གྱི་གནས་སྟངས་ཅིག་ག་དེ་སྦེ་ལེགས་བཅོས་འབད་ན་ཅིག། དེ་དང་རིགས་འགྲེ་སྟེ་གིས་སྦེ་ར་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལུ་ཨིན་པ་ཅིན་ གཞུང་འབྲེལ་གྱི་གཞུང་ཕྱིའི་སྐུ་ཚབ་ཀྱི་ཡིག་ཚང་དང་གཞུང་ཚབ་ཡིག་ཚང་ཚུ་བརྒྱུད་དེ་གི་སྦེ་དེ་ཚུ་དང་མཉམ་འབྲེལ་འབད་དེ་གི་སྦེ་དེ་ཚུ་ག་དེ་སྦེ་རྒྱ་སྐྱེད་བཏང་ན་གོང་འཕེལ་ག་དེ་སྦེ་ཐོན་ནི་ཨིན་ན་གུ་གཞི་བཟུང་སྟེ་གི་སྦེ་བཀའ་རྒྱ་གནང་མི་དེ་ཚུ་ཏེ་ད་རེས་གནང་སྦེ་ལོ་ཡང་ལྷག་སོ་ཡི་ཟེར། ཨིན་ད་ལུ་བཀའ་རྒྱ་གནང་མི་ལས་བརྟེན་ཏེ་གི་སྦེ་ལྟ་བཤལ་གོང་འཕེལ་ནང་ལུ་ལྷན་ཐབས་ཅིག་ག་དེ་སྦེ་ར་བྱུང་སྟེ་ཡོད་ག་གི་ཏེ་གྲུབ་འབྲས་ཅིག་ག་ར་གིས་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། དེ་ཅིག་ཕན་རླབས་ཅིག་ག་ཅི་ར་བྱུང་སྟེ་གི་སྦེ་ཡོད་ག་ཟེར། ལགས། དང་པ་ར་ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་ང་བཅས་ང་གིས་འབད་དེ་ར་འབད་རུང་དེ་བཟུམ་མའི་གོ་སྐབས་གནང་མི་ལུ་ལོག་ཅི་ལེགས་ཅི་ར་ཏེ་ལེགས་ཤོམ་ཨིན་པས་ཟེར་ཞུ་སྟེ་ར་ཡོད་ཞུ་ནི། ད་ང་བཅས་ནཱ་རྒྱང་བསྒྲགས་ལུ་འོང་སྦེ་དེ་བཟུམ་ལྟ་བཤལ་གྱི་སྐོར་ལས་ལས་རིམ་གྱི་སྐོར་ལས་ནཱ་ལུ་གསུང་གྲོས་གནངམ་ད་ལུ་ད་མི་མང་གིས་མཁྱེན་ཚུགས་པས་ལགས། ལྟ་བཤལ་གྱི་སྐོར་ལས་ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི། ཏེ་ཧེ་མ་ར་ང་བཅས་གཞུང་གི་བཀའ་རྒྱ་གསུམ་བཀའ་རྒྱ་13ཡོད་མི་ནང་ལས་བཀའ་རྒྱ་གསུམ་འདི་ལྟ་བཤལ་ལུ་ཨིན་པས། ཏེ་གནམ་མེད་ས་མེད་གོ་སྐབས་སྦོམ་ཨིན་པས་ཟེར་ཞུ་ནི། ང་བཅས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་ལྷན་ཁག་ལས་ཁ་ཐུག་ལས་འབད་དེ་ར་ཏེ་གོ་སྐབས་སྦོམ་ཨིན་པས་ཟེར་ཞུ་ནི། དེ་ནང་ལུ་ངོ་མ་ར་ད་ང་བཅས་ལུ་གཞུང་གི་བཀའ་རྒྱ་གཅིག་འདི་ལོ་གཅིག་ལུ་ལྟ་བཤལ་གྱངས་ཁ་འབད་བ་ཅིན་འབུམ་གསུམ་དེ་ཅིག་འབག་འོང་སྦེ་ཏེ་བཀའ་རྒྱ་གཅིག་འདི་ཡོད་ཞུ་ནི། ཏེ་ད་དང་ཞག་རོགས་མི་རྗེ་བློན་ཆེན་དང་ང་བཅས་ར་བློན་པོ་གིས་གསུང་ནི་འདུག། དེ་ནང་ལུ་སང་ཕོད་འབད་བ་ཅིན་ང་བཅས་ཀྱིས་འབུམ་གསུམ་དེ་ཅིག་བསྐྱེད་ཚུགས་ཟེར། ང་བཅས་ཀྱི་རེ་བ་འདི་བསྐྱེད་ཚུགས་པ་ཅིན་འབད་ཚུགས་པ་ཅིན་དེ་ཅིག་ར་རྩ་འགེངས་ནི་ཟེར་ཞུ་ནི་ལགས། ཏེ་སང་ཕོད་འདི་ག་དེ་དྲག་དྲག་ང་བཅས་རྩ་འགེངས་འོང་ལགས། ཏེ་འདི་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཡང་འདི་གཙོ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། འདི་ང་བཅས་ཀྱིས་འབུམ་གསུམ་དེ་ཅིག་ནང་བསྐྱེད་ཚུགས་པ་ཅིན་འདི་ང་བཅས་ཀྱི་ཧོ་ཊེལ་ཟེར་ཟ་ཁང་ཉལ་ཁང་དེ་ལས་འདི་ནང་ལུ་ལམ་སྟོན་པ་གའིཌ་ཌ་རའི་ཝར་ཡོད། དེ་ལས་གཡུས་ཁྲོམ་དང་དེ་གི་དེ་རུ་གྲོང་གསེབ་དང་མི་སེར་མང་ལུ་ཕན་ཐོགས་པས་ལགས། ལྟ་བཤལ་ལེགས་ཤོམ་ནང་འོང་ཚུ་བསྐྱེད་ཚུགས་པ་ཅིན་འདི་འབད་ནི་འདི་གིས་ང་བཅས་ལས་ཁུངས་ཀྱིས་འདི་ལུ་གནམ་མེད་ས་མེད་ཤུགས་བཏོན་ཞུ་ནི། ཏེ་ཨ་ནི་བསྐྱེད་ཐབས་ཀྱི་དོན་ལས་ང་བཅས་ག་ཅི་འབད་ཡི་ཟེར་བ་ཅིན་བཀའ་རྒྱ་གཅིག་འདི་འདི་ནང་ལུ་འབུམ་གསུམ་བསྐྱེད་དགོཔ་འདི་ཨེག་ཤཱན་པི་ལཱན་བཟོ་དགོ་ཟེར་འཆར་གཞི་ཅིག་བཟོ་དགོ་ཟེར་འདི་བཀའ་གནང་འཆར་གཞི་བཟོ་སྦེ་ང་བཅས་གཞུང་ལུ་ཕུལ། འདི་ནང་ལུ་འཆར་གཞི་ནང་ལུ་དབྱེ་བ་མ་འདྲཝ་སྦེ་ང་བཅས་ཁག་ཆེ་འདི་ཡོད་ཞུ་ནི། འདི་ནང་ལུ་སྲིད་བྱུས་འབད་བ་ཅིན་འདི་ག་ཅི་ག་དེ་སྦེ་བསྒྱུར་བཅོས་འབད་དགོ་པ་ཅིན་ག་ཅི་འབད་དགོ་ག། དེ་ལས་ཚོང་འབྲེལ་གྱི་ལཱ་མར་ཀེ་ཊིང་འབད་བ་ཅིན་ག་ཅི་ར་འབད་དགོ་ག། འདི་ནང་ལུ་ད་རུང་ལྟ་བཤལ་ནཱ་ལས་ཕར་འོངམ་ད་ལུ་སིམ་ལེསི་ཟེར་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ག་ཅི་ར་འབད་དགོ་ག། ཁག་བཞི་ལྔ་དེ་ཅིག་ང་བཅས་འདི་ནང་ཚུད་དེ་ཡོད་ཞུ་ནི། འདི་ནང་ལུ་བལྟ་སྟེ་གི་སྦེ་ང་བཅས་ལ་ལུ་ཅིག་ཧ་ལམ་འབད་ཚར་ཡི་ཞུ་ནི། ད་ཚོང་འབྲེལ་ནང་ཤུགས་བསྐྱེད་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ང་བཅས་མ་པ་འབྲུག་རྒྱལ་ཁབ་འདི་ལྟ་བཤལ་གྱི་དོན་ལས་ཡོངས་གྲགས་ཅན་ཅིག་སྦེ་འདི་ནང་ལུ་གི་རིན་ཟེར་རི་ཇེ་ནེ་རེ་ཊིབ་ཟེར་ཡུན་བརྟན་གྱི་ཏེ་གནོད་པ་ཉུང་ཤོས་ཅིག་སྦེ་ཏེ་ལྟ་བཤལ་ལས་བརྟེན་ཏེ་གི་སྦེ་ང་བཅས་ར་གི་ལམ་ལུགས་ཟེར་འབད་དེ་ར་འབད་རུང་རང་བཞིན་གནས་སྟངས་འབད་རུང་ལེགས་ཤོམ་བཟོ་མི་གི་རྒྱལ་ཁབ་ཅིག་ཡོངས་གྲགས་དེ་སྦེ་འགྱུར་ནི་འགྱུར་ཏེ་ཡོདཔ་འདི་ཡོདཔ་ལས་བརྟེན་ཏེ་གི་སྦེ་ང་པ་ད་ལྟོ་ཡོངས་གྲགས་འགྱུར་ཏེ་འདུག། ཨིན་དེ་འབད་དེ་ར་འབད་རུང་ད་ལྟོ་ང་བཅས་གྱངས་ཁ་མངམ་ནང་བསྐྱེད་དགོ་ནི་དེ་གིས་ཏེ་ཚོང་བསྒྲགས་འབད་དགོཔ་འདི་གནམ་མེད་ས་མེད་ཁག་ཆེ། ད་ལྟོ་ཨེམ་ཅིག་སྦེ་ཞུ་གེ། ཨ་ནི་ཧེ་མ་གི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ཨ་ནི་གཞུང་གི་དམིགས་ཡུལ་ར་འབད་རུང་གཞུང་གི་དམིགས་གཏད་ར་འབད་རུང་ལྟ་བཤལ་གྱི་གྱངས་ཁ་འདི་འབུམ་གསུམ་གུ་བསྐྱེད་ནི་འདི་ཨིན་པས་ཟེར། ཨིནམ་ད་ལུ་ལོག་ཅི་ཁ་ལས་ལྟ་བཤལ་འོང་དགོ་ན་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཡང་བལྟ་དགོ་པས་ལགས། མ་གཞི་ནཱ་ལས་གསུང་དོ་བཟུམ་སྦེ་ཨིན་པས། ང་བཅས་ར་རྒྱལ་ཁབ་འདི་ལམ་སྲོལ་ལེགས་ཤོམ་སྦེ་བདག་འཛིན་འབད་མི་གི་མིང་གཏམ་རང་བཞིན་གནས་སྟངས་བདག་འཛིན་འབད་མི་གི་མིང་གཏམ་འདི་ཚུ་སྦོམ་སྦེ་ཡོད་དེ་ར་འབད་རུང་ཏེ་རྒྱལ་ཁབ་ནང་ལུ་གཞི་རྟེན་མཐུན་རྐྱེན་ཞན་མི་ཚུ་གིས་མནོ་བསམ་ཡང་བཏང་དགོ་པས། གནད་དོན་ཞན་མི་ཚུ་གིས་མནོ་བསམ་ཡང་བཏང་། ལྟ་བཤལ་གྱི་གནས་སྟངས་ཞན་མི་ཚུ་ཡང་མནོ་བསམ་བཏང་འབདཝ་ད་འབུམ་གསུམ་གུ་འདི་བསྐྱེད་ཚུགསཔ་ཅིག་ག་དེ་སྦེ་འོང་ག་ཟེར་བའི་གི་མནོ་བསམ་རེ་ཡང་བཏངམ་མས་ཟེར། དེ་ཅིག། ང་བཅས་ཀྱིས་འབད་བ་ཅིན་འདི་དུས་ཅི་འབད་མ་ཚུགས་ན་སང་ཕོད་འདི་འབད་ཚུགས་ཟེར་མནོཝ་མས་ལགས། འདི་བསྐྱེད་དགོཔ་ར་འདུག་ལགས། ཏེ་ལྟ་བཤལ་གྱི་གྱངས་ཁ་འདི་ཡར་སེང་དགོཔ་ར་འདུག། ང་བཅས་ཀྱིས་ད་ཅི་ཞུ་བཟུམ་སྦེ་ཟ་ཁང་དང་དེ་ལས་ལམ་སྟོན་པ་འདི་ཚུ་ལ་ལུ་ཅིག་ལཱ་གཡོག་མེད་པར་སྡོད་ནུག། ཏེ་ཧོ་ཊེལ་འདི་ཚུ་ལགས། ད་ཟ་ཁང་དང་ཉལ་ཁང་འདི་ཚུ་རུང་བུ་ལོན་སྤྲོད་དགོ་པས། ལོན་འདི་ཚུ་འདུག། སོ་ཨ་ནི་འབདཝ་ད་ལུ་འབུམ་གསུམ་འདི་བསྐྱེད་ར་བསྐྱེད་དགོ་པས་ཞུ་ནི་ལགས། ད་ཨ་ནི་ང་བཅས་ཁ་ཐུག་ལས་འབད་བ་ཅིན་འདི་བསྐྱེད་དགོཔ་འདུག་ཟེར་ཞུ་ནི། འདི་ནང་ལུ་ད་ལྟོ་ཅིག་ཨ་ནི་སྦེ་གཟིགས་དགོ་ནི་མས་པ་ལགས། ང་བཅས་ཀྱིས་ད་འབུམ་གསུམ་ནང་ལུ་བསྐྱེད་ཚུགས་པས་ག་ཟེར་བ་ཅིན་ང་བཅས་རྩ་འགེངས་ཏེ་ར་བསྐྱེད་དགོ་པས་ཟེར་ཞུ་ནི་ལགས། དེ་ལས་ནཱ་འབུམ་གསུམ་འདི་ནཱ་འོང་ཞིནམ་ལས་ང་བཅས་ཀྱི་ནཱ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་ཟེར་དེ་ཡང་ལ་ལུ་ཅིག་གིས་དྲི་བ་དེ་སྦེ་བཀོདཔ་ཨིན་པས། ཏེ་ང་བཅས་ཀྱིས་དེ་སྦེ་ཐོ་བལྟཝ་ད་ལུ་ད་ཧོ་ཊེལ་གྱི་གྱངས་ཁ་ག་དེ་ཅིག་འདུག་ག། ལམ་སྟོན་པ་གི་གྱངས་ཁ་ག་དེ་ཅིག་འདུག་ག། ད་ག་རི་ཧ་ཡ་རིང་ག་རི་ང་བཅས་ཀྱི་རླུང་འཁོར་ཧ་ཡར་ནང་བྱིན་མི་གི་གྱངས་ཁ་ག་དེ་ཅིག། ཨ་ནི་བལྟཝ་ད་ཏེ་ང་བཅས་འབུམ་གསུམ་འདི་ནཱ་བསྐྱེད་ད་པ་ཅིན་འདི་འདི་ལུ་གནོད་པ་འདི་གནམ་མེད་ས་མེད་ཅིག་འོང་ར་མི་འོང་ནི་མས་ལགས། ཏེ་ཕན་པ་ར་འོང་ནི་མས། དེ་འབད་ནི་འདི་གིས་ང་བཅས་འབུམ་གསུམ་འདི་བསྐྱེད་དགོཔ་ར་འདུག་ཟེར་ཞུ་ནི་ཨིན། ལགས། ད་བསྐྱེད་དགོཔ་འདུག་ཟེར་མི་འདི་ཏེ་ག་ར་གིས་ངོས་ལེན་འདུག་ཟེར། ག་ཅི་སྨོ་ཟེར་བ་ཅིན་ལྟ་བཤལ་ལས་བརྟེན་ད་ཅི་ནཱ་ལས་གསུངས་ཏེ་ལགས། མི་སྡེ་ཐེམ་ཐད་ཁར་ལས་ཕར་གཙུག་སྡེ་ཐེམ་ཐད་ཁར་ལས་ཕར་ཕན་ཐོགས་ཡོད་ནི་འདི་གིས་ཏེ་ལྟ་བཤལ་འདི་དང་དཔལ་འབྱོར་ལུ་སྦོམ་སྦེ་ཕན་ཐོགས་པའི་ཁར་ཕན་ཐོགས་གཞན་ཁ་གཞན་ལས་ཡོད་ནི་འདི་གིས་ཏེ་ལྟ་བཤལ་འདི་ཁག་ཆེ་ར་ཆེ་ཟེར། དེ་འབདཝ་ད་བསྐྱེད་ཚུགས་པའི་གི་འོས་འབབ་ཅིག་ཡོད་ག་ཟེར། ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཅིག་བྱས་འབདཝ་ད། འདི་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ང་བཅས་ལྟ་བཤལ་ལས་ཁུངས་འབད་དེ་ར་འབད་རུང་ལྷན་ཁག་ལས་འབད་དེ་ར་འབད་རུང་ད་ག་དེ་སྦེ་ནཱ་ལུ་བསྐྱེད་ཚུགས་ཞུ་ནི་ལགས། ཏེ་འོས་འབབ་ཅིག་ཡོད་ཞུ་ནི། ད་འོས་འབབ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ང་བཅས་ཀྱིས་ད་ ཨ་ནི་ལེགས་ཤོམ་འགྱོ་མི་ཚུགས་པས་ལགས། ནཱ་ལས་ར་འགྱོ་དགོ་ནི་མས། འགྱོ་རུང་ནཱ་ལས་འགྱོ་ལོག་འོང་རུང་། དེ་ལས་སྤ་རོ་ལས་ང་བཅས་ཀྱི་ཌོ་མེསི་ཊིཀ་གི་མཁའ་འགྲུལ་འདི་ལག་ལེན་འཐབ་པ་ཅིན་ཐད་ཐད་ར་གནམ་གཤིས་གནས་སྟངས་ཀྱིས་ལེགས་ཤོམ་འགྱོ་མི་ཚུགས་པས་ལགས། ད་མར་ལས་ད་ལྟོ་སྒོ་ཁར་འབད་ནི་དེ་གིས་ད་ཨ་ནི་འདི་ལེགས་ཤོམ་འགྱོ་ནི་མས། ད་གདོང་ཕྱོགས་འགྲན་ལམ་འདི་ཅིག་ཕར་ལས་བར་འཛོམས་ཀྱི་འཆར་གཞི་བཟོ་སྟེ་གིས་སྦེ་ཏེ་མར་ལས་འཛུལ་ནི་གི་གོ་སྐབས་ཡོད། དེ་ལས་ནཱ་ལས་ང་བཅས་ཀྱི་ལྟ་བཤལ་གྱི་སྦྱིན་བདག་འདི་ཚུ་ཡང་ཕར་དང་ཚུར་ནཱ་གི་ལས་རིམ་འདི་ཚུ་ཕར་བཟོ་ཚུགསཔ་ད་ལུ་ང་བཅས་སྟབས་བདེ་ནི་མས། ཅིག་ང་བཅས་འབྲུག་ལྟ་བཤལ་ལས་ཁུངས་ཀྱིས་ད་རེས་ནངས་པ་ག་ཅི་འབད་ཡི་ཟེར་བ་ཅིན་ཕར་གྱི་ལམ་སྟོན་པ་གི་ལས་རིམ་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ད་ཕར་ཤར་ཕྱོགས་ཁ་ཐུག་ར་འབད་རུང་མར་ལྷོ་ཕྱོགས་ཁ་ཐུག་ར་འབད་དེ་ར་འབད་རུང་ད་ཁོང་ལྟ་བཤལ་འོངམ་ད་ལུ་ལམ་སྟོན་པ་མེད་པ་ཅིན་སྟབས་མི་བདེ། ཏེ་ང་བཅས་ཀྱིས་གཙོ་བོ་ཁོང་ཉམས་མྱོང་ལེགས་ཤོམ་ཐོབ་མི་ཅིག་ར་ང་བཅས་ལམ་སྟོན་པ་ལུ་ཏན་ཏན་ཨིན་ཟེར་ཞུ་ནི། དེ་འབད་ནི་དེ་གིས་ལམ་སྟོན་པ་སྦྱོང་བརྡར་ལེགས་ཤོམ་སྦེ་བྱིན་གྱིས་ཕར་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ། བསམ་རྫོང་ཁ་ལུ་ང་བཅས་ཀྱིས་ལས་རིམ་འགོ་བཙུགས་ཚར་ཡི་ལགས། ད་ལྟོ་སྦྱོང་བརྡར་འདི་མ་གི་ལེགས་པོ་བྱིན་མི་ག་ཨིན། ད་དེ་བཟུམ་མའི་གི་ལས་རིམ་བཙུགས་ཚར་བ་ཅིན་ད་མི་ཕར་འཛུལ་ཡང་ཚུགས་པས། ཐོན་འགྱོ་ཡང་ཚུགས་པས། ཁོང་གིས་ཐོན་འགྱོ་ཚུགས་པས། དེ་ལས་ཕར་གྱི་ལས་རིམ་ཚུ་བཟོ་འབདཝ་ད་ལུ་ང་བཅས་ཀྱིས་ཨ་ནི་བཟུམ་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་བཟོ་ཚར་བ་ཅིན་ཏེ་ལུང་ཕྱོགས་འགྲན་ལམ་འདི་ལེགས་ཤོམ་འགྱོ་འོང་ཟེར་མནོཝ་མས། གཅིག་འདི་ད་ཅི་ཞུ་བཟུམ་ཨིན་ལགས། ཨ་ནི་སི་ཊར་ཨེ་ཊེག་ཤཱན་ཟེར་མི་འདི་ད་རྫོང་ཁག་རེ་རེ་ལུ་རེ་རེ་བཟོ་བ་ཅིན་ད་པདྨ་དགའ་ཚལ་ལུ་ང་འགྱོ་ནི་ཨིན་ཟེར་བ་ཅིན་ཨ་ནི་སི་ཊར་ཨེ་ཊེག་ཤཱན་འདི་ད་ལྟོ་གནམ་མེད་ས་མེད་ཅིག་ང་བཅས་ཐད་རི་བ་རི་སླབ་མི་ཚུགས་པས་ལགས། ད་ང་བཅས་ཀྱིས་ཨ་ནི་བཟོ་ཚར་ཞིནམ་ལས་པདྨ་དགའ་ཚལ་འགྱོ་ཡི་ཟེར་བ་ཅིན་ག་ར་གིས་ལགས་ཨ་ནི་གི་དོན་ལས་འགྱོ་དགོ། ད་བསམ་རྫོང་ཁ་འབད་བ་ཅིན་ཨ་ནི་གི་དོན་ལས་འགྱོ་དགོ། བཀྲ་ཤིས་གཡང་རྩེ་འབད་བ་ཅིན་ཨ་ནི་གི་དོན་ལས་འགྱོ་དགོ་ཟེར་བཟོ་ད་པ་ཅིན་འགྲན་ལམ་སྦེ་འགྱོ་ནི་མས་ལགས། ཐིམ་ཕུག་འབད་བ་ཅིན་ཨ་ནི་ཅིག་འདུག། སྤ་རོ་ཨ་ནི་སྦེ་འདུག། བསམ་རྫོང་ཁ་འབད་བ་ཅིན་ཨ་ནི་སྦེ་འདུག། སོ་ཅིག་ང་བཅས་ཀྱིས་ཨ་ནི་སྦེ་འཆར་གཞི་ཨ་ནི་སྦེ་བརྩམ་དོ་ཞུ་ནི་ཨིན་ལགས། ལགས། ད་ཅི་མ་འོངས་པའི་ནང་ལུ་ང་བཅས་རྒྱལ་ཁབ་ཀྱིས་དམིགས་གཏད་ག་ཅི་བསྐྱེདཔ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ར་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་ནི་ཟེར། ལྟ་བཤལ་འོང་མི་གི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་དགོ་ནི་མས་པ་ལགས། ད་ཡོངས་གྲགས་ཐོན་དགོ་ན་ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལ་འོང་ནི་གི་གོ་སྐབས་དང་ས་གོ་འདི་ཚུ་བལྟ་དགོ་པས་ཟེར། མ་གཞི་ནཱ་ལས་འཆར་གཞི་གི་རིམ་པ་དང་ལས་རིམ་འདྲ་མ་འདྲཝ་ལེ་ཤ་ཅིག་ར་གསུངས་ཏེ་ར། ཨིན་རུང་དམིགས་བསལ་གྱི་ལྟ་བཤལ་འོང་མི་གི་རྒྱལ་ཁབ་ཅིག་སྦེ་བཟོ་དགོ་ན་དམིགས་བསལ་གྱི་ལས་རིམ་ལེ་ཤ་བཟོ་དགོ་པས་ཟེར། ད་ལྟོ་ང་བཅས་ར་གི་རྒྱལ་ཁབ་ནང་ཡོངས་གྲགས་འདི་གཅིག་འདི་མཐའ་འཁོར་ར་ཨིན་པས་ཟེར། གཅིག་འདི་ཆོས་དང་ལམ་སྲོལ་ལས་བརྟེན་ཏེ་གིས་སྦེ་གནས་རྩ་ཅན་འདི་ཚུ། དེ་ལས་ད་ལྟོ་ནཱ་ལས་རིམ་པ་དག་པ་ཅིག་སྒྲིག་སྟེ་གིས་སྦེ་གསུངས་གནང་ཡི་ལགས། ལས་རིམ་ཁག་དག་པ་ཅིག། ཨ་ནི་ཚུ་གུ་སྦེ་མནོ་བསམ་བཏང་པ་ཅིན་ཏེ་ལས་རིམ་དེམ་ཅིག་གིས་འདི་ལྟ་བཤལ་གྱི་ལྟེ་བ་སྦེ་ག་དེ་སྦེ་བཟོ་ཚུགས་ག་ཟེར་གྱི་མནོ་བསམ་རེ་ཡང་བཏངམ་ཨིན་པས་ཟེར། ཨ་ནི་འབདཝ་ད་མ་འོངས་པའི་ནང་ལུ་ང་བཅས་ར་གི་རྒྱལ་ཁབ་འདི་ལྟ་བཤལ་གྱི་དོན་ལུ་ཡོངས་གྲགས་ཅན་གྱི་རྒྱལ་ཁབ་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་དགོ་ན་ནཱ་ལས་ཕར་དུས་ཚོད་དང་བསྟུན་ཏེ་སྦེ་གི་འགྱུར་བ་ག་ཅི་ར་འོང་དགོཔ་སྦེ་གཟིགསཔ་མས་ག་ཟེར། ལགས། འདི་ཨ་ནི་ཡང་དེ་ཡང་གནམ་མེད་ས་མེད་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ད་མི་མང་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ལྟ་བཤལ་གྱི་ལྟེ་བ་ཟེར་ང་བཅས་ཀྱིས་ཡོངས་གྲགས་ཐོན་མི་འདི་ད་ཐད་ཐད་ཁར་གོ་བ་འདི་སོ་སོ་སྦེ་ལེན་ནི་འདུག་པ་ལགས་ཁོང་གིས། ད་ནཱ་གིས་གསུངས་དོ་བཟུམ་སྦེ་ཡང་ཅིན་ལས་རིམ་འདི་ལྟ་བཤལ་གྱི་ནང་ལུ་ཉམས་མྱོང་ལེན་ནི་གི་ལས་རིམ་འདི་ཚུ་འདི་བལྟ་བ་ཅིན་འདི་ཚེས་བཅུ་ལུ་རང་བཞིན་གནས་སྟངས་རྐྱངམ་ཅིག་སྦེ་མཐོང་ཡི། ཏེ་དེ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ལྟ་བཤལ་གྱི་ལྟེ་བ་འདི་ཡོངས་གྲགས་ཅན་ཅིག་འདི་འགྱོ་མི་ཚུགས་བཟུམ་ཅིག་སྦེ་མི་མང་གིས་ཨ་ནི་སྦེ་མཇལ་དོ་མས། ད་ང་བཅས་ཀྱིས་འབད་བ་ཅིན་འདི་འདི་ནང་ལུ་ང་བཅས་ཀྱིས་ལྟ་བཤལ་པ་ཚུ་ལུ་ད་དྲི་བ་དྲིས་ལན་འབད་དོ་ལགས། ད་ང་བཅས་འབྲུག་རྒྱལ་ཁབ་ལུ་འོངམ་ད་ལུ་ཁྱོད་ཀྱི་ཉམས་མྱོང་གཙོ་ཅན་འདི་ཉམས་མྱོང་ལེགས་ཤོམ་འདི་ར་ག་ཅི་སྨོ་ཟེར་ང་བཅས་དྲིཝ་ད་ལུ་འབྲུག་པའི་མི་དང་འབྲུག་པའི་མི་གི་ལམ་ལུགས་ཟེར་ཨིན་ཟེར་སླབ་མས་ལགས། དེ་འདི་ཅིག་སྨོ་ལགས། དེ་ཁག་ཆེ་ལགས། སོ་སོ་འདི་ང་བཅས་འབྲུག་རྒྱལ་ཁབ་འདི་ར་གནས་སྟངས་ད་ལྟོ་གི་གནས་སྟངས་འདི་ར་གནམ་མེད་ས་མེད་ལེགས་ཤོམ་འདུག་ཟེར། སྐྱིད་ཏོང་ཏོ་དགའ་ཏོང་ཏོ། དེ་ལས་དགའ་ཏོག་ཏོ། དེ་ལས་ལ་ལུ་ཅིག་གིས་སླབ་ཨིན་པས། ད་ང་བཅས་ནཱ་འོངམ་ད་ལུ་ད་ནཱ་འོང་ཞིནམ་ལས་ཁོང་ལུ་མི་ཚེ་ལུ་འགྱུར་བཅོས་ཊེ་རནསི་ཕོར་མེ་ཤཱན་ཅིག་འོང་ནི་འདུག་ཟེར། ད་ཁྱོད་ཀྱིས་གཞན་མི་རྒྱལ་ཁབ་བཟུམ་སྦེ་མ་འདྲཝ་མ་འདྲཝ་སྦེ་བཟོ་དགོཔ་འདི་མིན་འདུག་ཟེར་ཁོང་ཨ་ནི་སླབ་མས། ཨ་ནི་འདི་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ཀྱི་སེ་ལིང་པོའིནཊ་ཟེར་སླབ་མས་ཨིང་ལིཤ་ནང་ལུ་སྨོ་ལགས། ཨ་ནི་བཟུམ་ཨ་ནི་འདི་ང་བཅས་ཨ་ནི་མེན་པ་ལགས། ང་བཅས་ད་ལྟོ་གི་མི་མང་གིས་དེ་འབད་ནི་འདི་གིས་ང་བཅས་ཨ་ནི་Friends of Tourism ཟེར་མི་ལས་རིམ་འདི་གནམ་མེད་ས་མེད་ཁག་ཆེ་ལགས། ཊུ་རི་ཛམ་ཟེརཝ་ད་ལུ་ཕྱི་ལྟ་བཤལ་གྱི་མི་ཁ་ལུ་འདི་Department of Tourism ལྟ་བཤལ་ལས་ཁུངས་ཊུར་གའིཌ་ཟེར་རྐྱངམ་ཅིག་མེན་པ་ལགས། ང་བཅས་ག་ར་BPS ཨིན་ཏེ་ར་འབད་རུང་པོ་ལིསི་ཨིན་ཏེ་ར་འབད་རུང་ཁྲིམས་འཛིན་འགག་སྡེ་ཨིན་ཏེ་ར་འབད་རུང་གྲོང་གསེབ་ཀྱི་མི་ག་ར་ཁོང་གིས་འབྲུག་རྒྱལ་ཁབ་སྦེ་ཁོང་གིས་ངོས་ལེན་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་གཅིག་ཁར་སྦེ་ཞབས་ཏོག་ལེགས་ཤོམ་ཕུལ་དགོཔ་འདི་གལ་ཆེ་བས་ལགས། ད་ག་ནི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ད་མི་གིས་ང་བཅས་ལམ་ལུགས་ལུ་བརྟེན་ཏེ་གིས་སྦེ་ཁོང་ལུ་ཉམས་མྱོང་ལེགས་ཤོམ་ཐོབ་ནི་འདི་གནམ་མེད་ས་མེད་ཨ་ནི་མཁྱེན་དགོཔ་འདི་ཁག་ཆེ་ལགས། ད་འདི་རྐྱངམ་ཅིག་སྦེ་བཞག་པ་ཅིན་བཏུབ་ག་ཟེར་འདི་མི་བཏུབ་པས་ཞུ་ནི་ལགས། ད་ད་རེས་ནངས་པ་སོ་སོ་མ་འདྲཝ་མ་འདྲཝ་སྦེ་འོང་མས་ལགས། ད་ན་གཞོན་འདི་ཚུ་གིས་འབད་བ་ཅིན་འདི་རོགས་མ་འདྲཝ་མ་འདྲཝ་འབད་ནི་འདུག། བང་རྒྱུག་གི་ལས་རིམ་ལོ། སའི་ཀལ་རྩེ་ནི་ལོ། རེཕ་ཊིང་འགྱོ་ནི་ལོ། དེ་ལས་རི་ཤེ་འགྱོ་ནི་ཊེ་ཀིང་སྦེ་འགྱོ་ནི་ལོ། བན་ཇི་ཇམ་པིང་འབད་ནི་ཟེར་གནམ་གྲུ་ལས་མཆོང་ནི་ལོ། དེ་ལས་རོག་ཀ་ལའིམ་བིང་ཟེར་བྱག་གུ་ལས་འཛེག་ནི་ཟེར་ཨ་ནི་བཟུམ་ལས་རིམ་ལེ་ཤ་ཁོང་ལུ་ག་ཏེ་གུ་ཏེ་རྒྱལ་ཁབ་ནང་འབད་དེ་ལས་ད་ཅི་འབྲུག་རྒྱལ་ཁབ་ནང་ལུ་གོ་སྐབས་ཡོདཔ་སྦོམ་འདུག་པ་ལགས། ཨ་ནི་བཟུམ་གྱི་ང་བཅས་ཀྱིས་ལས་རིམ་བཟོ་དགོཔ་འདི་ཁག་ཆེ་ལགས། ད་གཙོ་བོ་གཙོ་བོ་ར་ང་བཅས་ཀྱི་ནཱ་གི་ང་བཅས་ཨེ་སེཊ་ཟེར་ སྨོ་ལགས། ང་བཅས་ར་ནཱ་གི་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་དོན་ལས་ཡོད་མི་འདི་ར་ང་བཅས་མི་འབྲུག་པའི་མི་གི་ལམ་ལུགས་ཟེར་ད་འབྲུག་པའི་མི་གི་འབད་བཞག་བྱ་བཞག་འབད་དེ་ར་འབད་རུང་ག་ཅི་ཨ་ནི་མེན་པ་ལགས། ཨ་ནི་ལུ་བརྟེན་ཏེ་གིས་ཁོང་གིས་པ་འབྲུག་པའི་མི་འདི་ང་བཅས་ཕར་འགྱོ་བའི་སྒང་ལས་རོགས་གནམ་མེད་ས་མེད་ཡིད་ཁར་འོང་ཏོག་ཏོ་འདུག་ཟེར། ཆ་རོགས་འབད་མི་འདུག་ག་ར་གིས་ཏེ་ག་ཏེ་ཕར་ལས་ཁྲོམ་བཤད་འགྱོ་བ་ཅིན་ཁྱེད་ག་ཏེ་ལས་སྨོ་ཟེར། ག་ཏེ་སྨོ་ཟེར་གནམ་མེད་ས་མེད་སྤྲོ་བ་སྐྱེ་མི་ལེ་ཤ་འདུག། ཨ་ནི་གནམ་མེད་ས་མེད་ལེགས་ཤོམ་འདུག་ཟེར། ཨོ་ཐེན་ཊིག་ཟེར་མི་ཅིག་ཨོ་ཐེན་ཊི་སི་ཊི་ཟེར་མི་ཅིག་ད་དེ་ནང་ལུ་ང་བཅས་ཀྱིས་ད་གནམ་མེད་ས་མེད་འགྱུར་བཅོས་མ་འགྱོ་བས་ཟེར། ཧེ་མ་ལམ་ལུགས་ཟེར་འདི་ཨོ་ཐེན་ཊིག་སྦེ་ར་སྡོད་ནུག། ང་བཅས་ར་གི་འབད་བཞག་བྱ་བཞག་འབད་དེ་ར་འབད་རུང་སྒོ་རྒྱན་ཐང་འབད་དེ་ར་འབད་རུང་ཁ་ཙ་ང་ཕྱི་གླིངཔ་ཅིག་ཁར་བློ་སླབ་ད་ལུ་ཁོ་གིས་སླབ་དེས་ལགས། ཁྱོད་ཀྱི་སྒོ་རྒྱན་མི་འདི་དེ་གཞན་མི་གིས་ད་ཊའི་སུཊ་སྦེ་ཁོང་ར་གིས་འབད་བ་ཅིན་འདི་ཐེ་ཐེ་ཁབ་ཙམ་ཅིག་གྱོན་ཏེ་འདུག་པ་ལགས། ད་ང་བཅས་ནཱ་དེ་སྦེ་མེན་པས། ད་ཁྱོད་ཀྱི་ལམ་ལུགས་ཟེར་འདི་ཨ་ནི་སྦེ་ར་འདུག། ཨ་ནི་འབད་ནི་འདི་ང་བཅས་ལེགས་ཤོམ་མཐོང་མས་ཟེར། ཨ་ནི་འདི་གནམ་མེད་ས་མེད་ནཱ་མི་མང་གིས་མཁྱེན་དགོཔ་འདི་ད་རོགས་མཁྱེན་མཁྱེན་མས། ཨ་ནི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ང་བཅས་འབད་བ་ཅིན། ལགས། ད་ཅི་མ་པ་ད་རེས་དུས་ཚོད་དང་བསྟུན་འབདཝ་ད་དུས་ཚོད་རན་ནུག། ཕྱག་ལཱ་ཡང་གནངམ་མས་ཟེར། ཕྱག་ལཱ་གནངམ་དང་གཅིག་ཁར་སྦེ་ཅིག་འདི་དེ་ཚེ་གཅིག་ཁར་ད་ནཱ་ལས་ཕར་ལོ་ངོ་9་10་དེ་ཅིག་གི་ནང་འཁོད་ནང་ལྟ་བཤལ་གྱི་འཆར་གཞི་ཨམ་ཅིག་སྒོ་འབྱེད་གནང་ཡི་ཟེར། གསར་བཏོན་གནང་ཡི་ཟེར། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་ནང་ལུ་མ་པ་ལམ་ལུགས་སྲོལ་ལུ་ཡིད་ཆེས་ངོས་ལེན་ལེགས་ཤོམ་སྦེ་ཐོབ་པ་གིས་མ་ཚད་ལྟ་བཤལ་ལས་ལེ་ཤ་འོང་དོ། དམིགས་པ་ཡང་སྦོམ་སྦེ་བསྐྱེད་དོ། དམིགས་པ་དང་འཁྲིལ་འཁྲིལ་གྱི་རིམ་པ་ཚུ་ཡང་ཚར་གཅིག་བ་ཚར་གཅིག་གོམ་པ་མདུན་དུ་སྤོ་སྟེ་གི་སྦེ་གོང་འཕེལ་ཐལ་ཡི་གང་འདུག་ཟེར། ཨིན་རུང་ད་ནི་འཆར་གཞི་ཨམ་ཅིག་གསར་བཏོན་འབད་འབདཝ་ད་ལུ་རེ་བ་རེ་ཆེ་ཅིག་ག་ཅི་བསྐྱེདཔ་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ལྟ་བཤལ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་ཨ་ནི་འཆར་གཞི་ཨམ་འདི་ལས་བརྟེན་ཏེ་གི་སྦེ་སེལ་ཚུགས་པའི་གི་གོ་སྐབས་ཅིག་ག་ཅི་འོང་ག་ཟེར་མི་ཅིག་ཨ་ནི་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། ཅིག་འདི་ད་འཆར་གཞི་ཨམ་ཨ་ནི་བཟུམ་ཅིག་མ་བཏུབ་བཏུབ་སྦེ་ཡོངས་སུ་རྫོགསཔ་སྦེ་བཟོ་ཞིནམ་ལས་ལྟ་བཤལ་ལས་བརྟེན་ཏེ་གི་སྦེ་ཧེ་མ་མེད་པའི་གི་གྲུབ་འབྲས་གསརཔ་ཧེ་མ་མེད་པའི་གི་ལེགས་བསྒྱུར་གཞི་བསྒྱུར་གསརཔ་ཅིག་དེ་ལས་ག་ཅི་འབག་ཚུགས་ག་ཟེར་མི་གིས་ཨ་ནི་སྦེ་རེ་བ་རེ་ཆེ་བསྐྱེདཔ་མས་ཟེར། དེ་ནང་ལུ་འཆར་གཞི་ཨམ་ཡོད་ཚད་ཅིག་ཞུ་དགོ་ཞུ་མས་ཟེར་ཡ་སྨོ་ལགས། བཅུད་བསྡུ་ཚུགས་ཅིག་སྦེ་དེ་གི་འགྱུར་བ་ཨ་ནི་སྦེ་འབག་ཚུགས་གྲུབ་འབྲས་ཨ་ནི་སྦེ་སྟོན་ཚུགས་ཟེར་མི་ཅིག་ག་ཅི་གསུང་ནི་ཡོད། ལགས་ལགས། བཀའ་དྲིན་ཆེ་ལགས། ད་དང་ཞག་ཨིན་ལགས། འཆར་གཞི་ཨམ་འདི་ང་བཅས་ཀྱིས་ཅིག་བཟོ། ད་དེ་ནང་ལུ་ཅིག་འཆར་གཞི་ཨམ་བཟོ་དགོ་མི་འདི་ད་ཅིག་འདི་ང་བཅས་སེམས་ཁར་བཞག་དགོཔ་འདི་མི་དབང་མངའ་བདག་རིན་པོ་ཆེ་གི་དགེ་ལེགས་ཕུག་གི་ཁྲོམ་འདི་གནམ་མེད་ས་མེད་སེམས་ཁར་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི། ད་འབྲུག་རྒྱལ་ཁབ་འདི་ཧེ་མ་ར་དགེ་ལེགས་ཕུག་ཁྲོམ་འདི་གཞི་བཙུགས་གནང་། དེ་ལས་ང་བཅས་འབྲུག་རྒྱལ་ཁབ་འདི་དགེ་ལེགས་ཕུག་ཁྲོམ་བཟུམ་སྦེ་འགྱོ་དགོ་པ་ཅིན་ང་བཅས་ལས་སྡེ་འདི་ཚུ་ཡང་དེ་བཟུམ་གྱི་འདི་ལུ་དམིགས་ཏེ་གི་སྦེ་འགྱུར་བཅོས་འགྱོ་དགོ་པས་ལགས། འདི་ལུ་བརྟེན་ཏེ་གི་སྦེ་ལཱ་འདི་ཚུ་ད་ལྟོ་འབད་མི་འདི་ཚུ་ད་ཚུ་ཞིབ་ཅིག་འབད་འབད་ལ་ལུ་བཏུབ་མི་འདི་ཚུ་འབད་དེ་ར་ད་མ་བཏུབ་མི་འདི་ཚུ་བཞག། ད་གསརཔ་རིག་པ་གསརཔ་བཏོན་དགོཔ་འདི་ཁག་ཆེ་བས་ལགས། ད་འཆར་གཞི་ཨམ་ལས་བརྟེན་ཏེ་གི་སྦེ་ང་བཅས་ལྟ་བཤལ་འདི་ད་ག་དེ་སྦེ་འདི་ལུ་ང་བཅས་ཀྱིས་དམིགས་ཏེ་གི་སྦེ་ལཱ་འབད་དགོ་པས། ཏེ་གཅིག་འདི་ཨ་ནི་ཞུ་ནི། གཅིག་འདི་ང་བཅས་ད་འདི་ཨ་ནི་ཅིག་ལྟ་ཡི་ལགས། དུས་རབས་21པའི་གི་མདུན་ལམ་ཟེར་སྨོ་ལགས། 21st Economic Roadmap འདི་ལྟ་ཡི། འདི་ནང་ལུ་ལས་སྡེ་གསུམ་ནང་ལས་གཅིག་ལྟ་བཤལ་མས་ལགས། ད་འདི་ནང་ལུ་ཡང་ང་བཅས་སེམས་ཁར་བཞག་དགོཔ་འདི་ཁག་ཆེ། ཏེ་དཔལ་འབྱོར་གྱི་གོང་འཕེལ་གཏང་དགོ་པ་ཅིན་གཅིག་འདི་གཙོ་ཆེན་གཅིག་འདི་ལྟ་བཤལ་སྦེ་ར་བྱུང་མས། སོ་ལྟ་བཤལ་འདི་ལྟ་བཤལ་ཨམ་ལས་བརྟེན་ཏེ་གི་སྦེ་ང་བཅས་ཀྱིས་འདི་ལམ་འདི་ལེགས་ཤོམ་སྦེ་བཏོན་དགོ་ནི་མས་པ་ལགས། ང་བཅས་ལྟ་བཤལ་ལས་སྡེ་ལུ་ལྟ་བཤལ་བཟོ་གྲྭ་ཁང་ལུ་ལམ་འདི་ལེགས་ཤོམ་ཏེ་ཨ་ནི་ཨིན་ཟེར་ཞུ་ནི། ལྟ་བཤལ་གྱི་འདི་ནང་ལུ་ང་བཅས་ཀྱི་བི་ཞཱན་ཟེར་དམིགས་པ་དང་དམིགས་ཡུལ་འདི་ག་ཅི་ཨིན་ན། ལྟ་བཤལ་ལས་ཁུངས་ལས་སྡེ་ཁང་གི་ཏེ་ང་བཅས་ཀྱི་འདི་ནང་ལུ་ཝེ་ལིའུ་ཟེར་ད་འདི་ནང་ལུ་ཕྱག་ཞུཝ་ད་ལུ་ག་དེ་སྦེ་ཞུ་དགོ་ག། ལས་རིམ་བརྩམ་ད་ལུ་ག་དེ་སྦེ་བརྩམ་དགོ་ག། ད་གཅིག་ལྟ་བཤལ་ཨམ་འདི་བཟོ་དགོ་མི་གཅིག་འདི་ད་ང་བཅས་རྫོང་ཁག་འབད་དེ་ར་འབད་རུང་ལས་སྡེ་སོ་སོ་ལྷན་ཁག་སོ་སོ་ལས་ཁུངས་སོ་སོ་འབད་དེ་ར་འབད་རུང་ཁོང་གིས་ཡང་ལྟ་བཤལ་གྱི་རྒྱབ་སྐྱོར་ལེ་ཤ་འབད་མི་ཡོད་པ་ལགས། འདི་ནང་ལུ་ད་ང་བཅས་འཆར་གཞི་ཨམ་འདི་ཨ་ནི་འཆར་གཞི་ཨམ་འདི་ད་བཟོ་ཚར་ཞིནམ་ལས་ཁོང་གིས་ཡང་འདི་ལག་ལེན་འཐབ་དགོཔ་འདི་ཁག་ཆེ་ལགས། འདི་ལ་ལུ་ཅིག་གིས་རོགས་དང་ཅ་ལས་རོགས་ལག་ལེན་འཐབ་ནི་འགོ་བཙུགས་ཡི་ཟེར་ང་བཅས་ལུ་དེ་སྦེ་གསུངམ་མེན་པས། འདི་གནམ་མེད་ས་མེད་ལེགས་ཤོམ་མེན་པས་ལགས། དམིགས་ཡུལ་གཅིག་འདི་ལྟ་བཤལ་ཨམ་ལུ་བརྟེན་ཏེ་གི་སྦེ་སོ་སོ་དེ་ཚུ་གིས་ལྟ་བཤལ་གྱི་འཆར་གཞི་བཟོཝ་ད་ལུ་ཨ་ནི་ལུ་གཞི་བཞག་སྟེ་གི་སྦེ་འདི་ལུ་བརྟེན་ཏེ་གི་སྦེ་འཆར་གཞི་བཟོ་དགོཔ་འདི་ཁག་ཆེ། ང་བཅས་ཀྱི་ལྟ་བཤལ་ཨམ་འདི་ཏེ་ད་ཅི་ཞུ་བཟུམ་སྦེ་ཏེ་དགེ་ལེགས་ཕུག་གི་ཁྲོམ་འདི་གི་དམིགས་ཏེ་གི་སྦེ་དེ་ལས་དཔལ་འབྱོར་གྱི་ནང་ལུ་དགོཔ་འདི་ག་ཅི་ག། ཏེ་10X economy ཟེར་ད་ལྟོ་གི་འབད་མི་ལས་ཚར་10སྦེ་མངམ་འབད་དགོ་པས། ང་བཅས་ཀྱིས་མི་འབད་དེ་ར་འབད་རུང་གྲུབ་འབྲས་འབད་དེ་ར་འབད་རུང་ཨ་ནི་བཟུམ་འབད་དགོཔ་ད་ལུ་ད་གནས་སྟངས་ར་སོ་སོ་ཡར་སོ་ཡི་པ་ལགས། ད་ཧེ་མ་གི་ལྟ་བཤལ་གྱིས་འབད་དོ་མི་འདི་ཡང་ལེགས་ཤོམ་ཨིན་པས། ད་ལས་ཕར་འདི་ད་མ་འདྲཝ་སྦེ་འབད་དགོ་ནི་མས། དེ་འབད་ནི་འདི་གིས་འཆར་གཞི་ཨམ་འདི་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ལུ་དམིགས་ཏེ་གི་སྦེ་བཟོ་དགོཔ་ཁག་ཆེ། ཏེ་ཨ་ནི་བཟུམ་འཆར་གཞི་ཨམ་ཅིག་ཡོད་པ་ཅིན་ལྟ་བཤལ་ནང་ལུ་བཅའ་མར་གཏོགས་མི་ལེ་ཤ་ཡོད་ལགས། ད་འཆར་གཞི་ཨམ་ལུ་བརྟེན་ཏེ་ང་བཅས་ལུ་འོང་ལགས། ད་འཆར་གཞི་ཨམ་ཨ་ནི་སྦེ་བཟོ་སྟེ་ཡོད། ཁྱོད་ཀྱིས་ལས་རིམ་ག་དེ་འབད་རུང་དེ་ལུ་གཞི་བཞག་སྟེ་གི་སྦེ་དེ་ལུ་བརྟེན་ཏེ་གི་སྦེ་བཟོ་གནང་ཟེར། ད་ཨ་ནི་ཅིག་བཟོ་དགོ་མི་ཨ་ནི་ཞུ་ནི། ལགས། ད་ཅི་འདི་དུས་རབས་21པའི་དཔལ་འབྱོར་གྱི་མདུན་ལམ་ནང་ལུ་ཡང་དཔལ་འབྱོར་གོང་འཕེལ་ཐད་གོ་གཙོ་རིམ་ཅན་གྱི་ལས་སྡེ་ཅིག་འདི་ལྟ་བཤལ་འདི་ར་ཨིན་པས་ཟེར། ཨ་ནི་འབདཝ་ད་ལུ་མ་འོངས་པའི་ནང་ལུ་འདི་ལྟ་བཤལ་གྱི་གཙུག་སྡེ་ཟེར་མི་འདི་གཞན་དང་མ་འདྲཝ་ཅིག་སྦེ་ར་ཐོན་འོང་ཟེར། དེ་ཚེ་ང་བཅས་གྲོས་བསྡུར་གྱི་རིམ་པ་ཚུ་ནང་ཡང་དེ་སྦེ་ར་བྱུང་ཡི་ལགས། ཨ་ནི་འབདཝ་ད་ཏེ་ནཱ་ལྟ་བཤལ་ནང་ཧེ་མ་ལས་ཕྱག་ལཱ་གནང་མི་ཉམས་མྱོང་ཡོད་མི་ཅིག་ཨིན། ད་རེས་འབད་བ་ཅིན་གཙུག་སྡེ་སྦོམ་ཤོས་ཅིག་གི་ཕྱག་འགན་བཞེས་ཏེ་གི་སྦེ་མདོ་ཆེན་སྦེ་ཕྱག་ཞུཝ་ཨིན་པས་ཟེར། ཨ་ནི་འབདཝ་ད་དཔལ་འབྱོར་གྱི་ དམིགས་ཡུལ་ནང་ལུ་འཆར་གཞི་ནང་ལུ་སྦེ་ཚུད་ཚུདཔ་ད་སྦེ་རང་གིས་ར་ཕོ་མཐོང་ནི་མས་པ་ལགས། ནཱ་བཟུམ་ཅིག་སྦེ་ཉམས་མྱོང་ཡོདཔ་ལས་བརྟེན་ཏེ་གིས་སྦེ་ནེ་སེན་སི་ར་འདི་འགྱོ་ཚུགས་ག་སྨོ་ཟེར་གྱི་ཐེ་ཚོམ་རེ་མི་ཆགས་པས་ག་ལགས། འཆར་གཞི་གི་རིམ་པ་ཚུ་གཟིགས་འབདཝ་ད། ལགས། ཨ་ནི་དཔལ་འབྱོར་གྱི་དམིགས་ཡུལ་སྒྲུབ་ཐབས་འདི་ད་ཨ་ནི་སྦེ་ཁག་ལེ་ཤ་སྦེ་དབྱེ་བ་ཕྱེ་དགོ་ནི་མས་ལགས། ད་ང་བཅས་ཀྱི་འདི་ནང་ལུ་གཅིག་འདི་ང་བཅས་ཀྱི་ད་ལྟ་བཤལ་གྱི་ཨམ་འདི་ནང་ལུ་དཔལ་འབྱོར་ཅིག་ར་དཔལ་འབྱོར་ནང་ར་གཙོ་བོ་བཏོན་ནི་སྦེ་ཨིན་པས་ལགས་གཅིག་འདི། ད་འདི་ནང་ལུ་ཨ་ནི་མས་ལགས། ང་བཅས་ཀྱི་ཡུན་བརྟན་གྱི་འཐུས་ཡོད་པ་ལགས། ཨེསི་ཊི་ཨེཕ་ཟེར་ཌོ་ལར་100་རེ་མི་རེ་རེ་གིས་100་རེ་ལུ་སྤྲོད་མི་འདི་གིས་ད་ཕན་པ་འདི་ག་དེ་འབབ་ཁུངས་འདི་ག་དེ་བྱུང་དོ་ག། དེ་བ་དྲག་སྦེ་ག་ཅི་འདུག་ཟེར་བ་ཅིན་ད་འདི་ནང་ལུ་གནམ་གྲུ་གི་ཤོག་ཅན་གྱི་ཏི་རུ་སྤྲོད་དགོ་པས་སྨོ་ལགས། འདི་ནང་ལུ་འབབ་ཁུངས་འདུག། ཟ་ཁང་ནང་ལུ་དེ་ལས་ག་རི་ཧའི་རིང་གི་དེ་ལས་ཅ་ལ་ཉོ་དགོ་པས། ཨ་ནི་ག་ར་ཡོངས་བསྡོམས་ཀྱི་ཚུད་ད་འདི་ཏི་རུ་ཧ་ལམ་ཅིག་འདུག་ལགས། ད་ང་བཅས་ཀྱི་ད་ལྟ་བཤལ་ལས་ཁུངས་ཀྱིས་འབད་བ་ཅིན་འདི་ནང་ལུ་དཔལ་འབྱོར་གྱི་གཙོ་ཆེན་སྦེ་ལྟ་བཤལ་གྱི་བཟོ་གྲྭ་ཁང་འདི་ཊུ་རི་ཛམ་ཨིན་ཌསི་ཊི་དཔལ་འབྱོར་གྱི་གཙོ་ཆེན་ཅིག་འབད་ཚུགས་པ་ཅིན་འབད་ཚུགས་ནི་མས་ལགས། ང་བཅས་ཀྱིས་འབད་བ་ཅིན་ད་ལྟ་བཤལ་འདི་ཨ་ནི་མེན་པ་ལགས། ལྟ་བཤལ་རྐྱངམ་ཅིག་སྦེ་མེན་པ་ལགས། ད་ལྟ་བཤལ་བཟོ་ཅི་སོ་ནམ་འབད་དེ་ར་འབད་རུང་ཨ་ནི་ལས་ཁུངས་དང་བཟོ་གྲྭ་ཁང་སོ་སོ་སོ་ག་ར་ཁོང་གིས་གཅིག་ཁར་སྦེ་འཐུས་མས་ལགས་ནི། ད་ཀྲོསི་སེཀ་ཊོར་ལགས་འདུག་པ་ལགས། ད་ལྟ་བཤལ་པ་ཅིག་འགྱོ་བ་ཅིན་ད་ག་རི་ནང་འགྱོ་དགོ་པས་སྨོ་ལགས། དེ་ལས་ལམ་སྟོན་པ་དེ་ཡོདཔ་ཅིག་ཨ་ནི་གི་དེ་ལས་ཕན་ཐོགས་པས། དེ་ལམ་བདའ་སྟེ་གིས་ཅ་ལ་ཉོ་ད་གི་ཕན་ཐོགས་པས། ཉལ་ས་གི་བཟའ་ཚང་གི་དེ་ལས་མི་མ་འདྲཝ་མ་འདྲཝ་ཕྱད་ནི་འདུག། ཁ་ཙ་ང་གིས་ད་རུང་སོ་སོ་ཅིག་ལུ་ཅིག་ད་ཅི་ཁ་སླབ་ཅི་ལགས། ཁོ་ར་བེསི་བོལ་ཟེར་ཅིག་རྩེད་ནི་འདུག། ད་ཁོ་གི་སྤྲོ་བ་འདི་ཨ་ནི་མས་ལགས། ནཱ་བེསི་བོལ་ཨིན་མས་ལགས། ཏེ་ཧེ་མ་དང་ཞག་ཀུན་གསལ་ཕོ་བྲང་ལུ་པར་ཅིག་བཏབ་སྦེ་ནཱ་བརྡ་བརྒྱུད་ནང་ཐོན་ཡོད་པ་ལགས། བེསི་བོལ་བུ་ཊཱན་ལུ་ཅིག་བཙུགས་འདུག། ཨ་ནི་སྦེ་འདུག་ཟེར། ཏེ་ཁོང་ཕར་ཡུ་ཨེསི་ལུ་འགྱོ་སྟེ་གིས་ཨ་ནི་ཅིག་ལས་རིམ་ཅིག་ཐོན་ཡི་ལགས། ད་ཁོ་ཨ་ནི་མི་འཚོལ་སྦེ་འགྱོ་ནུག་ལགས། ད་ཁོ་གིས་ང་ལུ་ག་ཅི་སླབ་མས་ཟེར་བ་ཅིན་ད་ངེ་གི་སྤྲོ་བ་འདི་བེསི་བོལ་ཨིན། ང་ལྟ་བཤལ་པ་སྦེ་འོང་མི། ད་ད་ལས་ཕར་འགྱོ་ཞིནམ་ལས་ནཱ་འབྲུག་པའི་གི་བེསི་བོལ་ཚོགས་པ་གི་བེསི་བོལ་ཚོགས་པ་ལུ་ང་གིས་ཆ་རོགས་འབད་ནི་ཨིན་ཟེར། ད་ཨ་ནི་གི་ད་དཔལ་འབྱོར་གྱི་ཨ་ནི་ལུ་བལྟ་བ་ཅིན་འདི་ཨ་ནཱ་ལུ་ཡང་གནམ་མེད་ས་མེད་ཕན་པ་འདུག་པ་ལགས། ཨ་ནི་བཟུམ་འབད་ནི་ཨ་ནི་བཟུམ་ནང་གོ་སྐབས་ལེ་ཤ་ཡོད་ནི་དེ་གིས་ང་བཅས་ཀྱིས་འབད་བ་ཅིན་འདི་ལྟ་བཤལ་འདི་ད་ལྟོ་ཡང་རོགས་གཙོ་ཆེན་སྦེ་གཞུང་གིས་དེ་སྦེ་བཀའ་གནངམ་ཨིན་པས། ང་བཅས་ལུ་འབད་དེ་ར་འབད་རུང་གོ་སྐབས་སྦོམ་ཨིན་ཟེར་ཞུ་ནི་ཨིན་ལགས། ལྟ་བཤལ་ལས་ཁུངས་ལས་འབད་དེ་ར་འབད་རུང་འདི་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ད་འདི་ནང་ལུ་ཐད་རི་བ་རི་སྦེ་རོགས་བཀའ་ཨ་ནི་བཟུམ་སྦེ་གནང་དེ་བཟུམ་གྱི་གཙོ་ཆེན་གྱི་ལས་རིམ་ཅིག་སྦེ་བཀའ་གནངམ་ད་ལུ་ང་བཅས་ལུ་འདི་གོ་སྐབས་སྦོམ་ཨིན་པས་ལགས། ཨ་ནི་འདི་ལྟ་བཤལ་འདི་གི་ལགས། ལགས། ད་ཅི་འདི་ཧེ་མ་ཡང་ང་ར་གིས་ལྟ་བཤལ་དང་འབྲེལ་བའི་གི་ལས་རིམ་ཁག་མང་རབས་ཅིག་འབྲེལ་བ་འཐབ་འགོ་འདྲེན་འཐབ་སྟེ་གིས་སྦེ་ཕུལ་ཡི་ཟེར། ཨ་ནི་གང་ཅི་འདི་ལྟ་བཤལ་ལས་བརྟེན་ཏེ་གིས་སྦེ་ཕྱག་ལཱ་གནང་མི་ལེ་ཤ་ཡོདཔ་སྨོ་ལགས། ཟ་ཁང་ཚོགས་པ་འབད་རུང་ཐད་ཀར་འབྲེལ་བ་ཡོད་མི་མས། ལམ་སྟོན་ཚོགས་པ་ལྟ་བཤལ་ལམ་སྟོན་ཚོགས་པ་ཟེར། ལྟ་བཤལ་ལག་ལེན་ཚོགས་པ་ཟེར། ཚོགས་པ་ལེ་ཤ་ཅིག་འབྲེལ་བ་འདུག་པ་ལགས་ལྟ་བཤལ་ནང་ལུ། ནཱ་གིས་འདི་ར་གསུངམ་ཨིན་པས། ལྟ་བཤལ་ལེ་ཤ་འོང་པ་ཅིན་ཁོང་ལུ་ཡང་ཐེམ་ཐད་ཁ་ལས་ཕར་ཕན་ཐོགས་ཟེར། དེ་འབདཝ་ད་ལུ་ཁོང་གིས་སྲིད་བྱུས་ནང་མ་བཏུབ་ཅིག་ར་དེ་ར་སླབ་སྡོད་ནི་ཡོད་ཟེར། ཨིན་རུང་སྐབས་ཅིག་འདི་སྲིད་བྱུས་ཆེམ་ཅིག་མ་འདྲཝ་ལགས། ཨིན་རུང་ཁོང་གི་ལོ་རྒྱུས་ཚུ་ཡང་ཉན་དགོ་པས་སྨོ་ལགས། ཉན་སྦེ་སྦེ་ད་རེས་དུས་ཚོད་དང་བསྟུན་འབདཝ་ད་ད་ཁོང་ལུ་ཡང་ཁེ་གྱོང་བཏུབ་ཅིག་བཟོ་དགོ། སྲིད་བྱུས་ཀྱི་འགྱུར་བ་ཨ་ནི་བཟུམ་ཅིག་དགོ་པས་ཟེར་གཞུང་ལུ་བསྟུན་གྲོས་རེ་ཞུ་ནི་ཡོད་ག་ཟེར། ལགས་ལགས། འདི་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་འདི་ང་བཅས་མ་པ་ཨ་ནི་བློ་འདི་ལྟ་བུ་ན་བུ་སླབ་བཟུམ་ཅིག་ར་ཨིན་ལགས་ང་བཅས། ད་ཨ་ནི་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ང་བཅས་ལྟ་བཤལ་འགོ་དང་པ་སྤྱི་ལོ་1971ལུ་འགོ་བཙུགསཔ་ད་ལུ་ད་འབྲུག་རྒྱལ་བཞི་པ་གིས་ང་བཅས་ལུ་གོལ་ཌེན་གིཕཊ་ཟེར་ཡར་ལས་གསོལ་རས་བཟུམ་ཅིག་ར་མས་པ་ལགས། ཧའི་ཝེ་ལིའུ་ལོ་ཝོ་ལིའུམ་ཟེར་མི་འདི་མི་མང་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ཨིང་སྐད་ནང་ཞུ་བ་ཅིན་རི་ཇེ་ནེ་རེ་ཊིབ་ཟེར་མས་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འབྲུག་པའི་གི་མི་སེར་མི་གི་ལམ་ལུགས་ཚུ་ལུ་ལེགས་ཤོམ། ང་བཅས་ར་ལུ་ལེགས་ཤོམ། རང་བཞིན་གནས་སྟངས་ལུ་ལེགས་ཤོམ། རྒྱལ་ཁབ་ལུ་ལེགས་ཤོམ་འགྱོ་ནི་གི་དམིགས་ཏེ་གིས་སྦེ་དེ་སྦེ་རོགས་གསོལ་རས་གནང་ནུག་པ་ལགས། གིཕཊ་ཟེར་གོལ་ཌེན་རི་ཇེ་ནེ་རེ་ཊིབ་ཟེར་ཧའི་ཝེ་ལིའུ་ཟེར་མི་འདི་ལྟ་བཤལ་ལས་བརྟེན་ཏེ་གིས་གནོད་པ་འདི་མ་པ་ལས་མེདཔ་སྦེ་བཟོ་དགོ་པས། ཕན་པ་རྐྱངམ་ཅིག་ཡོདཔ་སྦེ། ལས་འགུལ་གསརཔ་བཟོ་སྟེ་ར་འབད་རུང་ལྟ་བཤལ་གྱི་མ་དངུལ་ལས་བརྟེན་ཏེ་གིས་སྦེ་བཟོ། འབྲུག་རྒྱལ་ཁབ་ལུ་ལེགས་ཤོམ་ནི་འབྲུག་པའི་གི་མི་ནང་འབྲུག་པའི་མི་སེར་ལུ་ལེགས་ཤོམ་ཕན་ཐོགས་ནི་གི་དོན་ལས་རྐྱངམ་ཅིག་ང་བཅས་ལུ་གནང་ནུག་པ། ཨ་ནི་འདི་མཁྱེན་དགོཔ་འདི་ག་ར་ཁག་ཆེ་ཞུ་ནི། ད་ལྟ་བཤལ་ལས་བརྟེན་ཏེ་གིས་ད་ཨ་ནི་འདི་མ་འགྲུབ་པ་ཅིན་ད་སྲིད་བྱུས་འགྱུར་བཅོས་འགྱོ་དགོ་ལགས། ལྟ་བཤལ་གྱི་སྲིད་བྱུས་ཀྱིས་འབྲུག་རྒྱལ་ཁབ་འདི་ལུ་མ་ཕན་པ་ཅིན་ད་མ་པ་ང་བཅས་ར་གི་ལྟ་བཤལ་གྱི་འདི་ནང་བཅའ་མར་གཏོགས་མི་གི་ད་ཅི་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ལམ་སྟོན་པ་ལོ་ཧོ་ཊེལ་གྱི་སྨོ་ཟ་ཁང་གི་དེ་ལས་ཉལ་ཁང་གི་དེ་ལས་ལག་ལེན་འཐབ་མི་གི་པ་ལགས་ཨེག་ཊར་འདི་ཚུ་ད་གཅིག་གཅིག་རྐྱངམ་ཅིག་ཕན་ཐོགས་པ་མི་བཏུབ་ལགས། འབྲུག་རྒྱལ་ཁབ་ལགས། དང་ཞག་རོགས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ནང་གསུངས་ཡི། Tourism is an invaluable industry for Bhutan ཟེར། ཨ་ནི་འདི་གནམ་མེད་ས་མེད་ཁག་ཆེ་ལགས་ང་བཅས་ལུ། ལྟ་བཤལ་གྱི་སྲིད་བྱུས་འདི་ད་འབྲུག་རྒྱལ་ཁབ་ལུ་མ་ཕན་པར་ད་སྤྱི་ལུ་རྐྱངམ་ཅིག་ཕན་ཐོགས་པ་ཅིན་མི་བཏུབ་པས་ལགས། འབྲུག་རྒྱལ་ཁབ་ལུ་ཕན་དགོ་པས་ལགས། ཧེ་མ་ལས་གཞི་བཙུགསཔ་ད་ར་ང་བཅས་དེ་སྒང་ལུ་སྤྱི་ལོ་1974ལུ་ང་བཅས་འགོ་བཙུགསཔ་ད་ལུ་དཔལ་འབྱོར་གྱི་གོ་སྐབས་གནམ་མེད་ས་མེད་མིན་འདུག་ལགས་ང་བཅས་ལུ། ཏི་རུ་བཟོ་ཐབས་ཀྱི་གོ་སྐབས་གནམ་མེད་ས་མེད་མིན་འདུག་ལགས། དེ་ནང་ལུ་ང་བཅས་ཀྱིས་སྲིད་བྱུས་མེད་པར་སྦེ་ལྟ་བཤལ་ལེ་ཤ་འོང་བཅུག་པ་ཅིན་དེ་ནང་ལུ་ཏི་རུ་ལེ་ཤ་བཟོ་ཚུགས་པས་ལགས། དེ་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་འབྲུག་བཞི་པ་གིས་ག་ཅི་ གསུངས་གནང་ནུག་ཟེར་བ་ཅིན་ང་བཅས་ལུ་ད་རེས་བཟུམ་སྦེ་གི་བྲེནཌ་འདི་བཟོ་དགོ་པ་ཅིན་ད་ལྟོ་ང་བཅས་ལུ་ཡོངས་གྲགས་ཅན་སྦེ་ཐོན་སོང་པ་ལགས། རྒྱལ་ཁབ་ནང་འཛམ་གླིང་ནང་ལུ། ཨ་ནི་འདི་ག་དེ་སྦེ་འོང་ཡི། ཧེ་མ་ཨ་ནི་སྦེ་ཅིག་ཚུགས་ནི་འདི་གིས། ཨ་ནི་འདི་ག་དེ་སྦེ་ཅིག་ག་ཅི་སྦེ་ཅིག་བཙུགས་ཡི་ཟེར་བ་ཅིན་ང་བཅས་རྒྱལ་ཁབ་ལུ་ཕན་ཐབས་ཀྱི་དོན་ལས། ལྟ་བཤལ་གྱི་འདི་ད་གཙོ་ཅན་ཅིག་ད་འདི་ནང་ལུ་རྒྱལ་ཁབ་ལུ་ཕན་ནི་རྐྱངམ་ཅིག་མེན་པས་ལགས། ང་བཅས་རང་དབང་རང་བཙན་ལུ་ཕན་མས་ཞུ་ནི། ཨིང་སྐད་ནང་འབད་བ་ཅིན་སོཕཊ་པ་ཝར་ཟེར་མས་སྨོ་ལགས། འདི་ནང་ལུ་རང་དབང་རང་བཙན་ཨ་ནི་ལུ་གནམ་མེད་ས་མེད་ཕན་ཐོགས་པས་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་འདི་ཨ་ནི་བཟུམ་ཅིག་ཨིན་ཟེར་དར་ཁྱབ་འགྱོ་སྟེ་འདུག་ལགས། ང་ར་འབད་དེ་ར་འབད་རུང་གོ་གན་སྦེ་རྒྱལ་ཁབ་ག་ཏེ་འགྱོ་རུང་ར་བྷུ་ཊཱན་ཟེར་ཧེ་པི་ནེསི་ཟེར་ཝོན་ཌར་ཕུལ་ཀིང་ཟེར་ཨ་ནི་སྦེ་སླབ་མས་ཁོང་གིས། རྒྱལ་ཁབ་ཀྱི་སྐོར་ལས་ཁོང་གིས་ཨ་ནི་སྦེ་སླབ་མས། ང་བཅས་ར་གི་འབྲུག་རྒྱལ་ཡོངས་དགའ་སྐྱིད་དཔལ་འཛོམས་སྐོར་ལས་སླབ་མས། ལམ་ལུགས་ཚུ་སྐོར་ལས་སླབ་མས། སོ་ཨ་ནི་འདི་ལྟ་བཤལ་ལས་བརྟེན་ཏེ་གིས་སྦེ་དེ་སྦེ་ལེགས་ཤོམ་ཡར་སོང་ནུག་སྨོ་ལགས། སོ་ཨ་ནི་འབད་ནི་འདི་གིས་མི་མང་གིས་མཁྱེན་དགོཔ་འདི་ང་བཅས་ཀྱིས་མ་པ་ལྟ་བཤལ་ལས་ཁུངས་ཀྱི་ལྟ་བཤལ་ལས་སྡེ་བཟོ་གྲྭ་ཁང་འདི་ལེགས་ཤོམ་བཟོ་ནི་དམིགས་ཡུལ་འདི་ངོ་མ་འདི་ར་འདི་ཨིན། དེ་འབདཝ་ད་འདི་སྲིད་བྱུས་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ལུ་འདི་ཕན་ཐོགས་འདི་གནམ་མེད་ས་མེད་ཁག་ཨ་ནི་དེ་སྦེ་ར་ག་ར་གིས་ཐུགས་ཁར་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ལགས། སྲིད་བྱུས་བཟངམ་ལས་བརྟེན་ཏེ་གིས་སྦེ་ཕན་ཐོགས་བསམ་གྱིས་མ་ཁྱབ་པའི་འབྱུང་མི་འདི་གུ་ར་གནས་འདི་ལུ་ཕྱག་ལཱ་གནང་དགོ་པས། ནཱ་གིས་འདི་གསོལཝ་བཏབ་ཨིན་པས། བཀའ་དྲིན་ཆེ་ཟེར། ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རང་ཟླ་དང་པའི་ཚེས་13ལས་17ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེ་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17660669དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12་སྤྱི་ཟླ་གསུམ་པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་གཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུ་དང་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo, you're watching the English news on BBS with me, Kipchu. First, the headlines. BRK Eagles Group unveils a design for international airport at Gelephu Mindfulness City. Research finds a high sodium content in hot springs, advises against drinking the water. And third route for areca nut export through Gelephu to open from this year. The BRK Eagles Group of BIG, the architecture firm and master planner for the Gelephu Mindfulness City, has unveiled the design for the Gelephu International Airport. In a social media post yesterday, BIG shared that the airport will be a blend of nature and traditional craftsmanship with modern design. Set against forests, mountains and rivers, the airport will have structures crafted using locally sourced timber with frames intricately carved with traditional Bhutanese themes. Designed for mindful travel and future expansion, the airport's design will be showcased at an international architecture exhibition in Italy from May to September. The airport is expected to open in 2029. Now, thousands of devotees are attending an almost a month-long empowerment and transmission ceremony in Gelephu. The Longchen Nyingthig Tsapui Wanglung, presided over by Namkhai Nyingpo Rinpoche, began today and will continue for the next 3 weeks. The event is being held for the welfare of all sentient beings and for the success of the Gelephu Mindfulness City. According to organizers, more people have turned up than what was anticipated. ང་བཅས་དབང་ལུང་གི་གོ་སྒྲིག་ཚོགས་ཆུང་དང་དབང་ལུང་གི་སྦྱིན་བདག་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་རེས་ནཱ་ལུ་དབང་གི་ད་དབང་ཞུ་མི་གི་མི། The committee members and organizers of the event had expected an attendance of between 15 to 20,000 people. ཧ་ལམ་འདི་དང་བསྟུན་ཏེ་སྦེ་དེ་སྦེ་རྐྱབ་ཅི་ཞུ་ནི། ཏེ་ཨིན་དེ་འབད་རུང་ཡང་ད་རེས་ད་དབང་ཞུ་བར་དངོས་སུ་བྱོན་འབདཝ་ད་ལུ་ཏེ་ད། We had also made agreements based on that number, but a lot more than that have turned up. ཏེ་ད་སྟོང་ཕྲག་ཧ་ལམ་ཉི་ཤུ་རྩ་གྲངས་དེ་ཅིག་འོང་ནི་བཟུམ་སྦེ་དེ་སྦེ་འགྱོ་མི་ཟེར་ཞུ་ནི། Bhutanese visit hot springs believing that they can cure certain illnesses and diseases. While soaking is a common practice, some visitors also drink the water, thinking it has healing benefits. However, a recent study conducted at the hot springs in Gasa, Koma and Chubu challenges this belief. It showed that there is a high content of sodium and alkali, which is risky if consumed excessively. Tulsi Gurung, an associate professor at the College of Natural Resources in Liebesa Punakha, carried out the study for 3 years. She first gathered data directly from the visitors who came to soak in the hot springs. According to the professor, she also tested the water at the hot spring sites and sent water samples to Kolkata in India. The salt content in the water was found to be high. She said while some visitors took small sips of the water, others drank it in large quantities. Considering the high sodium levels, she advises against drinking excessive amounts of hot spring water. What we found was in all the three hot springs, sodium content was very high. So when you say very high, especially in Gasa, it was above 1700. That is the mean of the four ponds from the female side la. According to WHO, the permissible limit is 200 milligram per liter la, of fluid in our body. Moreover, it was found that Koma Tsachu has a high pH level, which is not advisable for drinking. Studies have shown that if the pH level, you know, increases or decreases too much in our body, it will imbalance the pH. So if you are drinking too much of those water with very high pH, like very alkaline pH, then it could really imbalance your pH la in your body fluid la. She added that soaking in hot springs might not be suitable for people who have open wounds, epilepsy, and for pregnant women. She said elderly people should not soak for long durations, as it may disturb their blood pressure level and lead to adverse consequences. Meanwhile, the research found that Koma and Chubu Tsachu contain more sulfur, which has many health benefits, especially for inflammation and fractures. The professor disseminated the information to local leaders and sector heads in three districts, Gasa, Punakha, and Wangdue Phodrang. She conducted the research under the Be Kind project, a collaborative study between Tarayana and the College of Natural Resources in the thematic area of well-being. For Changa Dorji in Punakha, Yeshe Gyaltsuen, BBS News. A place of worship or a site of neglect, the newly built Hindu temple in Tsirang's Tsirang Tui Gewog remains locked in the absence of relics and statues for worship. However, repeated break-ins have left the temple littered, with some even destroying electric bulbs and wiring before it could serve its purpose. The main temple was constructed under the previous local government, while caretakers' residence and other structures were built under the current local government. The lack of proper care has resulted in littering both inside and outside the temple. A huge crack has developed in the caretaker's residence and drainage systems. A caretaker has not been deployed yet. The public toilet is damaged and unusable, while exposed electrical wiring poses safety risks. BBS contacted the Gewog but could not get the funding details for the temple construction. In the meantime, locals said the temple's neglect is a waste of government resources. Hindu Mandir. The construction of the Hindu Mandir has been completed. However, several issues such as water connections and poor drainage systems are visible. The maintenance works have not been carried out and the mandir has been left idle. Use भएको छैन। छन त छ, अब यहाँ माथि लाखाङ छ, त्यहाँदेखि We have a Buddhist temple in the area, but no Hindu mandir except the one which is left idle. It isn't ready yet. It would have greatly benefited the Lhotsam community here. निकै यो चर्केको पनि छ, त्यो पनि बनाएको छैन। The Tsirang Tui Gup said the Gewog administration could not buy statues as they are not allowed to spend more than 10% of their total budget for religious activities. However, the Gewog administration has plans to seek voluntary donations. With funding uncertain, it remains unclear when the temple will be operational. For Pema Tshewang in Tsirang, Sonam Pem for BBS News. The Sanshinzo Vegetable Group in Samdrup Jongkhar's Phuentshothang Gewog has been able to increase its income through off-season vegetable cultivation. The group now aims to expand the production to supply vegetables to local schools and training centers. However, water shortage is impeding farmers from scaling up cultivation. The 17-member group harvested around 5,000 kilograms of early potatoes cultivated in an acre of land recently. The potatoes earned them more than 130,000 ngultrum. The group is also growing vegetables such as broccoli, beans and cabbages, and the yield is as good as that of potatoes. The demand for locally produced vegetables in the district is growing. The combination of bountiful harvest and growing market has motivated the group to cultivate more. They now plan to supply vegetables to schools under Samdrup Choling Dungkhag and the Pemathang Gyalsung Training Center. However, the lack of irrigation water remains a pressing concern. Currently, they are using drinking water to irrigate their crops, which they say is insufficient for large-scale vegetable production. སློབ་གྲྭ་ཁག་ནང་ལུ་ཡང་ང་བཅས་སྡེ་ཚན་གྱི་ཁ་ཐུག་ལས་འབད་འབད། Now our vegetable group will supply vegetable to schools, as the Dzongda Gup and school principals have all agreed to it. So we have to cultivate more vegetables, but with water shortages, I'm worried. གི་ཞལ་འཛོམས་ཚོགས་ཐོག་ལས་སྦེ་ང་བཅས་ལུ་གོ་སྐབས་གནང་སྟེ་ཡོད་ལགས། འགོ་བཙུགས་པ་གམ་འོ་མ་འགོ་བཙུགས་པ་གམ་ཇའུ་སུ་འཇོག་ཙང་ཨིན་ཏེ་ཨིན་ད། ཟླཝ་རང་ད་ཨ་ནི་ར་ཟླཝ་དགུ་པ་ནང་ག་ཤེས་ཧན་གི་ལགས། We cultivated potatoes last year in November, and right now production is good. We are happy. We used overflowing drinking water for this cultivation, but for mass cultivation, water will not be sufficient. The Gup has agreed to provide us with additional water supply facilities if we continue to cultivate vegetables in large scale. ཁྲི་འཛིན་ག་ཁ་ཐུག་གི་བུ་ཨིན་ནེ་བ་ཀུན་ར་ལས་ཤུགས་ཤུན་ཨ་ལས་འཇུག་གི་ནེ་ལས་ཐམས་ཅད་ཀྱི་ར་ཕན་མ། འོ་ད་མོམ་སི་བ་འོ་ཕུ་རང་མ་ལ་ལ་པུ་ར་བུ་གི་ཟན་ཅུམ་ལ་ཉེ་འོ་ད་རི་ད་སུ་ཕན་ལ་ལ་རི། Without enough water, vegetables don't grow well and become vulnerable to pests. We need more water to grow more vegetables. Currently, we are struggling with water shortages to grow more vegetables. Recognizing the group's potential, the Phuntshothang Gewog administration has expressed willingness to support them if they continue growing vegetables on a mass scale. Cultivating off-season vegetables by the Sangshingzor Vegetable Group not only boosts income but also helps reduce vegetable imports. However, their struggle with water shortages highlights the need for better irrigation infrastructure to sustain and expand agricultural activities in the region. For Kinley Wangchuk in Samdrup Jongkhar, this is Sangay Chezom for BBS News. Starting this year, areca nut growers in Sarpang can easily export their harvest to Assam. Till date, areca nut exports were only permitted through Phuentsholing and Samtse. The export through Gelephu to Assam was officially approved in September last year. Recently, officials from the Regional Agricultural Marketing and Cooperatives Office, or RAMCO, met with the exporters and importers. Officials briefed them on the requirement and new regulations. ཁོ་ར་ཚུ་མར་ལེན་མི་ཁ་ཐུག་ལས་ལཱ་འབད་དགོཔ་ལེ་ཤ་ཡོད་ལགས། Importers from India must secure a quota from the Government of India, which has a limit of up to 200 metric tons. Without this quota, exporting will be challenging. ལེན་མི་བྱིན་པས། ཀོ་ཊ་འདི་མར་ལས་ལེན་མ་ཚུགས་པ་ཅིན་ང་བཅས་ར་གི་རྡོག་མ་འདི་ལེན་ཚུགས་པ་ལཱ་ཁག་འོང་ནི་མས། དེ་ནང་འདི་ནི་ལས་དོ་རུང་ཁོ་ར་གི་པི་ལེནཊ་ཀོ་རན་ཊིན་གྱི་སར་ཊི་ཕི་ཀེཊ་འདི་ཚུ་ཡང་ཚངམ་སྦེ་བཟོ་དགོཔ་འདུག། དེ་ལས་ང་བཅས་ར་གི་ད་ Additionally, they must obtain complete plant quarantine certificates. Previously, the areca nut is directly loaded onto the trucks, but now the loaded trucks must be weighed once in Bhutan and at Dadgari in India. དར་ག་རི་རོ་ཨིན་ཌི་ཡན་གྱི་ཀསི་ཊམ་གྱི་ཨ་ནི་ནང་ལྷོདཔ་ད་དོ་རུང་ཚར་གཅིག་འཇལ་སྦེ། While talking with the exporters, they said with this new official route, exporting areca nut is expected to become easier. In the past, although there was no official route via Gelephu, exporters from Sarpang were permitted to trade based on mutual understanding to Assam. རྒྱ་གར་གཞུང་གི་ཚོང་པ་དང་ང་བཅས་འབྲུག་རྒྱལ་ཁབ་ཀྱི་ཚོང་པ་གཉིས་ཀྱི་བར་ན་ལུ་ཏེ་ང་བཅས་ར་གཅིག་གིས་གཅིག་ལུ་མཐུན་ལམ་གྱི་ཐོག་ལས་སྦེ་ཏེ་ཚོང་འདི་དེ་སྦེ་རྐྱབ་སྡོད་ནི། Until now, we have been trading collaboratively with India without regulating the price. However, with the implementation of new standards this year, I believe it will be highly beneficial, especially for business owners. In the past, there were instances where goods were exported without receiving payment. ཚོང་པ་ཚུ་ལུ་འོང་ནི་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་ལས་མར་ཚོང་འདི་མར་བཏང་བཞག་ཐེངས་ཐེངས་མ་ལས་ཏེ་ཏི་རུ་མ་ཐོབ་སྦེ་ཏི་རུ་མ་ཐོབ་པའི་དཀའ་ངལ་གནམ་མེད་ས་མེད་འདུག་པ་ལགས། ནོར་སྲིད་ཅིག་ལས་བཏང་པ་ཅིན་ང་བཅས་གཞུང་དང་མི་སེར་གཉིས་ཆ་ར་ལུ་ཏེ་ཕན་པ་སྦོམ་སྦེ་ཞུ་ནི། ཏེ་ཕན་པ་ཡོདཔ་ག་ཅི་སྨོ་ཟེར་བ་ཅིན། It will benefit both the people and the government. Since it is an official route, we will not face payment issues. However, a drawback is that as we have to pay tax, we might have to pay lower than the previous amount to the farmers. ཏེ་མི་སེར་ཚུ་ལུ་འབདན་ཏེ་ད་སྔོན་མ་ཐོབ་བཟུམ་སྦེ་གོང་ད་ཨ་ཙི་ཙི་ཐོབ་མི་སོང་ཟེར་དེ་སྦེ་མནོཝ་མས་ཞུ་ནི། Bhutan exported more than 5,400 metric tons of areca nut, which is worth more than 250 million ngultrum last year. And Sarpang is among the top areca nut producing districts in the country. For Karma Wangdi in Sarpang, Tshering Zam, BBS News. A book titled Bhutan, Kingdom of Mindfulness, aimed at promoting Bhutan as an exclusive travel destination, was launched yesterday. Written by Dorji Dhradhul, former Director General of the Department of Tourism, the book seeks to boost the tourism industry in the country. The 400-page book begins with the classic love story of Singye Galim, drawing readers into the romantic allure of Bhutan. It then delves into the history of the country, must-visit places and events, cultures and art to observe, and essential steps for planning a trip to Bhutan. The book concludes with a chapter providing helpful websites and contact information for travel and emergencies in Bhutan. Those who have read the book say it serves as a catalogue for Bhutanese culture, featuring captivating photographs with concise but essential details. The author said the book will not only serve as a travel log for tourists, but will be a valuable resource to young Bhutanese, helping them connect with their history and culture. I resigned in last March 2024, after working for almost 4.5 years in Department of Tourism. So I thought even in a retirement time, I should continue to contribute and be part of the tourism. So that was my first actually objective, that I still be connected with the tourism, which I feel so close to for having worked for almost 5 years. Then in doing so, I thought this travel guidebook will also help in promoting our country, further reinforcing the promotion efforts of the Department of Tourism. He added that the book stands out from other currently available books because it offers up-to-date information by a Bhutanese author. The most information in this book are actually targeted towards helping the first-time visitors to Bhutan or to attract people to come to Bhutan. But it also has some information which may not be necessarily just for tourists or visitors. Like, for example, it can be very useful or even a new information for our own Bhutanese population. The book was published by Alukuchu, a publishing service in Bhutan. This is Singye Dema for BBS News. Now, what does it mean to be a mother in today's ever-changing world? How do different cultures shape motherhood? These were the questions that drove four Indian women to embark on an extraordinary journey, spanning continents, meeting mothers and sharing experiences across borders. Their mission, called Mothers on Wheels, aims to understand how motherhood and family structures evolve across different cultures. Meet Madhuri Sahasrabuddhe, Avanti Dixit and Urmila Joshi, the fearless women behind Mothers on Wheels, who are embarking on the second expedition, which starts from Bhutan. The fourth member of the group, Sheetal Deshpande, will join them later on from Indonesia. Having visited 45 cities in 22 countries, the group now intends to travel across Southeast Asia as well as New Zealand and Australia. According to Madhuri, the founder of Mothers on Wheels, their main motive is traveling to study and raise awareness about the crucial role mothers play in raising children with strong values. We have seen that there is no research done or there is no documentation about mothers, motherhood, and role of a mother in a family, especially when she is dealing with her own children. When we search about it and we looked at the social, societal problems, we come to know that someone has to study this, and we decided we will do that study. The group intends to cover 10 countries this time in a span of 4 months. While in Bhutan, the group will travel to Bumthang, Trashigang and Samdrup Jongkhar, where they will engage with local mothers. This country, I am very much excited because this has a happiness index very high, and that is why I am very eager actually to understand how mother is involved in bringing that happiness index higher in the local people. The group met nearly 300 mothers during the first expedition from Delhi to London in 2018. We visited France. Instead of a mother, one 24 years boy, he came to our meeting, And he was asking me why the marriage and all these things, and he was very disturbed actually. So when I asked him, he told me that he's grown up in foster home, and this is what is our culture, this is what is our this thing, scenario of the society. And that is why I do not know anything about the family. I have never experienced mother's love, father's love. What is that? Next year, they plan to host an international conference in Delhi, inviting mothers from around the world, including Bhutan. She said that the event will serve as a platform to discuss motherhood, family structures, and women empowerment on a global scale. They also plan to document their experiences in a book and share the untold stories of the mothers they have met along the way. For Kinley Bida, Devika Pradhan for BBS News. A reminder of the headlines. BRK Ingalls Group unveils a design for international airport at Gelephu Mindfulness City. Research finds high sodium content in hot springs, advises against drinking the water. And third route for areca nut export through Gelephu to open from this year. In a weather forecast from the NCHM, tomorrow will be mostly cloudy across the country with light rainfall in a few places. The weather over the weekend is expected to be mostly cloudy with light rain or snow over high altitude areas and passes. Light winds are likely over a few places in the northern and western parts of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Ashi Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. Realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangye Choden Wangchuck inaugurated Renews Community Service Center in Tsirang. The center is the first community service center initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Ashi Sangye Choden Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The Thimphu Thromde informs the people of Thimphu Thromde and shop operators located opposite Kaja Throm that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Throm near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparations are finalized. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 p.m. For details, please visit bt.bt or contact Human Resource and Administration section at 02343434 or extension number 4033 during office hours. The Thimbu Thromde announces the launch of the TC Pay app for the payment of garbage and amenities fees. Residents can now pay the fees monthly wise for the year 2025 through the TC Pay app. However, for those who have outstanding bills from the year 2024 and earlier must visit Thromde office at front desk counter to settle the dues. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Kuzuzangpo and warm welcome. This is Sonam Yuden, host for your today's program. Tourism plays a crucial role in Bhutan's economy. Why? Because it contributes significantly to revenue generation, job creation, and sustainable development. Beyond its economic impact, tourism serves as a platform for cultural exchange, promoting Bhutan's unique heritage and traditions to the world. To gain deeper insights into the tourism sector in our country, today we have Damchoe Rinzin, the Director of the Department of Tourism. Thank you so much for joining us, sir. So before I ask you the question, I would like to ask you to introduce yourself first, la. Thank you, Sonam. Firstly, I would like to thank the Bhutan Broadcasting Service for organizing a program like this. BBS is a very, very important partner for tourism, because it helps create awareness about tourism. Just like you began at how important tourism is, it's important for people to understand the importance of tourism, because tourism is everybody's business. Tourism is a strategic national asset, and every Bhutanese is a partner of tourism. So that's why it's important that we have a program like this. My name is Damchoe, again, like you mentioned earlier. My name is Damchoe, and I am the Director of the Department of Tourism. And it's a pleasure to be talking to you today. So let us start with the question now. During the last Meet the Press session, the government announced its aim to have an annual target of 300 tourists arrived in the country by 2026. So do you think that it is possible, considering Bhutan's infrastructure and workforce? And what are some of the measures that are in place to attract more tourists while also ensuring that there is sustainability? Okay. Thank you for the question, Sonam. It's for the department and the ministry, it's a great opportunity that the government has given this ambitious target of 300,000, and which we are trying to achieve by end of next year. For the interest of the industry in Bhutan, the department will always try its best to achieve this number as soon as possible, including this year. But next year, we certainly hope that we'll include 300,000 tourists. This is very important, like you mentioned about economic, employment, and sustainable impacts that it brings. It has much more impact that tourism can bring. It has the soft power. It has the intangible impact that it brings. So it's very important for Bhutan that tourism, it's vibrant. So we will do our best in getting 300,000, and we feel that 300,000 is achievable by next year. And if you are asking me about whether we have enough infrastructure, resources, in terms of hotels, in terms of guides, in terms of transport, in terms of tour operators, we have enough. In fact, we can even do more than 300,000 at the moment. So we are ready. And of course, we all know that Bhutan is a very exciting, beautiful country, and it has not been explored. Most part of Bhutan has not been explored. So there is a huge opportunity, and 300,000 will not be a big number for us. Last la. I think our viewers would also love to know what are some of the measures or plans. I must firstly acknowledge that our private sector is very important for us. the things that they do, the department must support. And this is one of the key areas of how we can bring in 300,000. So that's very important. Now, in terms of the plans and activities that the department is working on is, I want to share something called the star attraction, star attraction, or sometimes people refer it as a hero attraction. So we want to have one star attraction for every Dzongkhag, so that when you talk about Dagana, then there'll be one star attraction for Dagana. You can talk about Gasa, one star attraction with Gasa. For example, Gasa, you can say the Gasa Tshechu or the Royal Highland Festival. You can say Paro Taktsang for Paro. So we want to have one star attraction as soon as possible, so that when tourists ask, "What do I do when I go to Samdrup Jongkhar?" then you have a star attraction to start with. Because the challenge just now is it's difficult for people to say, "Oh, what can you do in Samdrup Jongkhar? What can you do in Pema Gatshel? What can you do in Sarpang, Tsirang, Paro, Thimphu?" So we want to just get this into people's mind that these are there across Bhutan to make it more attractive. Similarly, we want to have one star attraction for every month. We want to make Bhutan a year-round destination. Honorable Prime Minister, in numerous occasions, beautifully described how every season is so beautiful. That's why it's important that every Bhutanese puts that in your mind, saying every season is beautiful, because it is beautiful. I like summer, lush green, winter clear skies, golden autumn, flowery spring. You know, we have this. This is on our advantage, and we request everybody to not say Bhutan is a seasonal destination. So we are looking at this star attraction to make Bhutan very attractive. If you make Bhutan an attractive destination, the demand is there. The demand is already there. We are blessed by the golden gift of high value, low volume tourism. This is how it was started in 1974. And at the core of this is regenerative tourism. You know, regenerative. Through tourism, you make the lives of Bhutanese better. Through tourism, you make the economic sector better. Through tourism, you make culture better, environment better. So we have this already a brand evolved out of this high value, low volume tourism, a sustainable brand, high value brand, a country that has legendary monarchs, a country that's championing environment preservation and conservation. So we already have this brand. So the opportunity is huge for us, and we just have to get it right. And we can do it together with the private sector, with the other agency partners, whether it's NGOs, government agencies. So this is doable for us. ལགས་ལགས་ལགས། So on his first day, the Prime Minister issued executive orders and also directives to various ministries. And several directives were also related to tourism. Yes. So what are the current progress of these directives and how far has the work advanced ལགས? Okay. Yes, I think there were three directives for tourism. One was to develop an action plan to achieve 300,000, which we already did, and it's being operationalized at the moment. This action plan has about five themes. One is policy related, regulations related. The other one is marketing. Then there is rules. There's seamless services. So, and then payment gateways. You know, things that would really make it easier for a tourist to come and visit Bhutan. So that's already being done. One of the areas that also we were looking at is making sure that, you know, we have easy flow of tourists. So how can we make it easier for tourists to find Bhutan online, book services online when they are here, the payment gateway systems, because we want them to spend more money. So these are all being a part of the action plan, 300,000 action plan is being operationalized at the moment. The other one is to assess the 24 hours ST waiver for the border towns, which also we did it. We looked at different scenarios and maintained status quo. So 24 hours waiver for SDF to staying within the first designated immigration checkpoint. Then also, of course, looking at other areas like spreading tourism in other parts of the country. So it's very much on track in terms of the executive orders being issued to the tourism industry. And I want to reiterate again that it is such a great opportunity for tourism industry that there's so much focus from the government. HPM, the Honorable Prime Minister, is leading himself of tourism. He has been repeatedly saying that tourism is a key industry for, so for the tourism industry, for the department, for the ministry, it is a great opportunity. And it's the perfect opportunity because the country is looking to have GMC. GMC is such an important thing for us. Tourism must align with the vision of GMC, and that is why it's very crucial for us, and also a very exciting opportunity for tourism. ལགས་ལགས། So to address the long-standing challenges of seasonality, the government last year introduced subsidized airfare for the international tourists, right? Yes. So how has this initiative contributed towards an increase of tourist arrival last winter and this spring ལགས? Okay. This was started December last year, so it's been only 2 months, and the number is, of course, there is positive impact to it, and we are grateful to the government for giving this support, because more numbers, the government may lose a bit by giving us airfare subsidy, but what happens, what is the positive impact when more number of people come here? Then the hotels are benefited, the restaurants are benefited, the handicraft shops are benefited, farmers are benefited, shops are benefited. So there is huge chain of beneficiaries when number comes in. So it's important that through such measures, tourists are made to come and visit Bhutan. So it has a positive impact. It's just been 2 months, but we are looking for a very good impact for that. It's good to hear that it is making a positive impact. But the biggest concern that we have right now when it comes to tourism sector is how the tourists and the visitors are more concentrated in western parts of the country, right? Yes. Where a lot of visitors do not necessarily go, and then there is a less tourist flow in the eastern and south region in the country. Yes. So why do you think there has been a little success when it comes to diversifying tourist flow in that area? And what is the department doing to make sure that there is a balanced tourist flow across the country ལགས? Okay, that's also a very important question. I think the accessibility has been a key issue. International tourists could not enter and exit from eastern Bhutan, from Samdrup Jongkhar. We only opened last year. So that will be one of the good important propellers of, you know, tourists going to eastern and also ultimately southern and central Bhutan. At the moment, before that, tourists had to come to Paro, they fly, and sometimes the domestic airfare is interrupted by the weather conditions, as we all know. So they had no option but to drive and come back. Now they can, you know, people have come to, we have an opportunity for people who have come and visited western Bhutan, like Paro, Thimphu, and tell them, "Go to eastern Bhutan." Now you can enter from Samdrup Jongkhar, do the eastern part, central part, and go back from, exit from Samdrup Jongkhar. That is going to be a huge thing. And we'll still continue to have this domestic access. And with Gelephu Airport coming 2029, it's going to be a big game changer, because when you enter Gelephu, it spreads central, western and eastern. So that's going to be a huge game changer. So in preparation to this, the department is working in making these places very attractive. We have a GEF ecotourism project in five dzongkhags, Trashiyangtse, Mongar, Lhuentse, Trashigang and Zhemgang. So especially these four eastern dzongkhag will have all this environmental biodiversity programs. The exciting upcoming Rhododendron Week is gonna happen next month, 3rd to 9th. We have the Black-necked Crane Farewell Festival in Trashiyangtse. We have Khardung La Tragopan races and bird watching sites being developed. So there are numerous activities being initiated, and it wasn't like we didn't initiate something like this in the past, but it didn't happen because the accessibility was a big issue. But now with Samdrup Jongkhar opening and soon Gelephu, of course, you know, huge impact for Bhutan. So that will really address the spread of tourism. And we have in the department, we are making sure that there's a certain, we work on certain interventions to increase certain percentage of tourists going to other parts of the country. So the extra attraction concept was one, but we also have other activities like the marathons, you know, river rafting, bird watching, textile tours, all being lined up. Some are already taking place. So these will all play an important role of, you know, attracting tourists in other places. One of the last thing I want to mention is the department initiated a local guide certification program for Samdrup Jongkhar, Gelephu, and soon it'll be in Trashigang. So these areas will have these local guides who play an important role. Guides play a very important role in the experience of tourists. So we have initiated this in eastern Bhutan, southern Bhutan, and of course in Trashigang as well, sorry, part of eastern Bhutan. So these are all interventions in preparation to spreading tourism across Bhutan. ལགས་ལགས། You mentioned just now about how now you're also initiating the local guide certification, right? Yes. So how do you think it will help boost tourism in that area? It will boost, it'll certainly have a positive impact. At the moment, the challenge is the limited number that we had previously. Now it's increasing as we couldn't get a good service provider to go with them. Now with this certification program, they have this exciting group of people who are excited to take tourists around. There's a youth, class 12 passed youth who are very passionate, who are driven to really showcase their own communities. So this is going to have a good impact in terms of bringing impact to the tourism industry there. ལགས་ལགས། So we are embracing now the digital transformation. The whole world is embracing it. So how is the department making use of it, where you are enhancing seamless booking and payment systems and also looking into, you know, using social media and online campaigns to attract more visitors? Yes. We have used social media for a long time now. Our social media team is doing a very great job in terms of putting content from across Bhutan regularly on other parts that are not seen, you know, southern, central, northern, eastern. So we try and focus more on this because now I think Western has had enough attention. So we, through social media, we're also doing that. Then we developed a tourism app. The first phase is complete. It's called the Tourism Bhutan app. You're welcome to download. And there it has got information. But our goal is we're into second phase, and this is being developed with support from GovTech. The ultimate goal of this app is a one window for tourists. That caters to all needs of tourists. So that tourist, once he or she downloads the app, they can transfer their money. It can be used as GoBob, like the Bank of Bhutan GoBob or any other payment. They can transfer their money and use seamlessly when they purchase things like that. Because at the moment, we have still some issues of POS, some tourists not being able to purchase through the international cards or payment mode. So this mobile app is going to be, it can also feature service providers. Tourists can connect, and there will be a lot of things we can do. So we are using that mobile application, and also we are also working with partners like RMA, banks on, and then of course we have this DoMCIIP, Department of Intellectual Properties and Creative and Intellectual Property, who is really looking at creative sector. They're doing a study, of course, on what is the challenges that they have as a service provider, as a sellers in terms of using POS. So we're working with all these stakeholders, and it's good that we have a big ministry that's economic driven, so we can, you know, it's very easy for us to work together. So that is being also worked out because it's important for tourists to have opportunities to buy and make it seamless, as you said, like you said, of purchasing it. So these are all being put in place to make sure that we get the benefit out of tourism and tourists have a seamless stay in Bhutan. Yes, sir. So in the last Meet the Press session, we reporters had the opportunity to interact with the ministers, right? So the Prime Minister mentioned and emphasized that there is a need to change the foreigners' perception of Bhutan being too expensive and unwelcoming to tourists. So how does the department view this statement, and do you think that there is really a need to change the foreigners' perception towards our country? Yes, I agree. There's a need to changing his perception. And I must also add that this works both ways, you know, negative as well as positive. Negative because then it deters people coming to Bhutan. They think that, "Oh, it's so difficult to get to Bhutan, might as well go somewhere else." It's positive because then people, you know, as human beings, we want to do something we can't do. We want to get something that we can't get. So there is this urge that's being put in people, interest that's put in people because it's so difficult to get into Bhutan, because they think that you can't make it to Bhutan, they want to go. You know, there's a brand created. So that way it's positive. But I agree with His Excellency Honorable Prime Minister that there's a lot to be done in terms of creating this awareness, because if they know that Bhutan welcomes responsible, mindful, conscious traveler, and it's not as bad as what they think, then we can have more people looking at Bhutan and planning and visiting Bhutan. So that's why it's important that we create this awareness that, and in all our presentations, in all our engagement, we always have a slide saying that it is easy to come to Bhutan, visa is easy. If you're looking to travel to Bhutan, you get in touch with a tour operator, or you can do your own visa, but you must use the service of a tour operator if you're looking to conduct a tour, or you can book a hotel directly as well. You can get in touch with a guide if you need a guiding services. So these information will have to be communicated to tourists very clearly. This way we are working through our social media, our international partners, our tour operator friends, hoteliers. So this is important that we do a concerted effort, and through a master plan that we just launched on 21st February, coinciding with His Majesty's birthday. So can you tell me a little more about the master plan that was recently launched? Okay. On what are the plans ahead and what's really going to happen? Thank you. So this is the master plan that we launched, and you get a soft copy on our website, bhutan.travel. And we really urge people, especially who have interest in tourism, to have a read, because our master plan, tourism must align with the vision of GMC, Gelephu Mindfulness City, economic, IT, business. We must align. and keeping in mind our high value regenerative. And that's why the subtitle is Leveraging Regenerative Tourism for Comprehensive National Development. So we must align. And that's why it's important that our partners refer this master plan. It's a master plan for tourism industry and with one vision for tourism industry. So it's very important. And we are very great, we are very happy that it's also aligned with the 21st Economic Roadmap launched on the same day. And tourism is one of the three key sectors. So it also aligns with the five focus areas of the 21st Economic Roadmap. We have four pillars in the master plan. To briefly say, is one of the pillars is how to have a collaborative Bhutan, wholesome Bhutan approach, where everybody works together as one tourism industry. Then we have green and regenerative tourism focus. The other one is making Bhutan a year-round destination. It is a year-round destination. We just have to change the perceptions and narratives of why it has to be convinced as a year-round destination. And then the fourth one is spreading tourism equitably, equally across Bhutan. So that's the focus. So this master plan is very timely, aligned with the vision of GMC, and of course now perfectly fits with the 21st Economic Roadmap, giving the tourism industry and people and agencies who take part in tourism a clear path towards tourism, making sure that they align with high value regenerative tourism that was gifted in 1974 by His Majesty the Great Fourth. Yes, la. So tourism, it involves various stakeholders like hoteliers, yes, travel, yes, agencies, and tour operators, among, yes, others. So how does the department make sure that you really communicate with them well and then address their challenge that they face at the ground level? Okay, it's an important question again. Tourism, you know, we say, rightly so, tourism is everybody's business. Every Bhutanese is a partner of tourism. Sometimes we say stakeholder, but we don't want to say stakeholder because as if it has a negative connotation. You know, stake means you have to have some lobbying or interest. So every Bhutanese is a partner of tourism. So it's a huge, beyond tour operators, guides, hoteliers, transport operators, it's beyond that. Every Bhutanese is a partner of tourism, you know. Everybody benefits directly or indirectly. Everybody has a say. Whether you're looking at tourists or not looking at tourists, you have a say because you have your behavior towards tourists, right? So it's important. So how do we communicate? There are a few things, of course, publications is one, but we've initiated something called, we just had this fourth Tashi Delek Zumdu. We call it a Zumdu because online session where we do it every month, and we discuss a topic each, and this is where people can be anywhere in the world, sign up and they ask questions and discuss about tourism. So that's one way of communicating with tourism. One is like what we are doing now through BBS. We work with our media partners, social influencers of communicating through using them, you know, the influencers. We have a fantastic group of national influencers. We wish that we could work more. And then, of course, the other media group. So this is how we communicate. But something that we have initiated, coinciding with the celebration of Druk Thuksey, 28th December last year, we started something called the Friends of Tourism program. The whole idea of Friends of Tourism program is we want to communicate to every Bhutanese that you are an important partner of tourism. You have a role. Whether you are employed in tourism or not, you have a role, because everybody has a role. You have benefited directly or indirectly. Indirectly, through STF. STF brings implications to funding, free healthcare, free education, peaceful roads. These are how they are benefited. So it's important. So that's why these are some of the initiatives that we're looking at to communicate to general public about the important role they play. The last question that I have for you is, you already mentioned about the star attraction. Yes. What are the new marketing strategies other than star attraction that you have, okay, to attract and then make Bhutan as a top travel destination, yes, in the global, yes, market? Yes, this is also a very important question. You know, our goal is to make Bhutan a very attractive, exciting destination through star attractions for the month or dzongkhags, and working together with other agencies. The other aspect is how do we get people to Bhutan? So that's very important. So one important is working with the private sector. So we go together events in other countries. We work through programs like that with the social media or collaborative approach. We get them to feature whatever is important in tourism in their websites, brochures. We get them to attend seminars, conduct seminars. So this is one way to do it. The other one is, you know, we organize Bhutan road shows. This is where in international cities and countries that are of interest to us, we invite our private sector, we do a presentation about Bhutan, then we get them to network with people there, the travel industry people, so that they can connect and bring more people here. That is one. The other ones, we work with international public relation agencies and sales representative agencies. Their job is to increase the attractiveness of Bhutan in the source and making sure that tour operators, international tour operators, media, they all promote and send people to Bhutan. So that's another way of working with them. Then we do invite press that are interest to us, like BBC Travel, who Erin Lewis, who wrote an article feature on her being one of the top 25 features. So we work press with influencers, key opinion leaders, who we invite them, and then when they are here, they have a big follower, right? So they think, "Oh, this person that I love, my idol has gone to Bhutan. I want to go to Bhutan," right? So we have marketing, things like that as well. Then we also have, we sign joint marketing activities. We work closely with our airlines because they play an important role. They, you know, explore new routes. They look for fixed departures. They look charter flights. So these are some of the marketing activities that we conduct to make sure that we just can't remain attractive. We just can't say Bhutan is such a beautiful country, come. We must go there and tell them why you must visit Bhutan. So that these are some of the things, among others, that the department does together with the private sector and other agencies. Don't forget that we have other government, non-government agencies that help us as partners of tourism, as friends of tourism. So this is how we make sure that it's communicated internationally. And also Bhutanese traveling out is also very important because they assume that you know everything about tourism. So that's why every Bhutanese, we must communicate to them as friends of tourism, that they understand and they make sure that they convince international friends to come to Bhutan. So these are some of the ways of how the department works in creating awareness and marketing Bhutan. Yes, thank you so much, sir, for sharing your insights and expertise today ལགས། We really appreciate your time today. With this, we come to the end of today's program. As Bhutan continues to position itself as a high-value, low-volume destination, remaining and maintaining a steady tourist arrival throughout the year still remains a challenge. With today's program, we learned that addressing these issues through strategic policies and innovative initiatives will surely ensure thriving and resilient tourism sector. Thank you for all the viewers watching from home. Until next time, stay safe and take care. The Thimphu Thromde informs the people of Thimphu Thromde and shop operators located opposite Kaja Thromde that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Thromde near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparations are finalized. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 p.m. For details, please visit bt.bt or contact Human Resource and Administration section at 02343434 or extension number 4033 during office hours. The Thimphu Thromde announces the launch of the TC Pay app for the payment of garbage and amenities fees. Residents can now pay the fees monthly wise for the year 2025 through the TC Pay app. However, for those who have outstanding bills from the year 2024 and earlier must visit Thromde office at front desk counter to settle the dues. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift on air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news on BBS with me, Kipchu. First, the headlines. Bjarke Ingels Group unveils a design for international airport at Gelephu Mindfulness City. Research finds a high sodium content in hot springs, advises against drinking the water. And third route for areca nut export through Gelephu to open from this year. The Bjarke Ingels Group of BIG, the architecture firm and master planner for the Gelephu Mindfulness City, has unveiled the design for the Gelephu International Airport. In a social media post yesterday, BIG shared that the airport will be a blend of nature and traditional craftsmanship with modern design. Set against forests, mountains and rivers, the airport will have structures crafted using locally sourced timber with frames intricately carved with traditional Bhutanese themes. Designed for mindful travel and future expansion, the airport's design will be showcased at an international architecture exhibition in Italy from May to September. The airport is expected to open in 2029. Now, thousands of devotees are attending an almost a month-long empowerment and transmission ceremony in Gelephu. The Longchen Nyingthig Tsapi Wanglung, presided over by Namkha Nyingpo Rinpoche, began today and will continue for the next 3 weeks. The event is being held for the welfare of all sentient beings and for the success of the Gelephu Mindfulness City. According to organizers, more people have turned up than what was anticipated. ང་བཅས་དབང་ལུང་གི་གོ་སྒྲིག་ཚོགས་ཆུང་དང་དབང་ལུང་གི་སྦྱིན་བདག་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་རེས་ནཱ་ལུ་དབང་གི་ད་དབང་ཞུ་མི་གི་མི་ The committee members and organizers of the event had expected an attendance of between 15 to 20,000 people. ཧ་ལམ་འདི་དང་བསྟུན་ཏེ་སྦེ་དེ་སྦེ་རྐྱབ་ཅི་ཞུ་ནི། ཏེ་ཨིན་དེ་འབད་རུང་ཡང་ད་རེས་ད་དབང་ཞུ་བར་དངོས་སུ་བྱོན་འབདཝ་ད་ལུ་ཏེ་ད་ We had also made agreements based on that number, but a lot more than that have turned up. ཏེ་ད་སྟོང་ཕྲག་ཧ་ལམ་20་རྩ་གྲངས་དེ་ཅིག་འོང་ནི་བཟུམ་སྦེ་དེ་སྦེ་འགྱོཝ་མས་ཟེར་ཞུ་ནི། Bhutanese visit hot springs believing that they can cure certain illnesses and diseases. While soaking is a common practice, some visitors also drink the water, thinking it has healing benefits. However, a recent study conducted at the hot springs in Gasa, Koma and Chubu challenges this belief. It showed that there is a high content of sodium and alkali, which is risky if consumed excessively. Tulsi Gurung, an associate professor at the College of Natural Resources in Lebesa, Punakha, carried out the study for 3 years. She first gathered data directly from the visitors who came to soak in the hot springs. According to the professor, she also tested the water at the hot spring sites and sent water samples to Kolkata in India. The salt content in the water was found to be high. She said while some visitors took small sips of the water, others drank it in large quantities. Considering the high sodium levels, she advises against drinking excessive amounts of hot spring water. What we found was in all the three hot springs, sodium content was very high. So when you say very high, especially in Gasa, it was above 1700. That is the mean of the four ponds from the female side la. According to WHO, the permissible limit is 200 milligram per liter la, of fluid in our body. Moreover, it was found that Koma Tsachu has a high pH level, which is not advisable for drinking. Studies have shown that if the pH level, you know, increases or decreases too much in our body, it will imbalance the pH. So if you are drinking too much of those water with very high pH, like very alkaline pH, then it could really imbalance your pH la in your body fluid la. She added that soaking in hot springs might not be suitable for people who have open wounds, epilepsy, and for pregnant women. She said elderly people should not soak for long durations, as it may disturb their blood pressure level and lead to adverse consequences. Meanwhile, the research found that Koma and Chubu Tsachu contain more sulfur, which has many health benefits, especially for inflammation and fractures. The professor disseminated the information to local leaders and sector heads in three districts, Gasa, Punakha, and Wangdue Phodrang. She conducted the research under the Be Kind project, a collaborative study between Tarayana and the College of Natural Resources in the thematic area of well-being. For Changa Dorji in Punakha, Yeshe Gyaltsuen, BBS News. A place of worship or a site of neglect, the newly built Hindu temple in Tsirang, Tsirang Tui Gewog, remains locked in the absence of relics and statues for worship. However, repeated break-ins have left the temple littered, with some even destroying electric bulbs and wiring before it could serve its purpose. The main temple was constructed under the previous local government, while caretakers' residence and other structures were built under the current local government. The lack of proper care has resulted in littering both inside and outside the temple. A huge crack has developed in the caretaker's residence and drainage systems. A caretaker has not been deployed yet. The public toilet is damaged and unusable, while exposed electrical wiring poses safety risks. BBS contacted the Gewog but could not get the funding details for the temple construction. In the meantime, locals said the temple's neglect is a waste of government resources. Hindu Mandir. The construction of the Hindu Mandir has been completed. However, several issues such as water connections and poor drainage systems are visible. The maintenance works have not been carried out and the mandir has been left idle. युज भएको छैन। छन त छ, अब यहाँ माथि लाखाङ छ, त्यहाँदेखि We have a Buddhist temple in the area, but no Hindu mandir except the one which is left idle. It isn't ready yet. It would have greatly benefited the Lhotsam community here. निकै यो चर्केको पनि छ, त्यो पनि बनाएको छैन। The Tsirang Tek Gup said the Gewog administration could not buy statues as they are not allowed to spend more than 10% of their total budget for religious activities. However, the Gewog administration has plans to seek voluntary donations. With funding uncertain, it remains unclear when the temple will be operational. For Pema Tshewang in Tsirang, Sonam Pem for BBS News. The Sashinzo Vegetable Group in Samdrup Jongkhar's Phuentshogthang Gewog has been able to increase its income through off-season vegetable cultivation. The group now aims to expand the production to supply vegetables to local schools and training centers. However, water shortage is impeding farmers from scaling up cultivation. The 17-member group harvested around 5,000 kilograms of early potatoes cultivated in an acre of land recently. The potatoes earned them more than 130,000 ngultrum. The group is also growing vegetables such as broccoli, beans and cabbages, and the yield is as good as that of potatoes. The demand for locally produced vegetables in the district is growing. The combination of bountiful harvest and growing market has motivated the group to cultivate more. They now plan to supply vegetables to schools under Samdrup Choling Dungkhag and the Pemathang Gyalsung Training Center. However, the lack of irrigation water remains a pressing concern. Currently, they are using drinking water to irrigate their crops, which they say is insufficient for large-scale vegetable production. སློབ་གྲྭ་ཁག་ནང་ལུ་ཡང་ང་བཅས་སྡེ་ཚན་གྱི་ཁ་ཐུག་ལས་འབད་འབད། Now our vegetable group will supply vegetable to schools as the Dzongda, Gup and school principals have all agreed to it. So we have to cultivate more vegetables, but with water shortages, I'm worried. གི་ཞལ་འཛོམས་ཚོགས་ཐོག་ལས་འབད་ང་བཅས་ལུ་གོ་སྐབས་གནང་སྟེ་ཡོད་ལགས། འགོ་བཙུགས་པ་གམ་ཉོ་མ་འགོ་བཙུགས་པ་གམ་འཇའ་འུ་ཚུ་འཇོག་ཙང་ཨིན་ཏེ་ཨིན་ད། ཟླཝ་རང་ད་ཨ་ནི་ར་ཟླཝ་དགུ་པ་ནང་ག་ཤེས་ཧན་གི་ལགས། We cultivated potatoes last year in November, and right now production is good. We are happy. We used overflowing drinking water for this cultivation, but for mass cultivation, water will not be sufficient. The Gup has agreed to provide us with additional water supply facilities if we continue to cultivate vegetables in large scale. ཁྲི་འཛིན་ག་ཁ་ཐུག་གི་བུ་ཨིན་ནེ་བ་གུན་ར་ལས་ཤུགས་ཤུན་ཨ་ལས་འཇུ་གི་ནེ་ལས་ཐམས་ཅད་ཀྱི་ར་ཕན་མ། འོ་ད་མོམ་སེ་བ་འོ་ཕུ་རང་མ་ལ་ལ་པུ་ར་བུ་གི་ཟན་ཆུམ་ལ་ཉེ་འོ་ད་རི་ད་སུ་ཕ་ན་ལ། Without enough water, vegetables don't grow well and become vulnerable to pests. We need more water to grow more vegetables. Currently, we are struggling with water shortages to grow more vegetables. Recognizing the group's potential, the Phuntshothang Gewog administration has expressed willingness to support them if they continue growing vegetables on a mass scale. Cultivating off-season vegetables by the Sangshinzor Vegetable Group not only boosts income but also helps reduce vegetable imports. However, their struggle with water shortages highlights the need for better irrigation infrastructure to sustain and expand agricultural activities in the region. For Kinley Wangchuk in Samdrup Jongkhar, this is Sangay Chezom for BBS News. Starting this year, areca nut growers in Sarpang can easily export their harvest to Assam. Till date, areca nut exports were only permitted through Phuentsholing and Samtse. The export through Gelephu to Assam was officially approved in September last year. Recently, officials from the Regional Agricultural Marketing and Cooperatives Office, or RAMCO, met with the exporters and importers. Officials briefed them on the requirement and new regulations. ཁོང་ར་ཚུ་མར་ལེན་མི་ཁ་ཐུག་ལས་ལཱ་འབད་དགོཔ་ལེ་ཤ་ཡོད་ལགས། Importers from India must secure a quota from the Government of India, which has a limit of up to 200 metric tons. Without this quota, exporting will be challenging. ལས་མི་བྱིན་པས། ཀོ་ཊ་འདི་མར་ལས་ལེན་མ་ཚུགས་པ་ཅིན་ང་བཅས་ར་གི་རྡོག་མ་འདི་ལེན་ཚུགས་པར་ལཱ་ཁག་འོང་ནི་མས། དེ་ནང་དེ་ནི་ལས་དོ་རུང་ཁོང་ར་གི་པི་ལེནཊ་ཀོ་རན་ཊིན་གྱི་སར་ཊི་ཕི་ཀེཊ་འདི་ཚུ་ཡང་ཚངམ་སྦེ་བཟོ་དགོཔ་འདུག། དེ་ལས་ང་བཅས་ར་གི་ Additionally, they must obtain complete plant quarantine certificates. Previously, the areca nut is directly loaded onto the trucks, but now the loaded trucks must be weighed once in Bhutan and at Dadgari in India. དར་ག་རི་རོ་ཨིན་ཌི་ཡན་གྱི་ཀསི་ཊམ་གྱི་ཨ་ནི་ནང་ལྷོདཔ་ད་དོ་རུང་ཚར་གཅིག་འཇལ་སྦེ། While talking with the exporters, they said with this new official route, exporting areca nut is expected to become easier. In the past, although there was no official route via Gelephu, exporters from Sarpang were permitted to trade based on mutual understanding to Assam. རྒྱ་གར་གཞུང་གི་ཚོང་པ་དང་ང་བཅས་འབྲུག་རྒྱལ་ཁབ་ཀྱི་ཚོང་པ་གཉིས་ཀྱི་བར་ན་ལུ་ཏེ་ང་བཅས་ར་གཅིག་གིས་གཅིག་ལུ་མཐུན་ལམ་གྱི་ཐོག་ལས་སྦེ་ཏེ་ཚོང་འདི་དེ་སྦེ་རྐྱབ་སྡོད་ནི། Until now, we have been trading collaboratively with India without regulating the price. However, with the implementation of new standards this year, I believe it will be highly beneficial, especially for business owners. In the past, there were instances where goods were exported without receiving payment. ཚོང་པ་ཚུ་ལུ་འོང་ནི་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་ལས་མར་ཚོང་འདི་མར་བཏང་བཞག་ཁྲལ་ཁྲལ་མ་ལས་ཏེ་ཏི་རུ་མ་ཐོབ་སྦེ་ཏི་རུ་མ་ཐོབ་པའི་དཀའ་ངལ་གནམ་མེད་ས་མེད་འདུག་པ་ལགས། མནོ་བསམ་ཅིག་ལས་བཏང་པ་ཅིན་ང་བཅས་གཞུང་དང་མི་སེར་གཉིས་ཆ་ར་ལུ་ཏེ་ཕན་པ་སྦོམ་སྦེ་ཞུ་ནི། ཏེ་ཕན་པ་ཡོདཔ་ག་ཅི་སྨོ་ཟེར་བ་ཅིན། It will benefit both the people and the government. Since it is an official route, we will not face payment issues. However, a drawback is that as we have to pay tax, we might have to pay lower than the previous amount to the farmers. ཏེ་མི་སེར་ཚུ་ལུ་འབད་ནི་འདི་ད་སྔོན་མ་ཐོབ་བཟུམ་སྦེ་གོང་དྲག་སི་སི་ཐོབ་མི་འོང་ཟེར་དེ་སྦེ་མནོ་མི་ཞུ་ནི་ལགས། Bhutan exported more than 5,400 metric tons of areca nut, which is worth more than 250 million ngultrum last year. And Sarpang is among the top areca nut producing districts in the country. For Karma Wangdi in Sarpang, Tshering Zam, BBS News. A book titled Bhutan, Kingdom of Mindfulness, aimed at promoting Bhutan as an exclusive travel destination, was launched yesterday. Written by Dorji Dhradhul, former Director General of the Department of Tourism, the book seeks to boost the tourism industry in the country. The 400-page book begins with the classic love story of Singye Galem, drawing readers into the romantic allure of Bhutan. It then delves into the history of the country, must-visit places and events, cultures and art to observe, and essential steps for planning a trip to Bhutan. The book concludes with a chapter providing helpful websites and contact information for travel and emergencies in Bhutan. Those who have read the book say it serves as a catalogue for Bhutanese culture, featuring captivating photographs with concise but essential details. The author said the book will not only serve as a travel log for tourists, but will be a valuable resource to young Bhutanese, helping them connect with their history and culture. I resigned in last March 2024, after working for almost four and a half years in Department of Tourism. So I thought even in a retirement time, I should continue to contribute and be part of the tourism. So that was my first actually objective, that I still be connected with the tourism, which I feel so close to for having worked for almost 5 years. Then in doing so, I thought this travel guidebook will also help in promoting our country, further reinforcing the promotion efforts of the Department of Tourism. He added that the book stands out from other currently available books because it offers up-to-date information by a Bhutanese author. The most information in this book are actually targeted towards helping the first-time visitors to Bhutan or to attract people to come to Bhutan. But it also has some information which may not be necessarily just for tourists or visitors. Like, for example, it can be very useful or even a new information for our own Bhutanese population. The book was published by Alukuchu, a publishing service in Bhutan. This is Singye Dema for BBS News. Now, what does it mean to be a mother in today's ever-changing world? How do different cultures shape motherhood? These were the questions that drove four Indian women to embark on an extraordinary journey, spanning continents, meeting mothers and sharing experiences across borders. Their mission, called Mothers on Wheels, aims to understand how motherhood and family structures evolve across different cultures. Meet Madhuri Sahasrabuddhe, Avanti Dixit and Urmila Joshi, the fearless women behind Mothers on Wheels, who are embarking on the second expedition, which starts from Bhutan. The fourth member of the group, Sheetal Deshpande, will join them later on from Indonesia. Having visited 45 cities in 22 countries, the group now intends to travel across Southeast Asia as well as New Zealand and Australia. According to Madhuri, the founder of Mothers on Wheels, their main motive is traveling to study and raise awareness about the crucial role mothers play in raising children with strong values. We have seen that there is no research done or there is no documentation about mothers, motherhood, and role of a mother in a family, especially when she is dealing with her own children. When we search about it and we looked at the societal problems, we come to know that someone has to study this, and we decided we will do that study. The group intends to cover 10 countries this time in a span of 4 months. While in Bhutan, the group will travel to Bumthang, Trashigang and Samdrup Jongkhar, where they will engage with local mothers. This country, I am very much excited because this has a happiness index very high, and that is why I am very eager actually to understand how mother is involved in bringing that happiness index higher in the local people. The group met nearly 300 mothers during the first expedition from Delhi to London in 2018. We visited France. Instead of a mother, one 24 years boy, he came to our meeting, and he was asking me why the marriage and all these things, and he was very disturbed actually. So when I asked him, he told me that he's grown up in foster home, and this is what is our culture, this is what is our this thing, scenario of the society. And that is why I do not know anything about the family. I have never experienced mother's love, father's love. What is that? Next year, they plan to host an international conference in Delhi, inviting mothers from around the world, including Bhutan. She said that the event will serve as a platform to discuss motherhood, family structures, and women empowerment on a global scale. They also plan to document their experiences in a book and share the untold stories of the mothers they have met along the way. For Kinley Bidha, Devika Pradhan for BBS News. A reminder of the headlines. BRK Ingalls Group unveils a design for international airport at Gelephu Mindfulness City. Research finds high sodium content in hot springs, advises against drinking the water. And third route for areca nut export through Gelephu to open from this year. In the weather forecast from the NCHM, tomorrow will be mostly cloudy across the country with light rainfall in a few places. The weather over the weekend is expected to be mostly cloudy with light rain or snow over high altitude areas and passes. Light winds are likely over a few places in the northern and western parts of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Thimphu Thromde informs the people of Thimphu Thromde and shop operators located opposite Kaja Throme that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Throme near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparations are finalized. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 p.m. For details, please visit bt.bt or contact Human Resource and Administration section at 02343434 or extension number 4033 during office hours. The Thimphu Thromde announces the launch of the TC Pay app for the payment of garbage and amenities fees. Residents can now pay the fees monthly wise for the year 2025 through the TC Pay app. However, for those who have outstanding bills from the year 2024 and earlier must visit Thromde office at front desk counter to settle the dues. The Thromde administration in Samdrup Jongkhar informs all plot owners of Gezo that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02322600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Kuzuzangpo and warm welcome. This is Sonam Yuden, host for your today's program. Tourism plays a crucial role in Bhutan's economy. Why? Because it contributes significantly to revenue generation, job creation, and sustainable development. Beyond its economic impact, tourism serves as a platform for cultural exchange, promoting Bhutan's unique heritage and traditions to the world. To gain deeper insights into the tourism sector in our country, today we have Damchoe Rinzin, the Director of the Department of Tourism. Thank you so much for joining us, sir. So before I ask you the question, I would like to ask you to introduce yourself first, la. Thank you, Sonam. Firstly, I would like to thank the Bhutan Broadcasting Service for organizing a program like this. BBS is a very, very important partner for tourism because it helps create awareness about tourism. Just like you began at how important tourism is, it's important for people to understand the importance of tourism because tourism is everybody's business. Tourism is a strategic national asset, and every Bhutanese is a partner of tourism. So that's why it's important that we have a program like this. My name is Damchoe, again, like you mentioned earlier. My name is Damchoe, and I am the Director of the Department of Tourism. And it's a pleasure to be talking to you today. So let us start with the question now. During the last Meet the Press session, the government announced its aim to have an annual target of 300 tourists arrived in the country by 2026. So do you think that it is possible, considering Bhutan's infrastructure and workforce? And what are some of the measures that are in place to attract more tourists while also ensuring that there is sustainability? Okay. Thank you for the question, Sonam. It's for the department and the ministry, it's a great opportunity that the government has given this ambitious target of 300,000, and which we are trying to achieve by end of next year. For the interest of the industry in Bhutan, the department will always try its best to achieve this number as soon as possible, including this year. But next year, we certainly hope that we'll include 300,000 tourists. This is very important, like you mentioned about economic, employment, and sustainable impacts that it brings. It has much more impact that tourism can bring. It has the soft power. It has the intangible impact that it brings. So it's very important for Bhutan that tourism, it's vibrant. So we will do our best in getting 300,000, and we feel that 300,000 is achievable by next year. And if you are asking me about whether we have enough infrastructure, resources, in terms of hotels, in terms of guides, in terms of transport, in terms of tour operators, we have enough. In fact, we can even do more than 300,000 at the moment. So we are ready. And of course, we all know that Bhutan is a very exciting, beautiful country, and it has not been explored. Most part of Bhutan has not been explored. So there is a huge opportunity, and 300,000 will not be a big number for us. Last la. I think our viewers would also love to know what are some of the measures or plans. I must firstly acknowledge that our private sector is very important for us. The things that they do, the department must support. And this is one of the key areas of how we can bring in 300,000. So that's very important. Now, in terms of the plans and activities that the department is working on is, I want to share something called the star attraction, star attraction, or sometimes people refer it as a hero attraction. So we want to have one star attraction for every dzongkhag, so that when you talk about Dagana, then there'll be one star attraction for Dagana. You can talk about Gasa, one star attraction for Gasa. For example, Gasa, you can say the Gasa Tshochu or the Royal Highland Festival. You can say Paro Taktsang for Paro. So we want to have one star attraction as soon as possible, so that when tourists ask, "What do I do when I go to Samdrup Jongkhar?" then you have a star attraction to start with. Because the challenge just now is it's difficult for people to say, "Oh, what can you do in Samdrup Jongkhar? What can you do in Pema Gatshel? What can you do in Sarpang, Tsirang, Paro, Thimphu?" So we want to just get this into people's mind that these are there across Bhutan to make it more attractive. Similarly, we want to have one star attraction for every month. We want to make Bhutan a year-round destination. Honorable Prime Minister, in numerous occasions, beautifully described how every season is so beautiful. That's why it's important that every Bhutanese puts that in your mind, saying every season is beautiful, because it is beautiful. I like summer, lush green, winter clear skies, golden autumn, flowery spring. You know, we have this. This is on our advantage, and we request everybody to not say Bhutan is a seasonal destination. So we are looking at this star attraction to make Bhutan very attractive. If you make Bhutan an attractive destination, the demand is there. The demand is already there. We are blessed by the golden gift of high value, low volume tourism. This is how it was started in 1974. And at the core of this is regenerative tourism. You know, regenerative. Through tourism, you make make the lives of Bhutanese better. Through tourism, you make the economic sector better. Through tourism, you make culture better, environment better. So we have this already a brand evolved out of this high value, low volume tourism, a sustainable brand, high value brand, a country that has legendary monarchs, a country that's championing environment preservation and conservation. So we already have this brand. So it's the opportunity is huge for us, and we just have to get it right. And we can do it together with the private sector, with the other agency partners, whether it's NGOs, government agencies. So this is doable for us. Yes, yes, yes. So on his first day, the Prime Minister issued executive orders and also directives to various ministries. And several directives were also related to tourism. Yes. So what are the current progress of these directives and how far has the work advanced la? Okay. Yes, I think there were three directives for tourism. One was to develop an action plan to achieve 300,000, which we already did and it's being operationalized at the moment. This action plan has about five themes. One is policy related, regulations related, the other one is marketing, then there's rules, there's seamless services, so, and then payment gateways, you know, things that would really make it easier for a tourist to come and visit Bhutan. So that's already being done. One of the areas that also we were looking at is making sure that, you know, we have easy flow of tourists. So how can a tourist make it easy, how can we make it easier for tourists to find Bhutan online, book services online when they are here, the payment gateway systems, because we want them to spend more money. So these are all being a part of the action plan, 300,000 action plan is being operationalized at the moment. The other one is to assess the 24 hours ST waiver for the border towns, which also we did it. We looked at different scenarios and maintained status quo. So 24 hours waiver for SDF to staying within the first designated immigration checkpoint. Then also, of course, looking at other areas like spreading tourism in other parts of the country. So it's very much on track in terms of the executive orders being issued to the tourism industry. And I want to reiterate again that it is such a great opportunity for tourism industry that there's so much focus from the government. HPM, the Honorable Prime Minister, leading himself of tourism, he has been repeatedly saying that tourism is a key industry for, so for the tourism industry, for the department, for the ministry, it is a great opportunity. And it's the perfect opportunity because the country is looking to have GMC. GMC is such an important thing for us. Tourism must align with the vision of GMC, and that is why it's important. It's a very crucial for us, and also a very exciting opportunity for tourism. Yes la. So to address the long-standing challenges of seasonality, the government last year introduced subsidized airfare for the international tourists, right? Yes. So how has this initiative contributed towards an increase of tourist arrival last winter and this spring la? Okay. This was started December last year, so it's been only 2 months, and the number, it's, of course, there is positive impact to it, and we are grateful to the government for giving this support, because more numbers, the government may lose a bit by giving us airfare subsidy, but what happens, what is the positive impact when more number of people come here? Then the hotels are benefited, the restaurants are benefited, the handicraft shops are benefited, farmers are benefited, shops are benefited. So there is huge chain of beneficiaries when number comes in. So it's important that through such measures, tourists are made to come and visit Bhutan. So it has a positive impact, which has been 2 months, but we are looking for a very good impact for that. It's good to hear that it is making a positive impact. But the biggest concern that we have right now when it comes to tourism sector is how the tourists and the visitors are more concentrated in western parts of the country, right? Yes. Where a lot of visitors do not necessarily go, and then there is a less tourist flow in the eastern and south region in the country. Yes, yes. So why do you think there has been a little success when it comes to diversifying tourist flow in that area? And what is the department doing to make sure that there is a balanced tourist flow across the country la? Okay, that's also a very important question. I think the accessibility has been a key issue. International tourists could not enter and exit from eastern Bhutan, from Samdrup Jongkhar. We only opened last year. So that will be one of the good important propellers of, you know, tourists going to eastern and also ultimately southern and central Bhutan. At the moment, before that, tourists had to come to Paro, they fly, and sometimes the domestic airfare is interrupted by the weather conditions, as we all know. So they had no option but to drive and come back. Now they can, you know, people have come to, we have an opportunity for people who have come and visited Western Bhutan, like part of Thimphu, and tell them, go to Eastern Bhutan. Now you can enter from Samdrupjongkhar, do the eastern part, central part, and go back from, exit from Samdrupjongkhar. That is going to be a huge thing. And we'll still continue to have this domestic access. And with Gelephu Airport coming 2029, it's going to be a big game changer, because when you enter Gelephu, it spreads central, western and eastern. So that's going to be a huge game changer. So in preparation to this, the department is working in making these places very attractive. We have a GEF ecotourism project in five dzongkhags, Trashiyangtse, Mongar, Lhuentse, Trashigang and Zhemgang. So especially these four eastern dzongkhag will have all this environmental biodiversity programs. The exciting upcoming Rhododendron Week is going to happen next month, 3rd to 9th. We have the Black-necked Crane Farewell Festival in Trashiyangtse. We have Kharungla Tragopan races and a bird watching sites being developed. So there are numerous activities being initiated, and it wasn't like we didn't initiate something like this in the past, but it didn't happen because the accessibility was a big issue. But now with Samdrupjongkhar opening and soon Gelephu, of course, you know, huge impact for Bhutan. So that will really address the spread of tourism. And we have in the department, we're making sure that there's a certain, we work on certain interventions to increase certain percentage of tourists going to other parts of the country. So that extra attraction concept was one, but we also have other activities like the marathons, you know, river rafting, bird watching, textile tours, all being lined up. Some are already taking place. So these will all play an important role of, you know, attracting tourists in other places. One of the last thing I want to mention is the department initiated a local guide certification program for Samdrupjongkhar, Gelephu, and soon it'll be in Trashigang. So these areas will have these local guides who play an important role. Guides play a very important role in the experience of tourists. So we have initiated this in Eastern Bhutan, Southern Bhutan, and of course in Trashigang as well, sorry, part of Eastern Bhutan. So these are all interventions in preparation to spreading tourism across Bhutan. ལགས་ལགས། You mentioned just now about how now you are also initiating the local guide certification, yes, right? So how do you think it will help boost tourism in that area? It will boost, it'll certainly have a positive impact. At the moment, the challenge is the limited number that we had previously. Now it's increasing as we couldn't get a good service provider to go with them. Now with this certification program, they have this exciting group of people who are excited to take tourists around. There's a youth, class 12 passed youth who are very passionate, who are driven to really showcase their own communities. So this is going to have a good impact in terms of bringing impact to the tourism industry there. ལགས་ལགས། So we are embracing now the digital transformation. The whole world is embracing it. So how is the department making use of it, where you are enhancing seamless booking and payment systems and also looking into, you know, using social media and online campaigns to attract more visitors? Yes. We have used social media for a long time now. Our social media team is doing a very great job in terms of putting content from across Bhutan regularly on other parts that are not seen, you know, southern, central, northern, eastern. So we try and focus more on this because now I think Western has had enough attention. So we, through social media, we're also doing that. Then we also, we developed a tourism app. The first phase is complete. It's called the Tourism Bhutan app. You're welcome to download. And there it has got information. But our goal is we're into second phase, and this is being developed with support from GovTech. The ultimate goal of this app is a one window for tourists. That caters to all needs of tourists. So that tourist, once he or she downloads the app, they can transfer their money. It can be used as GoBob, like the Bank of Bhutan GoBob or any other payment. They can transfer their money and use seamlessly when they purchase things like that. Because at the moment, we have still some issues of POS, some tourists not being able to purchase through their international cards or payment mode. So this mobile app is going to be, it can also feature service providers. Tourists can connect, and there will be a lot of things we can do. So we are using that mobile application, and also we are also working with partners like RMA, banks on, and then of course we have this DoMCIIP, Department of Intellectual Properties and Creative and Intellectual Property, who is really looking at creative sector. They're doing a study, of course, on how, what is the challenges that they have as a service provider, as a sellers in terms of using POS. So we're working with all these stakeholders, and it's good that we have a big ministry that's economic driven, so we can, you know, it's very easy for us to work together. So that is being also worked out because it's important for tourists to have opportunities to buy and make it seamless, as you said, like you said, of purchasing it. So these are all being put in place to make sure that we get the benefit out of tourism and tourists have a seamless stay in Bhutan. Yes, sir. So, in the last Meet the Press session, we reporters had the opportunity to interact with the ministers, right? So, the Prime Minister mentioned and emphasized that there is a need to change the foreigners' perception of Bhutan being too expensive and unwelcoming to tourists. So, how does the department view this statement, and do you think that there is really a need to change the foreigners' perception towards our country? Yes, I agree, there's a need to changing his perception. And I must also add that this works both ways, you know, negative as well as positive. Negative because then it deters people coming to Bhutan. They think that, "Oh, it's so difficult to get to Bhutan, might as well go somewhere else." It's positive because then people, you know, as human beings, we want to do something we can't do. We want to get something that we can't get. So there is this urge that's being put in people, interest that's put in people because it's so difficult to get into Bhutan, because they think that you can't make it to Bhutan, they want to go. You know, there's a brand created. So that way it's positive. But I agree with His Excellency Honorable Prime Minister that there's a lot to be done in terms of creating this awareness, because if they know that Bhutan welcomes responsible, mindful, conscious traveler, and it's not as bad as what they think, then we can have more people looking at Bhutan and planning and visiting Bhutan. So that's why it's important that we create this awareness that, and in all our presentations, in all our engagement, we always have a slide saying that it is easy to come to Bhutan, visa's easy. If you're looking to travel to Bhutan, you get in touch with a tour operator, or you can do your own visa, but you must use the service of a tour operator if you're looking to conduct a tour, or you can book a hotel directly as well. You can get in touch with a guide if you need a guiding services. So these information will have to be communicated to tourists very clearly. This way we are working through our social media, our international partners, our tour operator friends, hoteliers. So this is important that we do a concerted effort, and through a master plan that we just launched on 21st February, coinciding with His Majesty's birthday. So can you tell me a little more about the master plan that was recently launched? Okay. On what are the plans ahead? Okay, thank you. What's really going to happen? Thank you. So this is the master plan that we launched, and you get a soft copy on our website, bhutan.travel. And we really urge people, especially who have interest in tourism, to have a read, because our master plan, tourism must align with the vision of GMC, Gelephu Mindfulness City, economic, IT, business. We must align, and keeping in mind our high value regenerative. And that's why the subtitle is Leveraging Regenerative Tourism for Comprehensive National Development. So we must align. And that's why it's important that our partners refer this master plan. It's a master plan for tourism industry, and with one vision for tourism industry. So it's very important. And we are very good, we are very happy that it's also aligned with the 21st Economic Roadmap launched on the same day. And tourism is one of the three key sectors. So it also aligns with the five focus areas of the 21st Economic Roadmap. We have four pillars in the master plan. To briefly say, is one of the pillars is how to have a collaborative Bhutan, wholesome Bhutan approach, where everybody works together as one tourism industry. Then we have green and regenerative tourism focus. The other one is making Bhutan a year-round destination. It is a year-round destination. We just have to change the perceptions and narratives of why it has to be convinced as a year-round destination. And then the fourth one is spreading tourism equitably, equally across Bhutan. So that's the focus. So this master plan is very timely, aligned with the vision of GMC, and of course now perfectly fits with the 21st Economic Roadmap, giving the tourism industry and people and agencies who take part in tourism a clear path towards tourism, making sure that they align with high value regenerative tourism that was gifted in 1974 by His Majesty the Great Fourth. Yes, la. So tourism, it involves various stakeholders like hoteliers, yes, travel, yes, agencies, and tour operators, among, yes, others. So how does the department make sure that you really communicate with them well and then address their challenge that they face at the ground level? Okay, it's an important question again. Tourism, you know, we say, rightly so, tourism is everybody's business. Every Bhutanese is a partner of tourism. Sometimes we say stakeholder, but we don't want to say stakeholder because as if it has a negative connotation. You know, stake means you have to have some lobbying or interest. So every Bhutanese is a partner of tourism. So it's a huge, beyond tour operators, guides, hoteliers, transport operators, it's beyond that. Every Bhutanese is a partner of tourism, you know. Everybody benefits directly or indirectly. Everybody has a say. Whether you're looking at tourists or not looking at tourists, you have a say. because you have your behavior towards tourists, right? So it's important. So how do we communicate? There are few things, of course, publications is one, but we've initiated something called, we just had this fourth Tashil Zumdu. We call it a Zumdu because online session where we do it every month, and we discuss a topic each, and this is where people can be anywhere in the world, sign up and they ask questions and discuss about tourism. So that's one way of communicating with tourism. One is like what we are doing now through BBS. We work with our media partners, social influencers of communicating through using them, you know, the influencers. We have a fantastic group of national influencers. We wish that we could work more. And then, of course, the other media group. So this is how we communicate. But something that we have initiated, coinciding with the celebration of Druk Thukse, 28 December last year, we started something called the Friends of Tourism program. The whole idea of Friends of Tourism program is we want to communicate to every Bhutanese that you are an important partner of tourism. You have a role. Whether you are employed in tourism or not, you have a role, because everybody has a role. You have benefited directly or indirectly. Indirectly, through STF. STF brings implications to funding, free healthcare, free education, free, peaceful roads. These are how they are benefited. So it's important. So that's why these are some of the initiatives that we're looking at to communicate to general public about the important role they play. The last question that I have for you is, you already mentioned about the star attraction. Yes. What are the new marketing strategies other than star attraction that you have, okay, to attract and then make Bhutan as a top travel destination, yes, in the global, yes, market? Yes, this is also a very important question. You know, our goal is to make Bhutan a very attractive, exciting destination through star attractions for the month or dzongkhags, and working together with other agencies. The other aspect is, how do we get people to Bhutan? So that's very important. So one important is working with the private sector. So we go together events in other countries. We work through programs like that with the social media or collaborative approach. We get them to feature whatever is important in tourism in their websites, brochures. We get them to attend seminars, conduct seminars. So this is one way to do it. The other one is, you know, we organize Bhutan road shows. This is where in international cities and countries that are of interest to us, we invite our private sector, we do a presentation about Bhutan, then we get them to network with people there, the travel industry people, so that they can connect and bring more people here. That is one. The other ones, we work with international public relation agencies and sales representative agencies. Their job is to increase the attractiveness of Bhutan in the source and making sure that tour operators, international tour operators, media, they all promote and send people to Bhutan. So that's another way of working with them. Then we do invite press that are interest to us, like BBC Travel, who Erin Lewis, who wrote an article feature on her being one of the top 25 features. So we work press with influencers, key opinion leaders, who we invite them, and then when they are here, they have a big follower, right? So they think, "Oh, this person that I love, my idol has gone to Bhutan. I want to go to Bhutan," right? So we have marketing, things like that as well. Then we also have, we sign joint marketing activities. We work closely with our airlines because they play an important role. They, you know, explore new routes. They look for fixed departures. They look charter flights. So these are some of the marketing activities that we conduct to make sure that we just can't remain attractive. We just can't say Bhutan is such a beautiful country, come. We must go there and tell them why you must visit Bhutan. So these are some of the things, among others, that the department does together with the private sector and other agencies. Don't forget that we have other government, non-government agencies that help us as partners of tourism, as friends of tourism. So this is how we make sure that it's communicated internationally. And also Bhutanese traveling out is also very important because they assume that you know everything about tourism. So that's why every Bhutanese, we must communicate to them as friends of tourism, that they understand and they make sure that they convince international friends to come to Bhutan. So these are some of the ways of how the department works in creating awareness and marketing Bhutan. Yes, thank you so much, sir, for sharing your insights and expertise today la. We really appreciate your time today. With this, we come to the end of today's program. As Bhutan continues to position itself as a high-value, low-volume destination, remaining and maintaining a steady tourist arrival throughout the year still remains a challenge. With today's program, we learned that addressing these issues through strategic policies and innovative initiatives will surely ensure thriving and resilient tourism sector. Thank you for all the viewers watching from home. Until next time, stay safe and take care. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Aji Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. Realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangay Choden Wangchuck inaugurated Renews Community Service Center in Tsirang. The center is the first community service center initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Aji Sangay Choden Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The Thembu Thromde informs the people of Thembu Thromde and shop operators located opposite Kaja Thromde that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Thromde near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparations are finalized. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 p.m. For details, please visit bt.bt or contact Human Resource and Administration section at 02343434 or extension number 4033 during office hours. The Thimbu Thromde announces the launch of the TC Pay app for the payment of garbage and amenities fees. Residents can now pay the fees monthly wise for the year 2025 through the TC Pay app. However, for those who have outstanding bills from the year 2024 and earlier must visit Thromde office at front desk counter to settle the dues. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours.